མ་པ་འདི་ལོ་གཅིག་ལོ་གཅིག་བ་ཨ་ནི་ཨ་རྟག་ར་ཕུལ་ནི་ཨིན་རུང་དགའ་ནི་མས་ལགས་ང་ལུ་འདི། ང་བཅས་ར་གི་འབྲུག་གླིང་ལྔ་པ་གི་ཆུང་བཀའ་དྲིན་ཨིནམ་ལས་ཨ་ནི་འབད་ནི་གིས་ནཱ་ཕྱག་འཚལ་ནི་གི་གོ་སྐབས་ཅིག་ཐོབ་ཅི་ལགས་ང་བཅས། དང་པ་ཟེརཝ་ད་རང་གི་གཟུགས་ཁམས་ལུ་ཕན་མས་ལགས། ད་གཉིས་པ་ཟེརཝ་ད་ར་ང་བཅས་བཟུམ་མའི་མི་འདི་ད་ཆང་དང་སྨྱོ་རྫས་ལོངས་སྤྱོད་སྡོད་མི་འདི་ཚུ་ཨ་ནི་འབདཝ་ད་ཁོང་དང་གཅིག་ཁར་ཨ་ཙི་ཅིག་འབྲེལ་བ་མེདཔ་སྦེ་ད་ཨ་ཙི་ཅིག་ཕར་ཟུར་སུ་ཅིག་སྦེ་སྡོད་ནི་གི་གོ་སྐབས་ཅིག་ཨིན་མས་ལགས། ཨ་ནི་ཅིག་ཐོན་ཡི། དེ་ལས་གསུམ་པ་ཟེརཝ་ད་ལུ་ད་ང་བཅས་ར་གི་འགྲོ་བ་སེམས་ཅན་ཐམས་ཅད་ཨ་ནི་འདི་ཚུ་ལས་ཕན་མི་གི་ལཱ་ཅིག་ཨིན་མས་ལགས། སྤྱི་མཐུན་ཕན་བདེ་ཚོགས་པ་གིས་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ཨིན་མས། ད་ང་བཅས་ར་ཆང་དང་སྨྱོ་རྫས་ཀྱི་སྨྱོ་རྫས་ལས་དྲག་མི་འདི་ཚུ་གི་དུས་འདི་ད་རིས་བ་ལྷགཔ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་དགའ་ཚོར་བསམ་ནི་འདི། དེ་ཡང་ག་ཅི་སྦེ་ཟེར་བ་ཅིན་དམ་ཅིག་ལུ་ད་ང་བཅས་ར་སྤྱི་མཐུན་ཕན་བདེ་གི་སྲོག་འཛིན་འདི་ཏེ་མི་དབང་མངའ་བདག་རིན་པོ་ཆེ་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐོག་ཁ་ལུ་ལྷོདཔ་ད་ལུ་ཏེ་ང་བཅས་ར་ནཱ་ད་སྨན་བཅོས་འབད་བར་འོང་མི་འདི་ཚུ་ག་ར་ཕམ་ཉམ་ཆུང་གི་ཨ་ལུ། ཏེ་ཁོང་འདི་ཚུ་ལུ་ད་ང་བཅས་ཀྱི་ཚོགས་པ་ལས་གྲོགས་རམ་ཐོབ་པ་ལས་བརྟེན་ཏེ་ཏེ་ཁོང་གིས་ད་རིས་གདོང་ཁར་འོང་སྦེ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་ང་བཅས་ཀྱིས་བཀའ་དྲིན་དགའ་ཚོར་བསམ་ནི་གི། དེ་དང་གཅིག་ཁར་སྤྱི་མཐུན་ཕན་བདེ་ཚོགས་པ་གིས་མི་ཚུ་ལུ་ཆང་དང་སྨྱོ་རྫས་ཀྱི་གནོད་པ་ཚུ་དང་དེ་ཚུ་སྤང་དགོ་པའི་གི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤྱི་ལོ་2019ལུ་རྩི་རང་ལུ་འབྲུག་པའི་ཨེ་མ་བཙུགས་ནི་གི་མོ་བཏབ་ལས་འགུལ་ཅིག་འགོ་བཙུགས་མི་འདི་ད་རེས་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ལས་སེང་གེ་ཐང་རྒེད་འོག་ནང་ལུ་སོ་ནམ་གྱི་ལཱ་འབད་མི་ཚུ་སེམས་དགའ་སྟེ་འདུག། ཏེ་རྫོང་ཁག་དེ་ནང་ལས་ཨེ་མ་ཧོནམ་ཚུ་ཤུལ་མའི་ཟླཝ་ཕྱེད་དེ་ཅིག་ལས་ཁྲོམ་ཁ་ལས་ཐོབ་ཚུགས་ནི་ཨིན་མས། ད་རེས་སེང་གེ་ཐང་རྒེད་འོག་འོག་གི་སེང་གེ་ཐང་སྨད་དང་བཀྲ་ཤིས་ཐང་དེ་ལས་སེམས་ལྡན་ལྗོངས་སྤྱི་འོག་གི་ཁྱིམ་གུང་པ་བྱ་དཀར་ཀོ་ཅིག་གིས་ཡོངས་གྲགས་ལུ་ཤར་གྱི་ཨེ་མ་ཟེར་སླབ་མི་འདི་གི་ལཱ་འབད་དེ་འདུག། ཏེ་དུས་ཅི་ཨེ་མ་ཚུ་ས་ཆ་ཨེ་ཀར་70དེ་ཅིག་ནང་ལུ་ལཱ་འབད་མི་འདི་ཧེ་མ་དང་ཕྱདཔ་ད་ཨེ་ཀར་20ལྷགཔ་ཅིག་ཐེབས་སྦེ་ཡོདཔ་ཨིན་མས། ད་རུང་ད་རེས་ཨེ་མ་བཏགས་པའི་སྒང་ཡོད་མི་ལུ་བལྟ་བ་ཅིན་ཐོན་ཤུགས་ཆེ་ཆེ་ར་འདྲཝ་སྦེ་འདུག་ཟེར་བཤད་ཅི། ཏེ་ཨེ་མ་འདི་ཚུ་བཙོངམ་འཇམ་པའི་ཁར་གོང་ཚད་ཡང་ལེགས་ཤོམ་སྦེ་ཐོབ་ནི་འདི་གིས་མི་སེར་ཚུ་གིས་ཨེ་མའི་ལཱ་འབད་ནི་ལུ་སེམས་ཤུགས་ཐོབ་དོ་ཡོདཔ་སྦེ་བཤད་ཅི། ང་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ལུ་ད་རེས་ཨེ་མའི་ལཱ་རྒྱ་སྦོམ་སྦེ་ར་འབད། ན་ཧིང་ཡང་ཨེ་མ་འདི་བཙོང་སྟེ་འོང་འབབ་དངུལ་ཀྲམ་70,000དེ་ཅིག་བཟོ་ཚུགས་ནི་འདི་གིས་སེམས་དགའ་ཡི། ཏེ་དུས་ཅི་འོང་འབབ་དངུལ་ཀྲམ་འབུམ་1དེ་ཅིག་བཟོ་ཚུགས་པའི་རེ་བ་བསྐྱེད་དོ། ངོ་འདི་ཡར་འདུག་ལགས། འབྲུག་པའི་ཨེ་མ་ནང་། དེ་ལས་ང་བཅས་གནམ་དགུན་གུ་འབདཝ་ད་གོང་ཡང་ཐོབ་པས་ལགས། ད་ཨ་ནི་འབདཝ་ད་ཧེ་མ་དང་གཅིག་ཁར་ང་བཅས་ཨི་ཁར་ལཱ་འབད་མི་འདི་ཚུ་ཡང་ལོག་ལྟབ་གསུམ་ལྟབ་ཀྱིས་ཡང་ཡར་འབད་ཡི་ཟེར་ཞུ་ནི་ལགས། ད་ལཱ་འབད་ནི་ཨ་ཙི་འཇམ་མས་ལགས། ད་གནམ་དགུན་འབདཝ་ད། ན་ཧིང་གཞེས་འདི་གནམ་མེད་ས་མེད་གོང་ཚད་འདི་ང་བཅས་མནོ་བ་བས་ལྷག་སྦེ་ཐོབ་སྦེ་གནམ་མེད་ས་མེད་གོང་ཚད་ལེགས་ཤོམ་ཐོབ་ཅི། ཨ་ནི་ལུ་བརྟེན་ཏེ་ང་བཅས་དུས་ཅི་མི་སེར་འདི་ཚུ་ཏེ་སེམས་ཤུགས་སྦོམ་ཐོབ་སྦེ་དུས་ཅི་ལཱ་ཨ་ནི་གནམ་མེད་ས་མེད་ཐེབས་སྦེ་ཞུ་ནི། ད་མི་སེར་དུས་ཅི་ཧ་ལམ་ཅིག་མང་ཤོས་ཅིག་ར་ཧ་ལམ་ཅིག་ཌི་སི་མལ་50རེ་འདི་མ་པ་ལས་འབད་འབད་ཡོད་ཞུ་ནི། ཨིན་རུང་སོ་ནམ་འགོ་དཔོན་ཚུ་གིས་ཨེ་མའི་ལཱ་འབད་མི་ཚུ་ལུ་ཨེ་མ་འགོ་ཐོག་དང་པ་བཙོང་པའི་སྐབས་མི་ག་ར་གིས་ཉོ་ཚུགསཔ་སྦེ་ཨེ་མ་ཀེ་ཇི་རེ་ལུ་དངུལ་ཀྲམ་300ལས་350གི་བར་ན་བཙོང་དགོཔ་སྦེ་སླབ་ནུག། ང་བཅས་ཀྱི་ད་ཡར་ཐིམ་ཕུག་སྤ་རོ་དེ་ལས་ང་བཅས་ནང་དོག་གི་ད་བེན་ཌརསི་འདི་ཚུ་གིས་ལགས་ད་གོང་ཚད་འདི་མེདཔ་བཏང་སྦེ་ད་གོང་འདི་ཡར་སྦེ་བཙོང་ནི་འདི་གིས་ཁོང་གནམ་མེད་ས་མེད་ཁེ་སང་ཐོབ་པས་ཟེར་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་ཁོ་ར་གི་འབྲུག་པའི་ཨེ་མ་གི་འབད་མི་གི་ད་གུང་གྲངས་ལས་འབད་རུང་ས་ཆ་ལས་འབད་རུང་ཡར་འགྱོ་མི་འདི་ཨ་ནི་ལགས། ཏེ་ད་རེས་ཚར་གཅིག་གུ་སྤྱི་འོག་གསུམ་ནང་ལས་ཨེ་མ་ལེ་ཤ་སྦེ་ཐོན་པའི་སྒང་ལས་གོང་ཚད་ཀྱི་ཐད་ཁར་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་ཨིན་མས། ཨེ་མ་འདི་མགྱོགས་མགྱོགས་སྦེ་མར་གྱི་ཐོན་ནུག་ང་བཅས་དགོ་མས་ལགས། ཏེ་ང་བཅས་ད་ནཱ་ཅིག་ནཱ་གི་ཨེ་མ་ཐོནམ་ད་ཏེ་ཚ་གྱང་ལང་མས་ལགས། ག་དེ་སྦེ་བཙོང་ཚུགས་ག་ཟེར། ཏེ་གོང་ཚད་ག་དེ་སྦེ་ཐོབ་ག་ཟེར། ད་ཏེ་གནམ་མེད་ས་མེད་མི་སེར་དཀའཝ་སྤྱད་སྦེ་ལཱ་འབད་འབད་ཨ་ནི་འབདཝ་ད་མཐའ་མཇུག་ལུ་ཨ་ནི་བཟུམ་གོང་མ་ཐོབ་དེ་ལས་བཙོང་མ་ཚུགསཔ་ད་ང་བཅས་ཚ་གྱང་སྦོམ་སྦེ་ཡོད་ཞུ་ནི། ཨིན་རུང་མི་སེར་ཚུ་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་བྱུང་པ་ཅིན་རྫོང་ཁག་སོ་ནམ་ལས་ཚན་གྱིས་རྒྱབ་སྐྱོར་འབད་ནི་སྦེ་འདུག། གཞན་ཁར་ག་ཏེ་ལས་འདི་ཐོན་ནི་གི་འགོ་མི་བཙུགས། ཏེ་ཨ་ནི་འབདཝ་ད་ལུ་བཙོང་མ་ཚུགས་པའི་དཀའ་ངལ་འདི་གནམ་མེད་ས་མེད་མི་འབྱུང་འོང་ཟེར་མནོ་བའི་གི་ཏེ་ང་བཅས་ཁ་ཐུག་ལས་རེ་བ་ཡོད་ལགས། རྒྱ་སྦོམ་སྦེ་ར་ཏེ་ཉེན་ཁ་ཐོན་དོ་འབད་བ་ཅིན་འདི་ཏེ་ང་བཅས་ཡང་ང་བཅས་ར་གི་ལྟེ་བ་སོ་ནམ་ལས་ཁུངས་ཀྱི་ལྟེ་བ་དང་ཏེ་སོ་ནམ་ཚོང་ལས་དང་མཉམ་འབྲེལ་གྱི་ལྟེ་བ་ཨ་ནི་དང་གཅིག་ཁར་འབྲེལ་བ་འཐབ་སྦེ་སྦེ། གསེར་གྱི་ཐང་རྒེད་འོག་ནང་ཨེ་མའི་ལཱ་འབད་མི་ཚུ་གི་དོན་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཨེ་མའི་སོན་ཚུ་སྤ་རོ་ལས་ཉོ་ནི་གི་རྒྱབ་སྐྱོར་ཚུ་འབད་ནུག། ཏེ་རྒེད་འོག་འདི་ནང་ལས་འབྲུག་པའི་ཨེ་མ་འགོ་ཐོག་ཐོན་མི་ཚུ་སྤྱི་ཟླ་དྲུག་པ་ཚུན་ཚོད་ཚོང་འབྲེལ་འཐབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་ནང་ལུ་ལྟ་བཤལ་གོང་འཕེལ་བཏང་མི་དང་འབྲེལ་ཏེ་གིས་སྦེ་རྫོང་ཁག་དེ་ནང་གཡུས་ཁ་ལས་ཕར་གྱི་དགོན་ཁྱིམ་ལྔ་ལུ་ལྟ་བཤལ་ལས་ཁུངས་ལས་ལག་ཁྱེར་ཚུ་ཐོབ་སྟེ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་གཡུས་ཁ་ལས་ཕར་གྱི་དགོན་ཁྱིམ་འགོ་བཙུགས་མི་འདི་འགོ་དང་པ་ཨིན་མས། ཏེ་དགོན་ཁྱིམ་དེ་ཚུ་གིས་ལྟ་བཤལཔ་ཚུ་ལུ་སྡོད་གནས་ཀྱི་གདམ་ཁ་བྱིན་ཚུགས་པའི་ཁར་ས་གནས་ནང་གི་དཔལ་འབྱོར་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ཆ་ཤས་ཅིག་སྦེ་ཆུ་ཁ་རྫོང་ཁག་བདག་སྐྱོང་གིས་རྒེད་འོག་ཚུ་ནང་ལས་ཕར་གནམ་དགུན་སྒར་བཅའ་ས་དང་ལ་བཤལ་འགྱོ་ས་ལ་སོགས་པའི་ལྟ་བཤལ་པའི་ཞབས་ཏོག་ཚུ་འགོ་བཙུགས་ཡོདཔ་ཨིན་མས། དེ་བཟུམ་མའི་ཞབས་ཏོག་ཚུ་གིས་རྫོང་ཁག་འདི་ནང་ལྟ་བཤལཔ་མང་སུ་ཅིག་སྦེ་འོང་བའི་རེ་བ་བསྐྱེདཔ་ཨིན་མས། ལག་ཁྱེར་ཐོབ་སྟེ་ཡོད་མི་དགོན་ཁྱིམ་ཚུ་ཡང་ཤན་མ་ཁ་དང་རྒྱབ་ཕྱོགས་རྒྱལ་ཐང་ནང་དང་བོང་སྒོ་གཡུས་ཚན་ཚུ་ནང་ཨིན་མས། རྒྱལ་ཐང་ནང་རྒེད་འོག་བཟུམ་ཅིག་འབད་བ་ཅིན་ལགས་ཏེ་རྒེད་འོག་ལས་ད་དུས་འབད་བ་ཅིན་ཆུ་ཚོད་8་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་གིས་ད་ཧོམ་སི་ཊེ་ནང་ལུ་ཏེ་རྫོང་ཁག་ལས་འབྱོན་མི་འགོ་དཔོན་འདི་ཚུ་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་རྫོང་ཁག་གི་དེ་ལས་ང་བཅས་ཕར་ཕྱི་ཁ་ལས་འབྱོན་མི་མགྱོནམ་འདི་ཚུ་ལུ་ཏེ་ང་བཅས་ཧོམ་སི་ཊེ་གི་ད་ང་རའི་གི་ཧོངས་ལས་ཕྱག་དང་ཕྱོགས་རིས་མེད་པར་ཕྱག་ཞུ་ནི་ཟེར་ཞུ་ནི། ད་ཚུན་ཚོད་འདི་ང་གཡུས་ཁ་ལུ་ཏེ་ཧོམ་སི་ཊེ་ཟེར་མེད་ལགས། ཏེ་ཕྱི་ཁ་ལས་མགྱོནམ་བྱོནམ་ད་ཏེ་ཨ་ཙི་རེ་ཨ་ནི་ཞག་མ་ཏོག་ཅིག་ཏེ་ད་ཚུན་ཧོམ་སི་ཊེ་གི་ངོས་འཛིན་མ་འབད་ལགས། ཏེ་ད་ཅི་སི་བི་དང་ཏེ་རྫོང་ཁག་ཁ་ཐུག་ལས་ཏེ་ང་ལུ་ཨ་ནི་ཅིག་ཏེ་གོ་སྐབས་ཅིག་གནང་སྦེ་ཏེ་ད་རིས་འབདཝ་ད་ཏེ་ལག་ཁྱེར་ཅིག་ཐོབ་ཅི་ཟེར་ཞུ་དོ་ལགས། དེ་བཟུམ་མའི་ལས་རིམ་འགོ་བཙུགས་མི་དེ་གིས་གཡུས་ཁའི་མི་ཚུ་སེམས་ཤུགས་བྱིན་ཚུགས་པའི་རེ་བ་འདུག། ཧེ་མ་འདི་བཟུམ་གྱི་ལྟ་སྐོར་གནས་ཁྱིམ་ཟེར་མིན་འདུག། བི་ལེཇ་ཧོམ་སི་ཊེ་ཟེར་མི་འདི་ཡོད་ར་མེད་ལགས། ད་ཁོང་ལུ་དཔྱེ་བལྟ་སྟེ་གཞན་འདི་ཚུ་ཡང་ཏེ་ག་ར་གིས་ཏེ་རྩ་འགེངས་འབད་འོང་མནོ་སྟེ་ང་བཅས་ཀྱིས་ཏེ་ཁོང་ལུ་བློ་སྟོབས་ཅིག་ཐོབ་བཅུག་ནི་གི་ཏེ་མི་སྡེ་དཔལ་འབྱོར་གོང་འཕེལ་ཡར་རྒྱས་འགྱོ་ནི་གི་ཁོང་ལུ་འབབ་ཁུངས་སྦེ་བཟོ་ནི་གི་ཏེ་དམིགས་ཡུལ་ལུ་བསྐྱེད་དེ་ཏེ་ང་བཅས་ཀྱིས་གཡུས་ཚན་ནང་ལས་ཕར་སྡོད་ས་བཅའ་ས་མགྱོནམ་འདི་ཚུ་ག་ཏེ་ལས་འོང་བའི་བཞག་ས་ཅིག་ཏེ་ང་བཅས་དམིགས་ཡུལ་འདི་གུ་བསྐྱེད་དེ་འབདཝ་ཨིན། ཧེ་མ་ལྟ་བཤལ་ལས་ཁུངས་ལས་ལག་ཁྱེར་གྱི་དོན་ལུ་ཐོ་བཀོད་འབད་མི་མི་41ཐོན་ཡོདཔ་ཨིན་རུང་ད་རེས་ཁ་ཚིག་སྡོད་མི་ལྔ་ལས་བརྒལ་མ་ཐོནམ་ཨིན་པས། གཞན་མི་ལེ་ཤ་ཅིག་གིས་ལག་ཁྱེར་ཐོབ་ནིའི་དོན་ལུ་ཞུ་བ་འབད་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ཚུ་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཡང་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་ཚེས་3་ཆད་པའི་གི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་བཏུབ་པས། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ཁ་ཙ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་ཏེ་གིས་སྦེ་བློན་ཆེན་བློ་གྲོས་ཚེ་རིང་གིས་ཐིམ་ཕུག་ལྕང་གླིང་མའི་ཐང་ལས་རྒྱལ་ཡོངས་ལུ་གསུང་བཤད་ཅིག་གནང་མི་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023འདི་སྤྱི་ཟླ་2པའི་གི་ཕྱི་ཚེས་24ལུ་བྱང་ཐང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7ལས་གཉིས་སྟོང་སྦེ་འགན་ཐོ་བགོ་འདྲེན་འཐབ་ནི་ཨིན་ཟེར་ཨིན་མས། འགན་ཐོ་འདི་ནང་ལུ་ཁག་ཆེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད། གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་འགན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5230.91དང་17566471དང་ཡང་ན་ཐད་ཀར་ཨང་2་ཀླད་ཀོར་25གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གིས་ཨ་ནི་གིས་བཏུབ། ཡང་ཅིག་མི་ཅིག་ནི་དེ་བཏུབ་པ། ཅིག་མི་ཅིག་པི་དུས་མེ་མང་ངོ་བཏུབ། ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ད་ཨ་མ་ཐོན་པ་དེ་ད་འགུ་ཤིག། ད་ཨ་མ་སྐྱེན་བྱིན་གེ་པ་དེ་ད། ཨ་མ་སྐྱེན་བྱིན་གེ་ད། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་གི་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁ་གི་གོ་ཤེས་ནན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་ཉེས་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་ཉེས་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་ཉེསཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དད་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་ཉེས་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་མའི་ཉེས་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། དཔའ་བོ་བཀྲ་ཤིས། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་གདམ་ལྟ་ར་ལྟ་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་དྲུག་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ད་ད་རིས་ང་བཅས་ར་ནང་སྲིད་ལྷན་ཁག་དང་ཐིམ་ཕུག་རྫོང་ཁག་གིས་སྦེ་ང་བཅས་ག་ར་ནཱ་འཛོམས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་དུས་ཆེན་བརྗེད་པར་འཕགས་མི་གི་དུས་ཆེན་དེ་བཟུམ་འདི་ནང་ལུ་སྨོན་ལམ་གནང་མ་བྱོན་གནང་མི་གི་ང་བཅས་ར་གཞུང་གྲྭ་ཚང་གི་སྐུ་ཚབ་སྦེ་ལས་ཚོགས་ལུ་སྦེ་སྤེལ་ཡོངས་སུ་ང་བཅས་ར་གཞུང་གཉིས་པའི་གི་དབུ་ཁྲིད་བློན་ཆེན་བགྲེསཔ་གྲྭ་ཚེ་རིང་སྟོབས་རྒྱས་ལན་སྐུ་རིམ་གྱི་གྲས་ལུ་ཏེ་ང་བཅས་ར་གི་ཕམ་ཟེར་རུང་འདྲ་བློན་པོ་བགྲེསཔ་དྭགས་པོ་ཚེ་རིང་དང་བློན་པོ་ཨོམ་པྲ་དྷཱན་ནི་བྱོན་གནང་ནུག། དེ་བཟུམ་སྦེ་ར་ང་བཅས་ར་ཚོགས་ཁང་གོང་འོག་གཉིས་ཀྱི་དབུ་ཁྲིདཔ་གཉིས་ཀྱིས་དབུ་གཙོས་པའི་གི་ང་རའི་ཆེ་བསྟོད་ཅན་གྱི་འཐུས་མི་ཆ་རོགས་འདི་ཚུ་རྒྱལ་ཁབ་ཕྱི་ནང་གཉིས་ལས་ཀྱི་བྱོན་མི་གི་མགྱོནམ་ག་ར་དང་ལྷག་པར་དུ་ཁྱེད་ནཱ་བྱོན་གནང་མི་གི་སློབ་ཕྲུག་ཨ་ལུ་ཚུ་དང་ཕམ་འདི་ཚུ་དམག་སྡེའི་འགོ་ཁྲིདཔ་འདི་ཚུ་ག་ར་ལུ་ཏེ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་དུས་ཚོད་ཨ་ནི་བཟུམ་ཅིག་ཁར་ལྷོད་སྦེ་འབདཝ་ད་ལུ་ཏེ་རྒྱལ་ཡོངས་ལུ་ལོ་རྒྱུས་རེ་སླབ་དགོ་པས་ཟེར་འབདཝ་ད་ཏེ་མནོ་ས་ག་ཏེ་གུ་ཏོ་མེདཔ་འགྱོཝ་མས་ཟེར་ཞུ་ནི་སྦེ་ཨིན། ང་བཅས་ར་ག་ར་གི་སེམས་ཁར་ཧིང་སངས་ས་སྦེ་དྲན་ཏེ་ཡོད་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་2019གི་དགུང་ལོ་22བཞེས་པའི་གི་དགའ་སྟོན་འདི་ཏེ་ང་བཅས་ར་རྟེན་འབྲེལ་ཐང་དེ་ནང་ལུ་བརྩི་སྲུང་ཞུ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཞུ་ཚར་གྱི་མཐའ་མ་ལས་ཏེ་ང་བཅས་ར་ག་ར་གིས་ཕྱི་ནང་རྐང་སྤུངས་དཀོན་མཆོག་རེ་ཕུལ་སྨོན་ལམ་རེ་ཕུལ་སྦེ་སྡོད་ནི་མ་གཏོགས་རྒྱལ་ཡོངས་ཀྱི་ད་དུས་སྟོན་དེ་བཟུམ་སྦེ་བརྩི་ནི་གི་གོ་སྐབས་མ་ཐོབ་ཟེར་ཞུ་ནི་སྦེ་ཨིན། ཨིན་རུང་ར་རྒྱལ་ཁབ་མང་ཧེང་བཟོ་ཅིག་ནང་ལུ་སྟབས་མ་བདེཝ་མནོ་བསམ་ཡང་བཏང་མ་ཚུགས་པའི་གི་སྟབས་མ་བདེཝ་ཐོན། ད་ལྟོ་ཡང་དེ་ཚུ་གི་བྱེམ་སངས་མ་ཚུགས་པར་སྡོད་པའི་སྐབས་ལུ་ང་བཅས་རའི་གི་རྒྱལ་ཁབ་ནང་འདི་ཀོ་བིཌ་19གི་ནད་ཡམས་འདི་གཉིད་ལམ་ནང་བཟུམ་སྦེ་ཧིང་སངས་ས་སྦེ་ད་སངས་མ་ཡལ་ཏེ་ཡལ་ཏེ་གི་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ཡང་ང་བཅས་ར་ག་ར་གི་སེམས་ཁར་ཅིག་ད་ལྟ་བུ་ན་བུ་དྲན་ཡོད་མི་འདི་ལོ་གཅིག་གི་ནང་ལས་ཉིནམ་གཅིག་ཁག་ཆེ་ཤོས་ཆེ་ཤོས་འདི་ཐུག་ཟེར། ལོ་གཅིག་གི་ནང་ལས་ཉིནམ་རང་ག་ར་གི་སེམས་ཁར་དྲན་ཤོས་ས་ལང་ཤོས་འདི་ཐུག་ཟེར་བ་ཅིན་ཏེ་དབྱིན་ཟླ་2པའི་གི་དབྱིན་ཚེས་21འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་སྐབས་ལུ་ང་བཅས་ར་མི་སེར་གྱི་ཕམ་ཟེར་རུང་འདྲ་ཕྱིའི་ལྕགས་རི་ཟེར་རུང་འདྲ་ནང་གི་ནོརབུ་ཟེར་རུང་འདྲ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཆ་ཁྱབ་ཀྱི་དབུ་ཁྲིདཔ་སྦེ་ཕམ་ཅིག་སྦེ་ཆ་རོགས་ཅིག་སྦེ་བྱོན་གནང་མི་འདི་ལུ་ཏེ་ང་བཅས་མི་སེར་ག་ར་གི་ངན་ལོང་གཉིས་ཀ་ལུ་ལྟ་བུ་ན་བུ་ཧིང་དྭངས་མའི་དཀྱིལ་ལས་སྨོན་ལམ་ཕུལ་སྡོད་དགོཔ་ཅིག་ཨིན་རུང་ང་བཅས་ག་ར་གི་སེམས་ཁར་དྲན་ཏེ་ཡོད་ཟེར་ཏེ་ང་གིས་ཤེས་ཡི་ཟེར་ཞུ་ནི་སྦེ་ཨིན། ནཱ་བྱོན་གནང་མི་ཨིན་རུང་འདྲ་ རྫོང་ཁག་20གི་མི་སེར་ཚུ་རང་ཚོ་རའི་གི་རྫོང་ཁག་ལྟེ་བ་ནང་བྱོན་ཏེ་བཞུགས་ཏེ་ཡོད། དེ་ལས་འབྲུག་པའི་མི་ཅིག་ཨིན་ཟེར་བ་ཅིན་ད་རིས་ཀྱི་ཉིནམ་འདི་ནང་ལུ་ང་བཅས་ར་འབྲུག་པའི་གྱོན་ཆས་ཚུ་གྱོན། འབྲུག་པའི་གི་བཞེས་སྒོ་འདི་ཚུ་བཟའ། ག་ར་འཛོམས་འཛོམས་རུབ་རུབ་སྦེ་རྒྱལ་ཁབ་ག་ཏེ་ར་བཞུགས་ཏེ་འབད་རུང་ཏེ་ཧིང་སངས་ས་དགའ་སྤྲོ་གི་ངང་ལས་འཛོམས་ཏེ་སྡོད་སྡོདཔ་འོང་ཟེར་གྱི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་ཨ་རྟག་དང་མ་འདྲཝ་ཨིན་ཟེར་མི་གི་བཤད་པ་ང་གིས་གནམ་མེད་ས་མེད་བཤད་དགོཔ་བཟུམ་སྦེ་མ་མཇལ་ལགས། ཨིན་རུང་ང་ར་བསམ་རྫོགས་ནི་གི་དོན་ལུ་དང་པ་ཅིག་ལུ་ཏེ་འདས་པའི་གི་ལོ་གསུམ་ང་བཅས་ཀྱིས་འཛོམས་ཏེ་གི་སྦེ་གུས་བཏུད་ཞུ་ནི་གི་རེ་བ་སྤྲོ་བ་ཡོད་རུང་ཞུ་མ་ཚུགས་ལགས། ཞུ་མ་ཚུགས་ཏེ་འབད་རུང་ད་རིས་ཀྱི་འདི་ཏེ་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན། ལག་པ་གིས་བཟོ་བཟོཝ་བཟུམ་སྦེ་ནད་ཡམས་འདི་ད་ཅི་ཞུ་དོ་བཟུམ་སྦེ་ས་སྨུག་ཡལ་ཏེ་ང་བཅས་ར་ག་ར་ཕམ་འདི་ཚུ་དང་གཅིག་ཁར་གདོང་སྐོར་རྐྱབ་ཧ་ཧ་ཧུ་ཧུ་ཟེར་སྡོད་ནི་གི་གོ་སྐབས་ཅིག། གཉིས་པ་ཟེརཝ་ད་ད་རིས་ཀྱི་ཉིནམ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་དགུང་ལོ་203བཞེས་པའི་གི་འཁྲུངས་སྐར་དུས་སྟོན་འདི་དང་ང་བཅས་ར་གནམ་ལོ་གསརཔ་ཚེས་པའི་གི་ལོ་གསར་འདི་གཅིག་ཁར་ལུ་ལག་པ་གིས་བཟོ་བཟོཝ་བཟུམ་སྦེ་ཟེར་མི་འདི་ཏེ་ང་གིས་ཧིང་དྭངས་མའི་དཀྱིལ་ལས་ར་ཞུ་དོ་ཟེར་ཞུ་ནི་སྦེ། ཏེ་ད་རིས་ནཱ་གི་ལས་རིམ་ཅིག་ཡོད་ཟེར་ང་ར་སེམས་ཁར་ཡོད་པའི་ལོ་རྒྱུས་དུམ་གྲ་རེ་ཞུ་ནི་གི་གོ་སྐབས་ཅིག་འདུག་ཟེར་ཞིནམ་ལས་ཏེ་ང་གིས་ཏེ་ང་བཅས་ར་གི་ཟླཝ་དང་པའི་གི་ཚེས་1གི་ལོ་གསར་འདི་དང་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་ག་དེ་སྦེ་གཅིག་ཁར་སྒྲིག་ཚུགས་ག་ག་དེ་སྦེ་སྒྲིག་སྟེ་འོང་མི་ན། ཏེ་ང་གིས་གཞུང་རྩིས་སློབ་དཔོན་དང་རྩིས་པའི་སློབ་དཔོན་གཞན་མི་ཚུ་ང་རའི་ངོ་ཤེསཔ་འདི་ཚུ་ག་ར་ལུ་དྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་ཅིག་ག་ཅི་གསུངམ་མས་ཟེར་བ་ཅིན་ཏེ་ང་བཅས་ར་མི་སེར་དམངས་ཀྱི་བསོད་ནམས་ཨིན་ཟེར་གསུངས་གནང་མི་མས་ལགས། ཏེ་མ་པ་ཏེ་རྩིས་ལས་འབད་བ་ཅིན་ཏེ་དེ་སྦེ་ཐོན་མི་ཟེརཝ་མེད་ཟེར། ཏེ་ཁོང་གིས་ཞིབ་འཚོལ་ཅིག་འབད་ད་སྦེ་འབདཝ་ད་ལོ་18 19གི་བར་ན་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་ཟླཝ་དང་པའི་གི་ལོ་གསར་ལུ་ཕོག་ཚུགས་ཟེར་དེ་སྦེ་གསུངས་གནང་མི་མས་ཟེར་ཞུ་ནི་སྦེ། ཏེ་ཨ་ནི་སྦེ་ཨིན་པ་ཅིན་ཏེ་ཅིག་ད་རིས་ཨིན་མས་ལགས། མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་ཕེབས་ཏེ་གི་སྦེ་ཟླཝ་དང་པའི་གི་ལོ་གསར་དང་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་གཅིག་ཁར་ད་རིས་ཕོགཔ་ཨིན་མས། ཅིག་ནི་ཤུལ་མམ་འདི་ཏེ་ལོ་18 དེ་19དེ་ཅིག་གི་རྒྱབ་ལས་ཕོག་ནི་ཨིན་མས་ལགས། དེ་སྒང་ལས་ཏེ་ང་བཅས་ར་འདི་ག་ལས་ཕར་འདི་འོང་ག་ཡང་མི་ཤེས་ནི་མས། མི་དབང་མངའ་བདག་རིན་པོ་ཆེ་དགུང་ལོ་103ཡང་ལྷག་འགྱོ་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ད་རིས་ང་ར་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་སླབ་དོ་བཟུམ་སྦེ་མི་སེར་ག་ར་གིས་ཏེ་རྒྱབ་སྐྱོར་ཅིག་གནང་སྟེ་གི་སྦེ་ས་གོ་འདི་ནང་ལྷོད་དེ་གོ་སྐབས་ཚེ་ད་རེས་འདི་ཕར་བཞག་ཚེ་ནི་ཕྱི་མ་ཡང་བརྗེད་པར་ཕངས་མི་གི་གོ་སྐབས་ཅིག་ཐོབ་པའི་སྐབས་ལུ་མི་སེར་ཆེ་འབྲིང་ཆུང་གསུམ་ག་ར་གི་ངོ་ཚབ་སྦེ་ད་རིས་ང་བཅས་ཆ་ཁྱབ་ཀྱིས་ལགཔ་གཉིས་བསྡོམས་གཅིག་བཟོ་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་ལུ་དང་པ་ཅིག་ལུ་འཁྲུངས་སྐར་གྱི་བཀྲ་ཤིས་བདེ་ལེགས། གཉིས་པ་ཟེརཝ་ད་ལུ་ལོ་གསརཔ་ཚེས་པའི་གི་བཀྲ་ཤིས་བདེ་ལེགས། ཁག་ཆེ་བ་ཆེ་བ་ར་གསུམ་པ་ཟེརཝ་ད་ལུ་ད་རིས་ང་བཅས་ནཱ་འཛོམས་ཏེ་གི་སྦེ་ག་ར་ཧ་ཧུ་ཟེར་སྡོད་ནི་ཡོད་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ངོ་རྐྱང་གཅིག་གི་བཀའ་དྲིན་ཨིན་ཟེར་མི་འདི་ཏེ་སེམས་ཁར་དྲན་དོ་ཟེར་གྱི་ཏེ་ད་གུས་བཏུད་ཅིག་ཕུལ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་རིས་ལོ་རྒྱུས་ཅིག་ག་ཅི་ཞུ་ན་ཟེར་མནོ་བསམ་བཏང་སྦེ་སྡོད་པའི་སྐབས་ལུ་ང་ར་ན་ཧིང་མི་དབང་མངའ་བདག་རིན་པོ་ཆེ་དགུང་ལོ་202བཞེས་པའི་གི་འཁྲུངས་སྐར་གྱི་དུས་ཚོད་འདི་སེམས་ཁར་དྲན་ཡི་ཟེར་ཞུ་ནི་སྦེ་ཨིན་ལགས། ན་ཧིང་དུས་ཚོད་ཨ་ནེམ་ཅིག་ཁར་ང་བཅས་ར་ག་ར་གིས་ཤེས། མི་དབང་མངའ་བདག་རིན་པོ་ཆེ་མར་ཕུན་ཚོགས་གླིང་ལས་མར་ལུ་ས་གོ་ནད་ཡམས་སྡུག་དྲགས་སྦེ་ཐོན་ས་གི་ས་གོ་ནང་ལས་ཕར་ལུ་ཞབས་ཕྱི་གནང་མི་ཁར་སྡོད་ཡི་ལགས། ནད་གཞི་གི་འབུཔ་འདི་འབད་བ་ཅིན་ཨོ་མི་ཀྲོན་འདི་ཕར་ཨོ་ནི་ཕ་ཊ་ལས་ཐོན་ཏེ་གི་སྦེ་རྒྱལ་ཁབ་ནང་དར་ཁྱབ་འགྱོ། རྒྱལ་ཁབ་གཞན་ཁ་ལས་ཕར་ལུ་སྨན་ཁང་ནང་ལུ་ནདཔ་མ་ཤོངམ་དུར་ཁྲོད་ལུ་ཕུངམ་མ་ཤོངམ་སྡོད། ང་བཅས་ནང་ལུ་འབད་བ་ཅིན་ཁབ་ཐོབ་སྟེ་འབད་རུང་ར་ཁབ་ཀྱི་གྲས་ལས་ཁབ་ག་དྲག་མི་འདི་ངེ་གི་མི་སེར་ཚུ་ལུ་གནང་དགོ་རྐྱབ་དགོ་ཟེར་གྱི་བཀའ་གནང་། ལཱ་ག་ཅི་ཁག་ཆེ་རུང་ཕར་བཞག་སྟེ་གི་སྦེ་ད་རེས་ནད་ཡམས་ཀྱི་གདོང་ལེན་འདི་འབད་དགོ་ཟེར་གྱི་བཀའ་གནང་། བྱང་ཕྱད་མིག་མི་མཐོང་མས་ཟེར། མི་སྲོག་མི་གི་ཚེ་སྲོག་ཨིན་མས་འདི་སྤང་མི་ཐེག་ཟེར་གྱི་བཀའ་གནང་སྟེ་གི་སྦེ་ས་གོ་ཉེན་ཁ་ཆེ་ས་ལས་ཕར་ལུ་ཉིནམ་ད་རིས་མེདཔ་ནངས་པ་མེདཔ་ཕྱག་ཞུ་སྟེ་འགྱོ་བའི་སྐབས་ལུ་ཏེ་ང་ར་འདི་སེམས་ཁར་དྲན་ཡི་ཟེར་ཞུ་ནི་སྦེ་ཨིན་ལགས། དེ་སྒང་འདི་2023གྱི་མི་དབང་མངའ་བདག་རིན་པོ་ཆེ་དགུང་ལོ་203བཞེས་པའི་གི་དུས་སྟོན་འདི་ད་རིས་བཟུམ་སྦེ་བརྩི་སྲུང་འབད་ཚུགས་ཟེར་མནོ་ནི་འདི་ཕར་བཞག། ང་བཅས་ར་གི་ཕམ་རྒན་རྒན་གྱི་ལུས་ལུ་ན་ཚ་རེ་ཡོད་མི་སྨན་འདྲཝ་མ་འདྲཝ་རེ་ཟ་སྡོད་མི་འདི་ཚུ་ཚེ་འདི་ཡར་མི་འགྱོ་ག་ཟེར། མི་ཁལ་ལྔ་ལྔ་དྲུག་དྲུག་རེ་ཚེ་འདི་ཡར་སོང་པ་ཅིན་མི་དབང་མངའ་བདག་རིན་པོ་ཆེ་གིས་2021ལུ་ང་བཅས་ལུ་བཀའ་གནང་དོ་བཟུམ་སྦེ་དེ་སྦེ་ཡར་སོང་པ་ཅིན་རྒྱལ་ཁབ་གཞན་ཁར་བཟུམ་སྦེ་ང་བཅས་ནཱ་འཐུས་ཤོར་སོང་པ་ཅིན་ང་མི་སེར་གྱི་གདོང་ཁར་ཕྱེཝ་ག་དེ་སྦེ་སྟོན་ནི་ཟེར་མི་གི་ལོ་རྒྱུས་འདི་ཚུ་སེམས་ཁར་ཧིང་སངས་ས་སྦེ་དྲན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ས་གོ་ཁག་ཆེ་ས་ལས་ཕར་ལུ་ཉེན་ཚབས་ཆེ་ས་ལས་ཕར་ལུ་ད་ ད་ཕྱག་ཞུ་སྦེ་འགྱོ་བའི་སྐབས་ལུ་མི་སེར་ལུ་གསུངས་མི་གི་གསུང་བཤད་འདི་ཚུ་ང་ར་སེམས་ཁར་ཧིང་སངས་ས་སྦེ་དྲན་ཡི། ཁྱེད་ཆ་ཁྱབ་ཚ་གྱང་མ་ལང་སྨ་རེ་ཟེར། ག་དེ་སྦེ་འབད་རུང་རྒྱབ་སྐྱོར་ང་བཅས་ར་གིས་འབད་འོང་ཟེར། སྨན་ག་དྲག་རྒྱལ་ཁབ་ག་ཏེ་ལས་རུང་འཚོལ་ཏེ་གི་སྦེ་ཁྱེད་ལུ་བཅར་འོང་ཟེར། ཁྱེད་ར་འབད་ཟེར་མི་འདི་འབད་བཞག་ཟེར་མི་འདི་བཞག་ནད་ཡམས་འདི་གིས་ཁྱེད་ལུ་ལགཔ་མི་ཁེལ་ཟེར་གསུངས་གནང་ཡི་ལགས། ཏེ་ང་རའི་གི་སེམས་ཁར་འདི་ག་དེ་སྦེ་འགྱོ་འོང་ག་ཟེར་གྱི་ཚ་གྱང་སྦོམ་སྦེ་འོང་ཡི། འོང་རུང་ར་ཏེ་ད་རེས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་གསུངས་མི་འདི་ཐད་རི་བ་རི་སྦེ་ཏེ་ནད་ཡམས་འདི་གིས་ང་བཅས་ལུ་ལགཔ་མ་ཁེལ་ཟེར་ཞུ་ནི་སྦེ། སྐུ་རྒྱབ་ལས་ལོང་སྟེ་མི་སེར་ལུ་གསུང་བཤད་རེ་གནང་སྦེ་འབད་བའི་སྐབས་ལུ་ང་ར་སེམས་ཁར་ག་དེ་སྦེ་དྲན་ཡི་ཟེར་བ་ཅིན་ཝའི་ང་བཅས་མི་སེར་ཚུ་འདི་འབྲུག་པའི་མི་སེར་ཚུ་འདི་སྐྱེ་བ་ཐད་རི་བ་རི་བཟང་ནུག་ཟེར། བརྒྱ་ཆ་ལས་བརྒྱ་ཆ་སྨོན་ལམ་གནངམ་ཟེར་རུང་འདྲ་རྒྱབ་སྐྱོར་གནངམ་ཟེར་རུང་འདྲ་ཁོ་ར་སྐུ་ངོ་རྐྱང་ཅིག་བཞུགས་པའི་སྐབས་ལུ་འདི་ང་བཅས་སེམས་ཁར་ཚ་གྱང་འབག་དགོཔ་མི་ཐོན་ནི་མས་ཟེར་གྱི་བློ་གཏད་ཅིག་བྱུང་ཡི་ལགས། ཨིན་རུང་ར་ད་རིམ་ལུ་མི་དབང་མངའ་བདག་རིན་པོ་ཆེ་གིས་གྱིབ་མ་བཟུམ་སྦེ་ཕྱག་ཞུ་ཕར་དང་ཚུར་འགྱོ། སྐུ་རྒྱབ་ལས་མཇལ་སྦེ་འབདཝ་ད་ཡུདཔ་ཅིག་ལས་སྐུ་གཟུགས་འདི་ཟན་ཆ་བཟུམ་ཅིག་ལུ་འགྱུར། སྐུ་གཟུགས་འདི་ན་བཟའ་ནང་ལུ་ཡལ་ནི་བཟུམ་སྦེ་འགྱོ་སྦེ་འབད་བའི་སྐབས་ལུ་ད་མ་ང་བཅས་ཆ་ཁྱབ་ཀྱི་སྦུག་ལས་མི་དབང་མངའ་བདག་རིན་པོ་ཆེ་ལུ་སྟབས་མ་བདེཝ་རེ་ཐོན་སོང་པ་ཅིན་ང་བཅས་མགུ་ནམ་སྟོན་ག་དེ་སྦེ་སྡོད་ན་ཟེར་གྱི་ཚ་གྱང་གནམ་མེད་ས་མེད་ཕོག་ཅི་ཟེར་ཞུ་ནི་སྦེ། ཨིན་རུང་ར་ད་དེ་ཚུ་ག་ར་འདས་པའི་ལོ་རྒྱུས་མས། ཏེ་ང་བཅས་ར་མི་སེར་ག་ར་གི་སེམས་ཁར་དྲན་ཏེ་ར་ཡོད་ཟེར་ང་ར་གིས་ལེགས་ཤོམ་སྦེ་ཤེས་ལགས། ཅིག་ལོ་རྒྱུས་ཅིག་ག་ཏེ་ར་བྱོན་རུང་ག་ཅི་གསུངམ་མས་ཟེར་བ་ཅིན་མ་གཞི་གི་འདི་ཀོ་བིཌ་19གི་ནད་ཡམས་འདི་གིས་སྟབས་མ་བདེཝ་ཐོན་ཏེ་ཡོད་ཟེར་ང་བཅས་ར་ག་ར་གིས་ཤེས། གདོང་ལེན་འབད་དགོ། མི་སེར་གྱི་སྲོག་སྐྱབས་འབད་དགོ་ཟེར། དེ་སྦེ་འབད་བའི་སྐབས་ལུ་ཡོན་ཏན་ལེ་ཤ་ཐོབ་ཚུགས་ཟེར། ཨ་ནི་ཡོན་ཏན་འདི་ཚུ་ལེ་སཱནསི་ལརནཌ་འདི་ཚུ་ང་བཅས་ར་ཆ་ཁྱབ་ཀྱིས་ཟིན་བྲིས་བཏབ་བཞག་ཞིནམ་ལས་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ནི་འགོ་བཙུགས་དགོ་ཟེར་བཀའ་གནང་ཡི་ལགས། ང་བཅས་ཀྱིས་འབད་དགོ་ཟེར་བཀའ་གནང་མི་སྐབས་ལུ་ར་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ཀྱི་ནང་ལུ་འབད་ར་མ་འབད་གི་ཕྱག་ལཱ་གནམ་མེད་ས་མེད་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལ་ལུ་ང་བཅས་ར་གིས་ཤེས། ལ་ལུ་ང་བཅས་ཀྱིས་སེམས་ཀྱིས་བདའ་མི་ཚུགས་མས་ཟེར་ཞུ་ནི་སྦེ་ཨིན། དཔེ་སྦེ་ཞུ་བ་ཅིན་ནད་ཡམས་འདི་སྡུག་དྲགས་སྦེ་ཐོན་མི་སྐབས་ལུ་མི་སེར་འཛོམས་མ་ཆོག་པར་སྡོད་པའི་སྐབས་ལུ་སློབ་གྲྭ་འདི་ཚུ་ཡང་ངལ་གསོ་བཏང་སྦེ་སྦེ་ནད་ཡམས་འདི་གིས་དང་པ་མི་རོགས་ཅིག་བཏང་འོང་ཟེར་གྱི་ཚ་གྱང་ལངས་ཏེ་སྡོད་པའི་སྐབས་ལུ་ས་གོ་སྲུང་མི་དགོ་པས་ལགས། གདོང་ཁར་ཐོན་ཏེ་ལཱ་འབད་མི་དགོ་པས། རྒྱབ་སྐྱོར་འབད་མི་དགོ་པས། མི་འདི་ཚུ་ཁ་སླབ་ཀྱི་མི་མ་པ་ལས་ར་མ་ལང་། བདེ་སྲུངཔ་གི་གྱངས་ཁ་འབད་བ་ཅིན་འདི་གྱངས་ཁ་ཆོད་ཆོདཔ་ཅིག་ར་ཨིན་ལགས། ནད་ཡམས་ཐོན་མི་སྐབས་ཀྱི་བདེ་སྲུངཔ་ཚུ་འབད་བ་ཅིན་སྟོང་ཕྲག་ལྔ་དེ་ཅིག་ར་ཨིན་མས། བདེ་སྲུངཔ་10ཅིག་སྦེ་དགོ་ས་བཞི་བཞི་ལྔ་ལྔ་ཡང་མ་ཐོན་ལགས། ད་ཨ་ནི་འབད་བའི་སྐབས་ལུ་ཨེག་སེ་ལེ་རེ་ཊེཌ་བདེ་སྲུང་པོ་རོ་གརམ་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན། ས་གོ་བཞི་བཞི་ལྔ་ལྔ་ནང་ལས་ཕར་ལུ་སྟོང་ཕྲག་གཉིས་གཉིས་གསུམ་ཚུ་གི་ན་གཞོན་འདི་ཚུ་བདེ་སྲུངཔ་གི་སྦྱོང་བརྡར་གནང་ནི་འགོ་བཙུགསཔ་ད་སེམས་ཁར་ཚ་གྱང་གནམ་མེད་ས་མེད་སྦོམ་སྦེ་ཕོག་ཅི་ལགས། ཕྱི་ཐོན་ཏེ་འདི་ཞུ་མ་ཧུམ་ལགས། དང་པ་ས་གོ་ཅིག་ནང་ལུ་ནད་གཞི་འདི་ཐོན་ཏེ་གི་སྦེ་ང་བཅས་ར་གི་བདེ་སྲུངཔ་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་ཟེར་གདོང་བཟང་ཐོན་མི་བྱོན་མི་འདི་ཚུ་སྦྱོང་བརྡར་མཐར་མ་འཁྱོལཝ་ལས་དང་པ་བྱ་ར་བྱི་ར་བཏང་སྟེ་ཚེ་འདི་ཡར་སོང་པ་ཅིན་མི་སེར་གྱི་གདོང་ཁར་ཞལ་ག་དེ་སྦེ་སྟོན་ན་ཟེར་གསུངས་གནང་ཡི། ང་བཅས་ག་དེ་སྦེ་འབད་ན་ཟེར་ཚ་གྱང་སྦོམ་སྦེ་ཕོག་ཅི། ཨིན་རུང་ས་གོ་ནང་ལུ་ཕྱག་ཞུ་སྦེ་བྱོན་མི་སྐབས་ལུ་མི་དབང་མངའ་བདག་རིན་པོ་ཆེ་གསུངས་གནང་མི་མས་ལགས། དང་པ་ཅིག་ལུ་ཁྱེད་ར་ན་གཞོན་འདི་ཚུ་གི་བསོད་ནམས་ཨིན། ཁྱེད་ར་གི་སྤྲོ་བ་ཨིན་མས། དང་འདོད་ཨིན་མས། གཉིས་པ་ཟེརཝ་ད་ང་བཅས་ར་མི་སེར་གྱིས་སྨོན་ལམ་ལེགས་ཤོམ་སྦེ་ཕུལ་དོ། རྒྱབ་ལས་ཆོས་སྐྱོང་སྒྲིང་སྒྲི་ཡོད། ཁྱེད་ཆ་ཁྱབ་ལུ་སྟབས་མ་བདེཝ་མི་ཐོན་ཟེར་གསུངས་གནང་ཡི་ལགས། ཚན་རིག་དང་འཁྲིལ་བ་ཅིན་འདི་སྟབས་མ་བདེཝ་མི་ཐོན་ཟེར་མི་ཚུ་ཏེ་བདེན་འཛིན་རེ་མ་ཚུགས་ལགས། སའེནས་དང་འཁྲིལ་བ་ཅིན། ཨིན་རུང་ད་ལྟོ་འབདཝ་ད་ང་བཅས་ར་རྒྱབ་ལོག་བལྟ་བ་ཅིན་བདེ་སྲུངཔ་སྟོང་ཕྲག་ལྔ་ལས་བདེ་སྲུངཔ་སྟོང་ཕྲག་36དེ་ཅིག་ལྷོད་སོང་རུང་བདེ་སྲུངཔ་གི་སྦྱོང་བརྡར་སྤེལ་ཁང་ཕུད་རྡོག་གཅིག་ནང་ལུ་ཡང་སྟབས་མ་བདེཝ་མ་ཐོན་ཟེར་ཞུ་ནི་སྦེ། དེ་བཟུམ་སྦེ་ར་ད་ད་རེས་རྒྱལ་ཁབ་ནང་ལུ་2020གི་ཏེ་ལོ་རྒྱུས་གསུང་མི་འདི་ཚུ་ང་གིས་ནཱ་མི་སེར་ལུ་ཞུ་དོ་ལགས། ད་ད་རེས་འབད་བ་ཅིན་རྒྱལ་ཁབ་ནང་ལུ་ལཱ་འབད་མི་གིས་ལགཔ་མ་ཐོབ། ཁྱིམ་ཚང་རྒྱལ་ཁབ་ལས་ལཱ་འབད་མི་འདི་ཚུ་དེ་མ་ཉིནམ་སྟོང་ཕྲག་40་50སྦེ་སྡོད་རུང་ནད་ཡམས་སྡུག་དྲགས་སྦེ་ཐོན་མི་སྐབས་ལུ་སྟོང་ཕྲག་བདུན་དེ་ཅིག་གུ་བུད་སོ་ཡི་ལགས་ཚར་གཅིག། གསར་སྒྲུབ་ཀྱི་ལཱ་འདི་ཚུ་ག་ར་ཏེ་བཞག་དགོཔ་ཆགས། མི་སེར་འདི་ཚུ་གདོང་ཁར་ཐོན་ཏེ་ལཱ་འབད་ནི་གི་ཏེ་སྤྲོ་བ་ཡོད་རུང་ཐོན་ནི་གི་བློ་དེ་ཅིག་བྱུང་མ་ཚུགས་པར་སྡོད་པའི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ནང་གསུང་བཤད་ག་དེ་སྦེ་གསུངས་ཡང་ང་བཅས་ག་ར་གི་སེམས་ཁར་ཧིང་སངས་ས་སྦེ་དྲན་ཏེ་ཡོད་ཟེར་ཞུ་ནི་སྦེ། རྒྱལ་ཁབ་ཀྱི་གནས་སྟངས་འདི་ཨ་ནི་བཟུམ་ཅིག་ནང་ཕར་འགྱོ་བའི་སྐབས་ལུ་ཁྱེད་ན་གཞོན་ཚུ་གིས་གདོང་ཁར་ཐོན་ཏེ་གི་སྦེ་ འཕྲལ་དང་མཇུག་ལུ་རྒྱལ་ཁབ་ལུ་ཕན་པའི་ལཱ་ཅིག་འབད་བྱིན་ད་པ་ཅིན་ང་བཅས་རྒྱལ་ཁབ་འདི་འཛམ་གླིང་ནང་ལུ་མི་མ་འདྲཝ་སྦེ་ཐོན་འོང་ཟེར་དེ་སྦེ་གསུངས་གནང་ཡི་ལགས། དེ་གནང་ཚར་བའི་སྒང་ལས་ར་བདེ་སྲུངཔ་འདི་ཚུ་གིས་གྱངས་ཁ་མ་ཆོདཔ་སྦེ་ཐོན་གནང་། དེ་ལས་བདེ་སྲུངཔ་འདི་ཚུ་གིས་རྒྱལ་ཡོངས་ལུ་ཕན་མི་གི་རྒྱལ་ཡོངས་ཀྱི་ལས་རིམ་མང་རབས་ཅིག་ནང་བཅའ་མར་གཏོགས་གནང་། དཔེ་སྦེ་ཞུ་བ་ཅིན་ང་བཅས་ར་འཛམ་གླིང་ནང་ལུ་རྒྱལ་ཁབ་200་དེ་ཅིག་ཡོད་པའི་གི་གྲས་ལས་རྒྱལ་ཁབ་ག་ཏེ་ལུ་ཡང་སྤྱང་ཁྱི་ག་ར་གྱངས་ཁ་རྐྱབ་སྟེ་གི་སྦེ་གཤག་བཅོས་འབད་འབདཝ་ཨིན་ཟེར་གྱི་དཔེ་ར་མེད་ལགས། ང་བཅས་རྒྱལ་ཁབ་ནང་ལུ་ཡོད་པའི་སྤྱང་ཁྱི་59,000་དེ་ཅིག་གྱངས་ཁ་རྐྱབ་གཤག་བཅོས་འབད་དེ་གི་སྦེ་ད་རྫོང་ཁག་གཉིས་གསུམ་ཅིག་མ་གཏོགས་ཅིག་ག་ར་གཤག་བཅོས་འབད་ཚར་ཡི་ཟེར་གྱི་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ར་མང་ཤོས་ཅིག་འགྲོ་འགྲུལ་བཀག་དམ་གྱིས་སྦེ་ཕྱི་ཐོན་མ་ཆོགཔ། རྫོང་ཁག་དང་རྫོང་ཁག་རྒེད་འོག་དང་རྒེད་འོག་གི་བར་ན་ལུ་ཕར་དང་ཚུར་འགྱོ་མ་ཆོག་པར་སྡོད་པའི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་དང་ཕུ་ང་བཅས་ར་གི་གཞི་ལམ་ཟེར་རུང་འདྲ་ཚོང་ལམ་ཟེར་རུང་འདྲ་ཕར་དང་ཚུར་འགྲོ་འགྲུལ་འབད་དགོ་མི་གི་དང་ཕུ་གི་ལམ་འདི་ཚུ་ག་ར་བཅོ་ཁ་རྐྱབ་དགོ་པས་ཟེར། ནཱ་ཧཱ་ལས་འགོ་བཙུགས་ཏེ་གི་སྦེ་བཀྲ་ཤིས་སྒང་ཚུན་ཚོད་འབདཝ་ད་ཀི་ལོ་མི་ཊར་500་ལྷགཔ་ཅིག་གི་ལམ་ཊཱནསི་བྷུ་ཊཱན་ཊེལ་འདི་ཚུ་ང་བཅས་ར་ག་ར་ཕྱི་ནང་སྒོ་བསྡམས་སྡོད་པའི་སྐབས་ལུ་བདེ་སྲུངཔ་ཚུ་གིས་ཕྱི་ཐོན་ཏེ་གི་སྦེ་ལཱ་འབད། ད་རེས་འབདཝ་ད་ལུ་རྒྱལ་སྤྱི་ནང་ར་མིང་གཏམ་ཐོན་ཚུགས་པའི་གི་ཏེ་ལམ་ཅིག་ལུ་འགྱུར་སོ་ཡི་ཟེར་ཞུ་ནི་སྦེ་ཨིན། ད་རེས་དེ་སྦེ་ཨིན་པ་ཅིན་ནཱ་ལས་ཕར་ལོ་གཉིས་གསུམ་ཅིག་ནང་འདི་དེ་གིས་འཛམ་གླིང་ནང་སྐད་གྲགས་སྦོམ་ཐོན་ཏེ་གི་སྦེ་འཛམ་གླིང་ནང་གི་ལྟ་བཤལ་འདི་ཚུ་ང་བཅས་ཊཱནསི་བྷུ་ཊཱན་ཊེལ་ནང་རྐངམ་གཅིག་རུང་བསྐྱལ་དགོ་ཟེར་གྱི་རེ་བ་བསྐྱེད་དེ་གི་སྦེ་ཏེ་འོང་མི་ལེ་ཤ་ཐོན་ནི་མས་ཟེར་ཏེ་ཕྱི་གླིངཔ་མཁས་མཆོག་ཚུ་གིས་དེ་སྦེ་བཤདཔ་ཨིན་མས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ར་རྒྱལ་ཁབ་ནང་ལུ་ད་ཤིང་འབྲས་ཀྱི་ཤིང་ལོ་རེ་ནང་ལུ་ས་ཡ་རེ་བཙུགས་གནང་ནི་ཨིན་ཟེར་ཏེ་ན་ཧིང་སོ་ནམ་ལྷན་ཁག་གི་འགོ་དཔོན་འདི་ཚུ་དང་དོ་རུང་ཡང་དེ་ནང་བདེ་སྲུངཔ་འདི་ཚུ་གིས་ཕྱག་ཞུ་སྟེ་སྦེ་ན་ཧིང་1,030,030་བཙུགས་གནང་ཡི། བརྒྱ་ཆ་ལས་70་དེ་ཅིག་ར་བཏགས་ཆི་ནུག་ཟེར་གྱི་ཁྱབ་བསྒྲགས་འོང་ཡི། དུས་ཅི་ཡང་དོ་རུང་དེ་སྦེ་བཀའ་གནང་སྟེ་གི་སྦེ་དོ་རུང་སོ་ནམ་ལྷན་ཁག་དང་བདེ་སྲུངཔ་འདི་ཚུ་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ཨ་ནི་བཟུམ་སྦེ་ར་ང་བཅས་ར་རྒྱལ་ཡོངས་ནང་ཕན་མི་གི་ལཱ་གནམ་མེད་ས་མེད་འབད་དེ་ཡོད་ལགས། ད་དཔེ་འབད་བ་ཅིན་ད་ད་རིས་ང་བཅས་ར་ད་ཅི་ཞུ་དོ་བཟུམ་སྦེ་མས། ད་རིས་ཀྱི་ཉིནམ་འདི་ང་བཅས་རྒྱལ་རབས་ནང་ལུ་ཤུལ་ལས་ད་རེས་ནཱ་ཡོད་མི་གི་སློབ་ཕྲུག་འདི་ཚུ་ཁྱེད་བུ་ཚུ་གི་ཕམ་འགྱོ་སྦེ་ཁྱེད་ཀྱི་བུ་ཚུ་འདི་ཚུ་གིས་སློབ་གྲྭ་ནང་ལས་ཕར་ལུ་རྒྱལ་རབས་ལྷབ་པའི་སྐབས་ལུ་ད་རིས་ཀྱི་ཉིནམ་འདི་2023་གྱི་དབྱིན་ཟླ་2་པའི་གི་དབྱིན་ཚེས་21་འདི་དེ་ནང་ལུ་ཨིང་སྐད་ནང་འབད་བ་ཅིན་ཅེཔ་ཊར་ཅིག་ནང་བྲིས་ཀྱི་བྲི་རུང་ཡང་བྲི་མ་ཚར་བའི་གི་སྲུང་ད་རིས་ཐོན་ཡི་ཟེར་ཞུ་ནི་སྦེ་ཨིན། ད་ལྟོ་ང་བཅས་དྲོ་པ་ཡུདཔ་ཐེངས་ཅིག་ཕྱིས་སོང་མི་འདི་ཏེ་ད་རིས་ང་བཅས་ཡང་ཨང་ལས་ཅན་གྱི་ཏེ་ནེ་ཤ་ནཱལ་ཌི་ཇི་ཊལ་ཨའི་ཌེན་ཊི་ཊི་གི་ལས་རིམ་ཅིག་ནང་ལུ་ང་བཅས་ར་མི་དབང་རྒྱལ་སྲས་མཆོག་ཕརསཊ་ཌི་ཇི་ཊལ་སི་ཊི་ཛེན་སྦེ་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་རུང་མཁས་མཆོག་ཚུ་གིས་བཤདཔ་ཨིན་མས། ཏེ་ང་བཅས་ར་ self-sovereign and decentralized system ཨིན་ཟེར། དེ་བཟུམ་གྱི་ self-sovereign and decentralized identity system འདི་ཏེ་རྒྱལ་ཁབ་ནང་ལུ་འཛམ་གླིང་ནང་ལུ་རྒྱལ་ཁབ་ག་ཏེ་ད་ལྟོ་གཞི་བཙུགས་བཙུགས་བཙུགསཔ་མེད་ཟེར། ང་བཅས་རྒྱལ་ཁབ་ནང་ད་ཨ་ནི་བཟུམ་གྱི་རྟེན་འབྲེལ་བརྩི་སྲུང་ནི་འདི་གིས་ཏེ་ང་བཅས་ར་ཆ་ཁྱབ་ག་ར་ད་རིས་ཀྱི་ཉིནམ་འདི་ཏེ་ད་དེ་སྦེ་སྡོད་ནི་ཡོད་མི་འདི་གིས་གནམ་མེད་ས་མེད་ཏེ་ཁག་ཆེ་སེམས་དགའ་ཡི་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ཏེ་ཕྱག་ལཱ་མང་རབས་ཅིག་མཛད་པའི་གི་ནང་ལས་ཏེ་ང་བཅས་རའི་རྒྱལ་ཁབ་འདི་ཧེ་མ་བཟུམ་སྦེ་མི་བཏུབ་པས་ཟེར། ཁེ་ཀོ་དང་བསྟུན་བསྟུན་མི་གི་ཁུར་ཆ་འབག་སྡོད་པ་མི་བཏུབ་པས་ཟེར། ད་དུས་དང་བསྟུནམ་ད་ལུ་ཁུར་ཆ་དང་བསྟུན་བསྟུན་མི་གི་ཁེ་ཀོ་བཏོན་རན་ནུག་ཟེར་གྱི་བཀའ་གནང་སྟེ་གི་སྦེ་རྒྱལ་ཁབ་ནང་གཞི་འགྱུར་སྦོམ་སྦེ་འོང་ཡི་ལགས། འགྱུར་བ་སྦོམ་སྦེ་འོང་དགོ་པས་ཟེར་མི་འདི་ཚུ་ཕྱག་ལཱ་འདི་ཚུ་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ག་ར་གིས་ཤེས། ད་གྲུབ་འབྲས་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ། གཅིག་འབད་བ་ཅིན་ནི་གྲུབ་འབྲས་ད་ལྟོ་ང་བཅས་ར་ད་དྲོ་པ་རྒྱལ་སྲས་མཆོག་གིས་བཞེས་གནང་མི་འདི་ཨིན་མས་ལགས། དེ་ལས་འགྱུར་བ་སྦོམ་སྦེ་འབད་བའི་སྐབས་ལུ་ཏེ་ང་བཅས་ར་གཅིག་གིས་སླབ་མི་འདི་ཁྱིམ་ཧེ་མ་སྡོད་མི་གི་ཁྱིམ་ནང་ལས་ཁྱིམ་གསརཔ་ཅིག་ནང་སྤོ་བ་ཅིན་དང་པ་བང་ཆ་ཆ་ཅིག་ལཱ་ཁག་བཏངམ་མས་ལགས། ཅ་ལ་ཨ་རྟག་བཞག་མི་འདི་མི་ཐོབ་པས། ཨ་རྟག་འགྱོ་བའི་གི་ལམ་བདའ་སྟེ་འགྱོཝ་ད་ལུ་ས་གོ་ཨ་རྟག་ལྷོད་ས་མི་ལྷོད་པས། ད་རེས་གཞི་འགྱུར་འབད་བའི་སྐབས་ལུ་ཁྱིམ་གསརཔ་སྤོ་སྤོཝ་བཟུམ་སྦེ་ཨིང་སྐད་ནང་འབད་བ་ཅིན་ཀོན་ཕིའུ་ཞཱན་ཨ་ཙི་མང་སུ་ཅིག་འོང་དེས་ཟེར་མི་འདི་ཏེ་གནམ་མེད་ས་མེད་ཅིག་ཏེ་ཚ་གྱང་ལང་དགོཔ་ཡོདཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། ཁྱད་ཆོས་ཚུ་ག་ར་གིས་ཤེསཔ་ཨིན་མས་ལགས། ཊཱནསི་ཕོར་མེ་ཤཱན་འོང་བའི་སྐབས་ལུ་ཏེ་ཝེ་རི་ཡས་སི་ཊེ་ཇེས་ཡོད་མི་ནང་ལས་གཅིག་འདི་གཅིག་གིས་གཅིག་གི་ཧ་མ་གོ་ཅིག་འགྱོ་ནི་ཡོད་ཟེར། གཉིས་པ་ཟེརཝ་ད་ང་བཅས་ར་ཨ་རྟག་ར་འབད་སྡོད་མི་གི་ལང་ཤོར་འཚོལ་སྡོད་མི་གི་ལཱ་འདི་ཚུ་སྟབས་མ་བདེཝ་མ་བཏུབ་སྦེ་ཐོན་སོང་པ་ཅིན་དེ་བཅོ་ཁ་རྐྱབ་དགོ་པས། ཀམ་ཕོརཊ་ཛོན་ནང་ལས་ཐོན་དགོ་པས་ལགས། ད་ཨ་ནི་ཐོན་མི་སྐབས་ལུ་ཡང་ཏེ་མང་ཤོས་ཅིག་གིས་ཐོན་མི་ཚུགས་པས་འཇམ་ཏོང་ཏོ་སྦེ། ཐོན་དགོ་ཟེར་ཐོན་ཚུགས་པའི་གི་ཏེ་ལཱ་འབད་ཚུགས་པའི་གི་མི་གྱངས་ཁ་ཉུང་སུ་ཅིག་འབད་བའི་སྐབས་ལུ་ ཏེ་ཨ་ནི་ཀོན་ཕིའུ་ཞཱན་ཨ་ཙི་མང་སུ་ཅིག་འོང་མི་འདི་དེ་ལས་བརྟེན་ཏེ་ཨིན་མས་ཟེར། ཨིན་རུང་ར་མི་དབང་མངའ་བདག་རིན་པོ་ཆེ་གིས་སྔོན་མ་ང་བཅས་ར་སེམས་ཁར་ཡང་རིག་མ་ཚུགས་མི་ཚུ་ཁྱད་མེད་སྟབས་མ་བདེཝ་མི་ཐོན། གྲུབ་འབྲས་ཨ་ནི་སྦེ་ཐོན་འོང་ཟེར་མི་འདི་ཚུ་ད་རེས་ནངས་པ་རྡོག་ཏོ་རིལ་རི་སྦེ་གྲུབ་འབྲས་ཐོན་མི་སྐབས་ལུ་ད་རེས་ཀྱི་འགྱུར་བ་འདི་གིས་རྒྱལ་ཁབ་འདི་ལེགས་ཤོམ་སྦེ་རྒྱལ་ཁབ་ནང་གི་མི་སེར་ཚུ་ཕྱུགཔོ་འགྱོ་དགོ་པ་ཅིན་འགྱུར་བ་དེ་ལས་གིས་སྦེ་ཐོན་འོང་ཟེར། འགྱུར་བ་དེ་གིས་སྦེ་འགྱོ་དགོ་ཟེར་མི་འདི་ཏེ་གནམ་མེད་ས་མེད་ཐག་མ་རིངམ་སྦེ་ག་དེ་མགྱོགས་མགྱོགས་སྦེ་ཏེ་འགྱོ་ཚུགས་པའི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མས། དེ་ལུ་ཕྱག་ཞབས་ཏོག་འདི་ང་བཅས་ཀྱིས་ག་དེ་དྲག་དྲག་སྦེ་ཞུ་དགོཔ་ཁག་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ད་རེས་ཏེ་ང་བཅས་ར་ག་ར་གིས་ཤེས། རྒྱལ་ཁབ་འཛམ་གླིང་ནང་ལུ་རྒྱལ་ཁབ་དཔལ་འབྱོར་གྱི་རྒྱལ་ཁབ་འབྲིང་འབྲིང་ཡོད་མི་རྒྱུ་དངོས་ཀྱི་གནམ་མེད་ས་མེད་སྟབས་མ་བདེཝ་མེད་མི་འདི་ཚུ་དེ་འབདཝ་ད་ལུ་ལཱ་འབད་མི་གི་ལགཔ་གནམ་མེད་ས་མེད་མེད། དཔེ་ཆ་ལྟ་ས་གི་སྦྱོང་བརྡར་སྤེལ་ཁང་གནམ་མེད་ས་མེད་ལེགས་ཤོམ་སྦེ་ཡོད་མི་གི་རྒྱལ་ཁབ་འདི་ཚུ་ནང་ལུ་ཏེ་རྒྱལ་ཁབ་གཞན་མི་ག་ར་ནང་ལས་མང་ཤོས་ཅིག་རྒྱལ་ཁབ་ཨ་ནི་ཚུ་ནང་ལུ་འགྱོ་ཡི་གི་དཔེ་འདུག། དེ་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་སྦེ་དེ་ནང་འཛུལ་ཏེ་གིས་སྦེ་ན་གཞོན་མང་ཤོས་ཏེ་རྒྱལ་ཁབ་ཕྱི་ཁར་འགྱོ་དོ་ཟེར་མི་འདི་ང་བཅས་ར་ག་ར་གིས་ཤེས། ཨིན་རུང་ར་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་གནངམ་མས་ཟེར་བ་ཅིན་དེ་སྦེ་འགྱོ་མི་འདི་ཚུ་འབྲུག་རྒྱལ་ཁབ་ལུ་མ་དགའ་བར་འགྱོ་མི་འདི་ཕུད་རྡོག་ཅིག་མེད་ཟེར། ཟ་ས་སྦོམ་ས་འབྲུག་རྒྱལ་ཁབ་ནང་ཨིན་མས། རང་གི་ཕམ་སྤུན་ཆ་ག་ར་འབྲུག་རྒྱལ་ཁབ་ནང་ཨིན་མས། དཔེ་ཆ་ལྟ་ས་འབྲུག་རྒྱལ་ཁབ་ནང་ལས་ཕོགས་རྒྱབ་རྒྱབཔ་ཨིན་མས། ཨ་ནི་གི་མི་ངོམ་འདི་ཚུ་ས་གོ་གཞན་ཁར་འགྱོཝ་ད་ལུ་གནད་དོན་གཅིག་རྐྱངམ་གཅིག་བལྟ་སྟེ་འགྱོ་ཡི། ང་བཅས་ར་གི་མི་ཚེ་ནང་ལུ་རེ་བ་བསྐང་ནི་གི་དོན་ལུ་གོ་སྐབས་བལྟ་སྟེ་འགྱོཝ་ཨིན་མས་ཟེར། གོ་སྐབས་བལྟ་འགྱོ་མི་འདི་ང་བཅས་ར་མི་གི་རང་བཞིན་ཨིན་ཟེར། ཨ་ནི་འབད་ནི་འདི་གིས་མ་འགྱོ་བར་བཞག་ནི་གི་གནས་སྐབས་གཞན་མེད། མ་འགྱོ་བར་བཞག་ནི་གི་གནས་སྐབས་འདི་གཅིག་ར་ཨིན་ཟེར་གསུངམ་མས་ལགས། ཨ་ནི་གནས་སྐབས་གཅིག་འདི་རྒྱལ་ཁབ་ནང་གི་ལམ་སྟོན་སྲིད་བྱུས་འགྱུར་བ་འདི་ཚུ་ག་དེ་མགྱོགས་མགྱོགས་སྦེ་འབག་འོང་ཞིན་ན་ན་གཞོན་འདི་ཚུ་ལུ་ཁོང་རའི་གི་ཡོན་ཏན་དང་བསྟུན་བསྟུན་མི་གི་རེ་བ་རེ་བ་དང་བསྟུན་བསྟུན་མི་གི་ཐོ་ཕོགས་འདི་ཚུ་མ་བཏུབ་བཏུབ་སྦེ་བཟོ་དགོ་ཟེར། ཨ་ནི་བཟོ་མ་ཚར་ཚུན་ཚོད་ང་བཅས་ཀྱི་འབྲུག་པའི་གི་མི་སེར་ཕྱི་འགྱོ་མི་འདི་ཚུ་ཏེ་བཀག་ཚུགས་ནི་བཟུམ་སྦེ་མི་མཐོང་མས་ཟེར་དེ་སྦེ་གསུངས་གནང་ཡི་ལགས། ཨ་ནི་འབད་ནི་འདི་གིས་ཉན་དུ་མེད་པར་རྒྱལ་ཁབ་ཕྱི་ལས་ཀྱི་མཁས་མཆོག་ཨིན་རུང་འདྲ་ང་བཅས་ནང་གི་མཁས་མཆོག་ཨིན་རུང་འདྲ་དེ་ཚུ་གིས་ཕྱག་ཞབས་ཏོག་མ་བཏུབ་བཏུབ་སྦེ་ཞུ་སྟེ་ཏེ་ང་བཅས་འབྲུག་པའི་མི་སེར་གྱི་འབྲུག་པའི་མི་སེར་ལུ་ཁེ་ཕན་ཨིན་ངེས་ཐོན་ངེས་སྦེ་ཐོབ་སྦེ་བཟོ་ནི་གི་ཏེ་བཀའ་གནང་སྟེ་ཡོད་ཟེར་ཞུ་ནི་སྦེ། ཨ་ནི་སྦེ་འབད་བའི་སྐབས་ལུ་ཏེ་ང་བཅས་ར་གཞུང་གཡོགཔ་འདི་ཚུ་ཏེ་གནམ་མེད་ས་མེད་དཀའཝ་སྤྱད་དོ་ཟེར་ལོག་ཅི་ལོག་ཅི་གསུངས་གནང་མི་མས་ལགས། ད་ཨ་ནི་འབད་ནི་འདི་གིས་ད་མཁས་མཆོག་ག་ར་ང་བཅས་ར་གཞུང་གཡོགཔ་ནང་ཚང་མས། བསམ་པ་སེམས་བསྐྱེད་ང་བཅས་ར་གཞུང་གཡོགཔ་འདི་ཚུ་ལས་དྲགཔ་གཞན་མི་གནམ་མེད་ས་མེད་མིན་ནུག། ཨ་ནི་སྦེ་འབད་ནི་འདི་གིས་གཞུང་གཡོགཔ་འདི་ཚུ་གིས་རྒྱལ་ཁབ་ཀྱི་མི་སེར་གྱི་ཕྱག་ལེགས་ཤོམ་སྦེ་ཁོང་གིས་ར་ཞུ་ཚུགསཔ། གཞུང་གཡོགཔ་ཀྱི་སྐྱིད་སྡུག་ག་ཅི་བལྟ་ནི་ཨིན་རུང་རྒྱབ་སྐྱོར་ག་ཅི་གནང་ནི་ཨིན་རུང་མི་དབང་མངའ་བདག་རིན་པོ་ཆེ་ཁོ་ར་གིས་མཛད་ནི་ཨིན་ཟེར་མི་འདི་ཡང་ལས་ཡང་དུ་གསུངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་དུས་ཚོད་ནང་ལུ་ང་ར་གིས་ཏེ་སེམས་ཁར་ཡོད་པའི་གི་ལོ་རྒྱུས་ག་ར་ཞུ་དགོ་པ་ཅིན་ཞུ་ཡང་མི་ཚར་ནི་མས། ཏེ་མདོར་བསྡུས་སུ་ཅིག་སྦེ་ཏེ་ང་ར་བསམ་རྫོགས་ནི་གི་ཆེད་དུ་ལུ་ཏེ་ང་གིས་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ར་ད་ང་གིས་2019ལོའི་2019གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ནང་ཡང་ང་དེ་སྦེ་ར་ཞུ་ཡི་ལགས། ང་བཅས་ར་གི་ལུགས་སྲོལ་བཟུམ་ཅིག་སྦེ་ཏེ་དུས་ཚོད་འདི་ཉིནམ་གཅིག་གི་དོན་ལུ་སྦང་ང་ཏིང་ཏིང་བརྡུང་སྦེ་སྦེ་ཏེ་གུས་བཏུད་ཞུ་ནི་མེན་པར་ཞིན་ན་ད་རིས་ལས་འགོ་བཙུགས་ཏེ་གིས་སྦེ་ང་བཅས་ར་སང་ཕོད་དུས་ཚོད་ཨ་ནི་བཟུམ་ཅིག་ཚུན་ཚོད་ལུ་ལོ་གཅིག་གི་རིང་ལུ་མི་དབང་མངའ་བདག་རིན་པོ་ཆེ་ལུ་དགུང་ལོ་82་83བཞེས་པའི་གི་འཁྲུངས་སྐར་གྱི་དུས་སྟོན་འདི་རྩིས་ཏེ་ར་བཞུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ང་བཅས་ར་གི་སེམས་ཁ་ལུ་ག་ཅི་དྲན་དགོཔ་སྨོ་ཟེར་བ་ཅིན་ད་རེས་འཛམ་གླིང་ནང་ལུ་མི་འབུམ་བརྒྱ་ལྷགཔ་ཅིག་ཚེ་འདས་འགྱོ་ཡི་གི་ཤུལ་ལུ་ང་བཅས་རའི་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་མ་ཐོན་པར་སྡོད་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ངོ་རྐྱང་ཅིག་བཀའ་དྲིན་ཆེ་བས་ཟེར་བའི་གི་ཏེ་གཞི་དེ་ལུ་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ལོ་གཅིག་གི་རིང་ལུ་གུས་བཏུད་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ང་བཅས་ར་མི་སེར་གྱིས་ཕུལ་ནི་ཅིག་དགོ། སྨོན་ལམ་ཡང་ཕུལ་བའི་ཁར་ལུ་ཏེ་ལཱ་ཡང་འབད་དགོཔ་བཟུམ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ད་ནཱ་ལུ་ད་ད་རིས་ལས་འགོ་བཙུགས་ཏེ་ཡང་ན་ནངས་པ་ལས་ར་འགོ་བཙུགས་ཏེ་གིས་སྦེ་ཁྲོམ་སྦོམ་ལྔ་ནང་ལུ་ད་ནཱ་ཐིམ་ཕུག་རྒྱལ་ས་ལྟེ་བ་ཨིན་མས། ཕུན་ཚོགས་གླིང་གི་ཁྲོམ་ཨིན་མས། དགེ་ལེགས་ཕུག་ཨིན་མས། བསམ་གྲུབ་ལྗོངས་མཁར་ཨིན་མས། བསམ་རྩེ་ཨིན་མས། ཨ་ནི་གི་ཁྲོམ་ལྔ་ནང་ལུ་ང་བཅས་ར་གཞི་རྟེན་མཁོ་ཆས་མི་སེར་ལུ་གནམ་མེད་ས་མེད་ཁག་ཆེ་བའི་གི་གཞི་རྟེན་མཁོ་ཆས་ཅིག་འབད་བ་ཅིན་ཆུ་ཨིན་མས་ལགས། ཁྲོམ་ཁ་འབད་བ་ཅིན་འཐུང་ཆུ་ཨིན་མས། གཡུས་ཁ་ལས་ཕར་འབད་བ་ཅིན་འཐུང་ཆུ་དང་ཞིང་ཆུ་ཨིན་མས། ཨ་ནི་ཁྲོམ་ལྔ་ནང་ལུ་ཆུ་གི་དཀའ་ངལ་འདི་མ་པ་ལས་ར་མེདཔ་སྦེ་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ནངས་པ་ལས་ར་ཞབས་ཏོག་ལྷན་ཁག་གི་མཁས་མཆོག་འདི་ཚུ་དང་ཞབས་ཏོག་བློན་པོ་གིས་སྦེ་ལས་བྱེད་ཚོགས་ཆུང་ཅིག་ཚོགས་ཏེ་གིས་སྦེ་ག་ཅི་འབད་དགོཔ་ཡོད་རུང་གཞུང་ལུ་སྙན་སེང་ཕབ་སྟེ་གིས་སྦེ་ཏེ་ད་ ཁྲོམ་ལྔ་ནང་ལུ་འཐུང་ཆུ་འདི་ང་བཅས་ར་ད་རེས་ནངས་པ་འབད་བ་ཅིན་ཏེ་ཆབ་གསང་ནང་ལུ་བ་ཀེཊ་ནང་ལུ་གཟི་བཞག་སྟེ་གིས་སྦེ་འབད་རུང་ཏེ་གྷན་ཊ་24ཆུ་ཡོད་པའི་གི་གྲངས་སུ་ཨིན་མས། དེ་སྦེ་མེན་པར་ཞིན་ན་ཆུ་གི་ཊེབ་ནང་ལས་ར་གྷན་ཊ་24ཆུ་ཐོན་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཁྲོམ་ལྔ་ནང་ལུ་སྣུམ་འཁོར་གྱི་ལམ་འདི་ཚུ་པོཊ་ཧོལ་ཟེར་མི་འདི་ཕུད་རྡོག་གཅིག་ར་མེད་པར་བཟོ་ནི་དང་ཆུ་གི་གཡུར་བ་འདི་ཚུ་དང་ལམ་གྱི་ཟུར་ཁ་ལས་ཕར་ལུ་མི་འགྱོ་ས་གི་ཕུཊ་པཱཐ་འདི་ཚུ་མས། ཨ་ནི་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ཏེ་ཟླ་ངོ་གཅིག་གཉིས་ཅིག་གི་རྒྱབ་ལས་ང་བཅས་མི་སེར་ལུ་ཁྱབ་བསྒྲགས་འབད་འོང་ལགས། ད་ཁྱེད་ཀྱིས་པོཊ་ཧོལ་མཐོང་པ་ཅིན་ས་གོ་དེ་ནང་ལུ་ཁྱད་ཆོས་ཨ་ནི་ལུ་ཏེ་ཞུ་བ་ཕུལ་གནང་ཟེར། ད་ཨ་ནི་བཟུམ་གྱི་ཁས་བླངས་ཅིག་ད་ལྟོ་ང་གིས་ནཱ་ལས་ཕུལ་དོ་ཟེར་ཞུ་ནི་སྦེ་ཨིན། ཏེ་གསུམ་པ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཁར་ཡང་ཡོད། མི་དབང་རྒྱལ་བཙུན་མཆོག་གི་ཐུགས་ཁ་ལུ་ལོག་ཅི་ལོག་ཅི་དྲན་ཏེ་ཡོད་མི་འདི་ཕྱགས་སྙིགས་འཛིན་སྐྱོང་འདི་ཨིན་ལགས། ད་ཨ་ནི་ཁྲོམ་ལྔ་ནང་ལུ་ཕྱགས་སྙིགས་འཛིན་སྐྱོང་གི་ལས་རིམ་འདི་རྒྱལ་སྤྱི་གི་སྤུས་ཚད་དང་བསྟུན་སྦེ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་དང་འབྲེལ་ཏེ་གིས་སྦེ་ཏེ་ང་བཅས་ཀྱིས་ཕྱག་མ་བཏུབ་བཏུབ་སྦེ་ལོ་གཅིག་གི་ནང་འཁོད་ནང་ལུ་ཞུ་ཚུགསཔ་སྦེ་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ད་ད་རིས་ང་གིས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་མ་ཤེས་ཏེ་འབད་རུང་ཁྱེད་ཉན་གསན་བཞེས་པའི་གི་སྙན་གྱིས་ལེགས་ཤོམ་སྦེ་གསན་གསནམ་འོང་ཟེར་གྱི་རེ་བ་བསྐྱེད་སྦེ་ད་ད་རིས་ཀྱི་དུས་ཚོད་དེ་བཟུམ་ཅིག་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ད་མངའ་འོག་ལུ་མི་སེར་ག་ར་སྐལ་བ་བཟང་ནུག་ཟེར་ཏེ་བཀའ་དྲིན་དགའ་ཚོར་ཅིག་ཞུ། མི་དབང་མངའ་བདག་རིན་པོ་ཆེ་ཕྱག་ལཱ་མཛད་པའི་སྐབས་ལུ་ཐུགས་བདེ་ཏོག་ཏོ་སྦེ་མཛད་ཚུགས་མི་འདི་ང་བཅས་ར་ཨ་ནེ་ཐུགས་རྗེ་ཅན་བཀའ་དྲིན་ཆེཝ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གིས་ཕྱིའི་རྒྱལ་བཙུན་གྱི་འགན་འཁྲི་བསྣམ་དགོ་པས། ནང་གི་ཨ་མའི་འགན་འཁྲི་བསྣམ་དགོ་པས། རྒྱལ་སྲས་གཉིས་ཀྱི་ཡུམ་གྱི་འགན་འཁྲི་བསྣམ་དགོ་པས། ད་ཨ་ནི་སྦེ་བསྣམ་བཞུགས་པའི་སྐབས་ལུ་ང་བཅས་རའི་རྒྱལ་ཁབ་ནང་ལུ་སྲིད་བྱུས་དང་ཁྲིམས་ཀྱི་བདག་ཚུགས་མི་འདི་ཚུ་ར་འདི་ཏེ་དེ་གིས་བདག་འཛིན་འབད་དེས་ཟེར། སྲིད་བྱུས་དང་ཁྲིམས་ཀྱི་བདག་མ་ཚུགས་མི་ཨེམ་ཏ་སི་གུ་ནང་མར་འཛག་མི་གི་ཏེ་མི་ཁག་ཆེཝ་ལེ་ཤ་འདུག། ད་ཨ་ནི་ཚུ་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་དེ་ནང་ཚུ་གི་ལས་སེམས་ཁམས་ཀྱི་ནད་གཞི་ཡོད་མི་ལུ་ཏེ་ད་བརྩེ་བ་ཐུགས་ཀྱི་བརྩེ་བ་སྦོམ་གཟིགས་ཏེ་གིས་སྦེ་ང་བཅས་ར་ག་ར་གིས་ཤེས་ལགས། པདྨ་ལྟེ་བ་གི་བཙུགས་ཏེ་འགོ་བཙུགས་གནང་ཡི་ཟེར་ཞུ་ནི་སྦེ། པདྨ་ལྟེ་བ་གི་ཕྱག་ལཱ་འདི་ཚུ་ག་ར་བར་ཊམ་འདི་མཛད་པའི་སྒང་ཡོད། ད་ཨ་ནི་འདི་ལོ་ངོ་གཅིག་གཉིས་ཅིག་གི་ནང་འཁོད་ནང་ལས་ཕྱག་ལཱ་འདི་ཚུ་ལེགས་ཤོམ་སྦེ་མཛད་པའི་གི་གྲུབ་འབྲས་འདི་ཚུ་ཐོན་མི་སྒང་ལས་རྒྱལ་ཁབ་ནང་འདི་དེ་ར་སྨོ་འཛམ་གླིང་ནང་ར་སྐད་གྲགས་མིང་ཆེན་སྦོམ་སྦེ་ཐོན་ཚུགས་པའི་གི་གཙུག་སྡེ་ཅིག་ཨིན་ཟེར་མི་འདི་ང་བཅས་མང་ཤོས་ཀྱིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་ཕྱག་ལཱ་གནང་སྟེ་མི་དབང་མངའ་བདག་རིན་པོ་ཆེ་གི་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་གནང་མི་འདི་ལུ་ཡང་ཏེ་ང་བཅས་མི་སེར་ག་ར་གི་ཧོངས་ལས་མི་དབང་རྒྱལ་བཙུན་མཆོག་ལུ་ཧིང་དྭངས་མའི་དཀྱིལ་ལས་ར་ད་རིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་ལོ་གསར་གྱི་བཀྲ་ཤིས་བདེ་ལེགས་ཕུལཝ་དང་གཅིག་ཁར་ང་བཅས་མི་སེར་ག་ར་གི་ཧོངས་ལས་བཀའ་དྲིན་དགའ་ཚོར་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་རིས་ང་གིས་དུས་ཚོད་གནམ་མེད་ས་མེད་ལེན་ཡར་སོ་ཡི། ཨིན་རུང་ཁྱེད་ཆ་ཁྱབ་ནཱ་བྱོན་གནང་། ཐིམ་ཕུག་རྫོང་ཁག་དང་ནང་སྲིད་ལྷན་ཁག་གིས་ང་བཅས་ག་ར་ནཱ་འཛོམས་ཚུགས་པའི་གི་གོ་སྐབས་ཅིག་གནང་། རྫོང་ཁག་20དང་རྒྱལ་ཁབ་གཞན་ཁ་ལས་ཕར་བཞུགས་མི་གི་འབྲུག་པའི་མི་སེར་འདི་ཚུ་ག་ར་གཅིག་ཁར་འཛོམས་ཏེ་གིས་སྦེ་ད་ཅི་ཞུ་དོ་བཟུམ་སྦེ་འབྲུག་པའི་གྱོན་ཆས་ཚུ་གྱོན། འབྲུག་པའི་བཞེས་སྒོ་འདི་ཚུ་འབད་སྦེ་ཏེ་འཛོམས་ཟ་ཧ་ཧ་ཧུ་ཧུ་ཟེར་སྡོད་སྡོདཔ་འོང་ཟེར་མནོ་བའི་གི་རེ་བ་བསྐྱེད་སྦེ་ཏེ་ག་ར་ལུ་ངེའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། འབྲུག་རྒྱལ་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023འདི་སྤྱི་ཟླ་2པའི་གི་ཕྱི་ཚེས་24ལུ་བྱང་ཐང་གཉིས་པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7ལས་20སྦེ་རྒྱན་ཐོག་འགོ་འདྲེན་འཐབ་ནི་ཨིན་ཟེར་ཨིན་མས། རྒྱན་ཐོག་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད་གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་52530491དང་17566471དང་ཡང་ན་ཐད་ཀར་ཨང་20425གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གི་ཨ་ནི་གི་བཏུབ། ཨ་ནི་ཅིག་མི་ཅིག་ནི་དེ་བཏུབ་པ། ཅིག་མི་ཅིག་བི་དུས་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ཨ་མ་ཐོན་པ་དེ་ལྟོ་གུ་ཤ། ཨ་མ་སྐྱིན་ཅིག་གི་བ་དེ་ཨ་མ་སྐྱིན་ཅིག་གི་ལྟོ། ཨ་ནེ་ཙུ། ཨ་ནེ་ཙུ། གི་ཆོ་ག་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོ་ག་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོ་ག་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ་བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་མའི་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། པའོ། ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་ དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭའི་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་ཁྲིམས་དོན་ལྟེ་བ་འདི་ད་རིས་སྒོ་འབྱེད་འབད་ནུག། ཤུལ་མའི་ཟླཝ་ཕྱེད་ལས་ཏེ་གཅིག་ཁར་ལས་རྩི་རང་གི་འབྲུག་པའི་ཨེ་མ་ཧོནམ་ཚུ་ཁྲོམ་ཁ་ལས་ཐོབ་ཚུགས་ནི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དགུང་ལོ་ཐེངས་203་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་སྤ་རོ་ལུ་ཡོད་མི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭའི་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་ཁྲིམས་དོན་ལྟེ་བ་འདི་ད་རིས་སློབ་གྲྭ་གི་གཙོ་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། ཏེ་ལྟེ་བ་འདི་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་གི་ལོ་ལྔའི་གནམ་གཤིས་འགྱུར་བའི་གི་ལས་འགུལ་གྱི་འཆར་གཞི་ལས་རིམ་ཅིག་ཨིན་མས། ལྟེ་བ་གཞི་བཙུགས་དང་འབྲེལ་སྤྱི་ལོ་2023་ལས་2030་གི་འཐབ་ཇུས་འཆར་གཞི་འདི་ཡང་གསར་བཏོན་འབད་ནུག། ཏེ་འཆར་གཞི་དང་འཁྲིལ་བ་ཅིན་སང་ཕོད་ལས་སློབ་གྲྭ་དེ་ནང་མཐའ་འཁོར་དང་འབྲེལ་བའི་གཙུག་ལག་མཐོ་རིམ་གྱི་ཤེས་ཡོན་འགོ་བཙུགས་ནི་སྦེ་འདུག། ADR clinic, human dignity clinic, དེ་ལས་social entrepreneurship clinic. ད་རེས་སློབ་གྲྭ་འདི་ནང་སློབ་སྦྱོང་གསུམ་འབད་ནི་ཡོད། ད་ལས་ཕར་མཐའ་འཁོར་དང་འབྲེལ་བའི་སློབ་སྦྱོང་འགོ་བཙུགས་པའི་སྒང་ལས་ཁྲིམས་དོན་དང་འབྲེལ་བའི་བསླབ་བྱ་དང་ལམ་སྟོན་དགོ་མི་ཐོན་པ་ཅིན་ལྟེ་བ་དང་མཐའ་འཁོར་དང་འབྲེལ་བའི་ཤེས་ཡོན་སྦྱང་མི་སློབ་ཕྲུག་ཚུ་གིས་ཞབས་ཏོག་ཚུ་བྱིན་ཚུགས། Give services to the people in need or the community in need ཨིན་པས་ལགས། ད་རུང་འཆར་གཞི་དེ་ནང་ལུ་ད་རེས་ཁྲིམས་ཀྱི་སློབ་གྲྭ་དེ་ནང་སྤ་རོ་གི་གྲོས་འཛོམས་ཚོགས་དོ་བཟུམ་སྦེ་རྒྱལ་སྤྱིའི་གནས་ཚད་དང་མཐུན་པའི་མཐའ་འཁོར་གྱི་ཞལ་འཛོམས་འགོ་འདྲེན་འཐབ་ནི་ནང་གཙོ་རིམ་བཟུང་ནི་ཨིན་མས། ཞལ་འཛོམས་དེ་ཡང་ལོ་གཉིས་ཀྱི་བར་ན་ཚར་རེ་འགོ་འདྲེན་འཐབ་ནི་སྦེ་ཨིན་མས། Paro Forum is a 3 days conference ལགས། So we have ཉིནམ་གསུམ་གྱི་སྤ་རོ་གི་གྲོས་འཛོམས་དེ་ནང་འཛམ་གླིང་རྒྱལ་ཁབ་ཚུ་ནང་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་གྲལ་ཁར་གཏོགས་དོ། ཏེ་གྲོས་འཛོམས་དེ་ནང་ལུ་སྲིད་བྱུས་བརྩམ་མི་དང་གནམ་གཤིས་མཁས་མཆོག་ན་གཞོན་དང་གཞུང་མིན་ལས་ཚོགས་ཚུ་ནང་ལཱ་འབད་མི་ཕྱིའི་འགོ་དཔོན་ཚུ་གིས་གནམ་གཤིས་ཀྱི་ཐད་ཁར་གྲོས་ཐག་བཅད་ནི་དང་འབྲུག་རྒྱལ་ཁབ་བཟུམ་གྱི་གཞན་མི་རྒྱལ་ཁབ་ཚུ་ལུ་གནམ་གཤིས་ཀྱི་དྲང་བདེན་ག་དེ་སྦེ་བྱིན་ནི་ཨིན་ན་གྲོས་འཛོམས་ནང་བསྟུན་གྲོས་འབད་དོ། Give climate justice to countries like Bhutan ལགས། ད་རུང་ལས་འགུལ་དེ་གིས་ཤེས་རིག་གི་སྤུས་ཚད་ཡར་དྲག་བཏང་ནི་དང་མཐའ་འཁོར་དང་ཁྲིམས་དོན་དེ་ལས་གནམ་གཤིས་དང་འབྲེལ་བའི་དྲང་བདེན་གྱི་ཞིབ་འཚོལ་ཚུ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་དང་ལུང་ཕྱོགས་དེ་ལས་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། དེ་དང་གཅིག་ཁར་ལྟེ་བ་དེ་ཡུན་བརྟན་སྦེ་གནས་ཐབས་ལུ་ཁྲིམས་དོན་དང་སྲིད་བྱུས་ཀྱི་བསླབ་སྟོན་དང་ཞབས་ཏོག་ཚུ་བྱིན་ནི་སྦེ་འདུག། ཏེ་ལས་འགུལ་དེ་ཡང་ཀ་རུ་ན་དང་ཨེ་ཤེ་ཡ་གཞི་ཚོགས་ཀྱིས་མ་དངུལ་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དགུང་ལོ་203་བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་ཏེ་སྤྱི་མཐུན་ཕན་བདེ་ཚོགས་པའི་གི་འཐུས་མི་43་གིས་སྤ་རོ་སྐྱིད་ཆུ་ལྷ་ཁང་ལས་སྟག་ཚང་ཚུན་ཚོད་དཔྱང་ཕྱག་འཚལ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་སྟག་ཚང་ལུ་ད་རིས་ལྷོད་དེ་ཡོདཔ་ད་ལས་རིམ་དེ་ཡང་དཀར་མེ་སྟོང་མཆོད་ཕུལ་ཚོགས་འཁོར་ཅིག་བསྐོར་ཞིནམ་ལས་མཇུག་བསྡུ་ཡོདཔ་ཨིན་མས། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། སྤྱི་མཐུན་ཕན་བདེ་ཚོགས་པའི་འཐུས་མི་ཕོ་སྐྱེས་38་དང་ཨམ་སྲུ་ལྔ་གིས་སྤ་རོ་ལས་འབྲུག་རྒྱལ་གྱི་གཞུང་ལམ་བདའ་སྟེ་སྟག་ཚང་ཁ་ཐུག་ལུ་དཔྱང་ཕྱག་འཚལཝ་དང་འབྲེལ་ཏེ་སྐྱབས་འགྲོ་ཡང་སྦྱངས་ཡོདཔ་ཨིན་མས། པདྨ་དགའ་ཚལ་ལས་སྐྱེས་ལོ་42་ལང་མི་རིན་ཆེན་ནོར་བུ་གིས་ཆང་བཅད་དེ་སྦེ་ལོ་གསུམ་ལང་ཡོདཔ་ད་ཁོ་ར་ཐིམ་ཕུག་ལུ་ལས་སྡེ་ཅིག་ནང་ལཱ་འབདཝ་ཨིན་མས། ཏེ་ཁོ་ར་སྤྱི་མཐུན་ཕན་བདེ་ཚོགས་པའི་བསྐྱར་གསོ་ལས་རིམ་ནང་འཛུལ་ཞིནམ་ལས་ཆང་བཅད་ཚུགས་ཏེ་ཡོདཔ་སྦེ་བཤད་ཅི། ཁོ་གིས་སླབ་མི་ནང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་སྟེ་སྦེ་ཁོ་རའི་ཆ་རོགས་ཚུ་དང་གཅིག་ཁར་ཆས་སོ་མི་ལུ་བལྟཝ་ད་ཧེ་མ་མནོ་བསམ་སྡུག་རིལ་རི་སྦེ་བཏང་སྟེ་ཆང་བཅད་ཚུགས་ཏེ་ཡོད་མི་ཚུ་སེམས་ཁར་དྲནམ་མས་ཟེར་བཤད་ཅི། ཁོ་གིས་སྤྱི་མཐུན་ཕན་བདེ་ཚོགས་པའི་སྐྱབས་འཛིན་ཡང་ཨིན་མི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་ཡོདཔ་ཨིན། དང་པ་ལས་ཌི་ཛའིན་ཡང་སྦོམ་ཨིན་མས་སྨོ་ལགས། ད་དང་པ་ལས་ཌི་ཛའིན་ཡང་སྦོམ་ཨིན་མས། དེའི་ཐོག་ཁར་ཏེ་མི་དབང་མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་སྐྱེས་ལོ་43་ལང་མི་ཉིནམ་ཡང་ཨིན་མས་པ་ལགས་ད་རེས། ཨ་ནི་འབད་ནི་གིས་གནམ་མེད་ས་མེད་ཉིནམ་ཁྱད་པར་ཅན་ཅིག་ཚོར་ཡི་ལགས། ང་གི་ཁ་ཐུག་ལས་འབད་བ་ཅིན་རང་གི་གཟུགས་ཡང་སྒྲིང་སྒྲིང་འགྱོ། ཏེ་རིགས་འགྲོ་བ་རིགས་སེམས་ཅན་ཐམས་ཅད་ལུ་ཕན་ཐོགས་ནི་གི་དོན་ལས་ཏེ་མ་པ་འདི་ལོ་གཅིག་ལོ་གཅིག་བ་ཨ་ནི་ཨ་རྟག་ར་ཕུལ་ནི་ཨིན་རུང་དགའ་ནི་མས་ལགས་ང་ལུ་འདི། ང་བཅས་ར་གི་འབྲུག་རྒྱལ་ལྔ་པ་གི་ཆུང་ཀུ་འདི་ཨིནམ་ལས་ཨ་ནི་འབད་ནི་གི་ནཱ་ཕྱག་འཚལ་ནི་གི་གོ་སྐབས་ཅིག་ཐོབ་ཅི་ལགས་ང་བཅས། དང་པ་ཟེརཝ་ད་རང་གི་གཟུགས་ཁམས་ལུ་ཕན་མས་ལགས། ད་གཉིས་པ་ཟེརཝ་ད་ར་ང་བཅས་བཟུམ་མའི་མི་འདི་ད་ཆང་དང་སྨྱོ་རྫས་ལོངས་སྤྱོད་སྡོད་མི་འདི་ཚུ་ཨ་ནི་འབདཝ་ད་ཁོང་དང་གཅིག་ཁར་ཨ་ཙི་ཅིག་འབྲེལ་བ་མེདཔ་སྦེ་ད་ཨ་ཙི་ཅིག་ཕར་ཟུར་སུ་ཅིག་སྦེ་སྡོད་ནི་གི་གོ་སྐབས་ཅིག་ཨིན་མས་ལགས། ཨ་ནི་ཅིག་ཐོན་ཡི། དེ་ལས་གསུམ་པ་ཟེརཝ་ད་ལུ་ད་ང་བཅས་ར་གི་འགྲོ་བ་སེམས་ཅན་ཐམས་ཅད་ཨ་ནི་ཚུ་ལུ་ཕན་མི་གི་ལཱ་ཅིག་ཨིན་མས་ལགས། སྤྱི་མཐུན་ཕན་བདེ་ཚོགས་པ་གིས་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ཨིན་མས། ད་ང་བཅས་ར་ཆང་དང་སྨྱོ་རྫས་ལས་དྲག་མི་འདི་ཚུ་གིས་དུས་ དུས་འདི་ད་རིས་བ་ལྷགཔ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་དགའ་ཚོར་བསམ་ནི་འདི། དེ་ཡང་ག་ཅི་སྦེ་ཟེར་བ་ཅིན་དང་པ་ཅིག་ལུ་ད་ང་བཅས་ར་སྤྱི་མཐུན་ཕན་བདེ་གི་སྲོག་འཛིན་འདི་ཏེ་མི་དབང་མངའ་བདག་རིན་པོ་ཆེ་ཨིན་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཐོག་ཁ་ལུ་ལྷོདཔ་ད་ལུ་ཏེ་ང་བཅས་ར་ནཱ་ད་སྨན་བཅོས་འབད་བར་འོང་མི་འདི་ཚུ་ག་ར་ཕམ་ཉམ་ཆུང་གི་ཨ་ལུ། ཏེ་ཁོང་འདི་ཚུ་ལུ་ད་ང་བཅས་ཀྱི་ཚོགས་པ་ལས་གྲོགས་རམ་ཐོབ་པ་ལས་བརྟེན་ཏེ་ཏེ་ཁོང་གིས་ད་རིས་གདོང་ཁར་འོང་སྦེ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་ང་བཅས་ཀྱིས་བཀའ་དྲིན་དགའ་ཚོར་བསམ་ནི་གི། དེ་དང་གཅིག་ཁར་སྤྱི་མཐུན་ཕན་བདེ་ཚོགས་པ་གིས་མི་ཚུ་ལུ་ཆང་དང་སྨྱོ་རྫས་ཀྱི་གནོད་པ་ཚུ་དང་དེ་ཚུ་སྤང་དགོ་པའི་གི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤྱི་ལོ་2019ལུ་རྩི་རང་ལུ་འབྲུག་པའི་ཨེ་མ་བཙུགས་ནི་གི་མོ་བཏབ་ལས་འགུལ་ཅིག་འགོ་བཙུགས་མི་དེ་ད་རེས་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ལས་གསེར་གྱི་ཐང་རྒེད་འོག་ནང་ལུ་སོ་ནམ་གྱི་ལཱ་འབད་མི་ཚུ་སེམས་དགའ་སྟེ་འདུག། ཏེ་རྫོང་ཁག་དེ་ནང་ལས་ཨེ་མ་ཧོནམ་ཚུ་ཤུལ་མའི་ལྡབ་ཕྱེད་དེ་ཅིག་ལས་ཁྲོམ་ཁ་ལས་ཐོབ་ཚུགས་ནི་ཨིན་མས། ད་རེས་གསེར་གྱི་ཐང་རྒེད་འོག་འོག་གི་གསེར་གྱི་ཐང་སྨད་དང་བཀྲ་ཤིས་ཐང་དེ་ལས་སེམས་ལྡན་ལྗོངས་སྤྱི་འོག་གི་ཁྱིམ་གུང་པ་བརྒྱ་ཀ་ཀོ་གཅིག་གིས་ཡོངས་གྲགས་ལུ་ཤར་གྱི་ཨེ་མ་ཟེར་སླབ་མི་དེ་གིས་ལཱ་འབད་དེ་འདུག། ཏེ་དུས་ཅི་ཨེ་མ་ཚུ་ས་ཆ་ཨེ་ཀར་70དེ་ཅིག་ནང་ལུ་ལཱ་འབད་མི་དེ་ཧེ་མ་དང་ཕྱདཔ་ད་ཨེ་ཀར་20ལྷགཔ་ཅིག་ཐེབས་སྦེ་ཡོདཔ་ཨིན་མས། ད་རུང་ད་རེས་ཨེ་མ་བཏགས་པའི་སྒང་ཡོད་མི་ལུ་བལྟ་བ་ཅིན་ཐོན་ཤུགས་ཆེ་ཆེ་ར་འདྲཝ་སྦེ་འདུག་ཟེར་བཤད་ཅི། ཏེ་ཨེ་མ་དེ་ཚུ་བཙོངམ་འཇམ་པའི་ཁར་གོང་ཚད་ཡང་ལེགས་ཤོམ་སྦེ་ཐོབ་ནི་དེ་གིས་མི་སེར་ཚུ་གིས་ཨེ་མའི་ལཱ་འབད་ནི་ལུ་སེམས་ཤུགས་ཐོབ་དོ་ཡོདཔ་སྦེ་བཤད་ཅི། ང་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ལུ་ད་རེས་ཨེ་མའི་ལཱ་རྒྱ་སྦོམ་སྦེ་ར་འབད། ན་ཧིང་ཡང་ཨེ་མ་འདི་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་70དེ་ཅིག་བཟོ་ཚུགས་ནི་དེ་གིས་སེམས་དགའ་ཡི། ཏེ་དུས་ཅི་འོང་འབབ་དངུལ་ཀྲམ་འབུམ་1དེ་ཅིག་བཟོ་ཚུགས་པའི་རེ་བ་བསྐྱེད་དོ། ངོ་འདི་ཡར་འདུག་ལགས། འབྲུག་པའི་ཨེ་མ་ནང་། དེ་ལས་ང་བཅས་གནམ་དགུན་གུ་འབདཝ་ད་གུ་ཡངས་ཐོབ་པས་ལགས། ད་ཨ་ནི་འབདཝ་ད་ཧེ་མ་དང་གཅིག་ཁར་ང་བཅས་གཡུས་ཁ་ལུ་ལཱ་འབད་མི་འདི་ཚུ་ཡང་ལོག་ལྟབ་གསུམ་ལྟབ་ཀྱིས་ཡང་ཡར་འབད་ཡི་ཟེར་ཞུ་ནི་ལགས། ད་ལཱ་འབད་ནི་ཨ་ཙི་འཇམ་མས་ལགས། ད་གནམ་དགུན་འབདཝ་ད། ན་ཧིང་གཞེས་འདི་གནམ་མེད་ས་མེད་གོང་ཚད་འདི་ང་བཅས་མནོ་བ་ལྷག་སྦེ་ཐོབ་སྦེ་གནམ་མེད་ས་མེད་གོང་ཚད་ལེགས་ཤོམ་ཐོབ་ཅི། ཨ་ནི་ལུ་བརྟེན་ཏེ་ང་བཅས་དུས་ཅི་མི་སེར་འདི་ཚུ་ཏེ་སེམས་ཤུགས་སྦོམ་ཐོབ་སྦེ་དུས་ཅི་ལཱ་ཨ་ནི་གནམ་མེད་ས་མེད་ཐེབས་སྦེ་ཟེར་ཞུ་ནི། ད་མི་སེར་དུས་ཅི་ཧ་ལམ་ཅིག་མང་ཤོས་ཅིག་ར་ཧ་ལམ་ཅིག་ཌི་སི་མལ་50རེ་འདི་མ་པ་ལས་འབད་འབད་ཡོད་ཟེར་ཞུ་ནི། ཨིན་རུང་སོ་ནམ་འགོ་དཔོན་ཚུ་གིས་ཨེ་མའི་ལཱ་འབད་མི་ཚུ་ལུ་ཨེ་མ་འགོ་ཐོག་དང་པ་བཙོང་པའི་སྐབས་མི་ག་ར་གིས་ཉོ་ཚུགསཔ་སྦེ་ཨེ་མ་ཀེ་ཇི་རེ་ལུ་དངུལ་ཀྲམ་300ལས་350གི་བར་ན་བཙོང་དགོཔ་སྦེ་སླབ་ནུག། ང་བཅས་ཀྱི་ད་ཡར་ཐིམ་ཕུག་སྤ་རོ་དེ་ལས་ང་བཅས་ནང་དུ་གི་ད་བེན་ཌརསི་འདི་ཚུ་གིས་ལགས་ད་གོང་ཚད་འདི་མེདཔ་བཏང་སྦེ་ད་གོང་འདི་ཡར་སྦེ་བཙོང་ནི་འདི་གིས་ཁོང་གནམ་མེད་ས་མེད་ཁེ་སང་ཐོབ་པས་ཟེར་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་ཁོ་ར་གི་འབྲུག་པའི་ཨེ་མ་གི་འབད་མི་གི་ད་གུང་གྲངས་ལས་འབད་རུང་ས་ཆ་ལས་འབད་རུང་ཡར་འགྱོ་མི་འདི་ཨ་ནི་ལགས། ཏེ་ད་རེས་ཚར་གཅིག་གུ་སྤྱི་འོག་གསུམ་ནང་ལས་ཨེ་མ་ལེ་ཤ་སྦེ་ཐོན་པའི་སྒང་ལས་གོང་ཚད་ཀྱི་ཐད་ཁར་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་ཨིན་མས། ཨེ་མ་འདི་མགྱོགས་མགྱོགས་སྦེ་མ་གི་ཐོན་ནུག། ང་བཅས་དགོ་མས་ལགས། ཏེ་ང་བཅས་ད་ནཱ་ཅིག་ནཱ་གི་ཨེ་མ་ཐོནམ་ད་ཏེ་ཚ་གྱང་ལང་མས་ལགས། ག་དེ་སྦེ་བཙོང་ཚུགས་ག་ཟེར། ཏེ་གོང་ཚད་ག་དེ་སྦེ་ཐོབ་ག་ཟེར། ད་ཏེ་གནམ་མེད་ས་མེད་མི་སེར་དཀའཝ་སྤྱད་སྦེ་ལཱ་འབད་འབད་ཨ་ནི་འབདཝ་ད་མཐའ་མཇུག་ལུ་ཨ་ནི་བཟུམ་གོང་མ་ཐོབ་དེ་ལས་བཙོང་མ་ཚུགསཔ་ད་ང་བཅས་ཚ་གྱང་སྦོམ་སྦེ་ཡོད་ཞུ་ནི། ཨིན་རུང་མི་སེར་ཚུ་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་བྱུང་པ་ཅིན་རྫོང་ཁག་སོ་ནམ་ལས་ཚན་གྱིས་རྒྱབ་སྐྱོར་འབད་ནི་སྦེ་འདུག། གཞན་ཁར་ག་ཏེ་ལས་འདི་ཐོན་ནི་གི་འགོ་མི་བཙུགས། ཏེ་ཨ་ནི་འབདཝ་ད་ལུ་བཙོང་མ་ཚུགས་པའི་དཀའ་ངལ་འདི་གནམ་མེད་ས་མེད་མི་འབྱུང་ཟེར་མནོ་བའི་གི་ཏེ་ང་བཅས་ཁ་ཐུག་ལས་རེ་བ་ཡོད་ལགས། རྒྱ་སྦོམ་སྦེ་ར་ཏེ་ཉེན་ཁ་ཐོན་དོ་འབད་བ་ཅིན་འདི་ཏེ་ང་བཅས་ཡང་ང་བཅས་ར་གི་ལྟེ་བ་སོ་ནམ་ལས་ཁུངས་ཀྱི་ལྟེ་བ་དང་ཏེ་སོ་ནམ་ཚོང་ལས་དང་མཉམ་འབྲེལ་གྱི་ལྟེ་བ་ཨ་ནི་དང་གཅིག་ཁར་འབྲེལ་བ་འཐབ་སྦེ་སྦེ། གསེར་གྱི་ཐང་རྒེད་འོག་ནང་ཨེ་མའི་ལཱ་འབད་མི་ཚུ་གི་དོན་ལས་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཨེ་མའི་སོན་ཚུ་སྤ་རོ་ལས་ཉོ་ནི་གི་རྒྱབ་སྐྱོར་ཚུ་འབད་ནུག། ཏེ་རྒེད་འོག་འདི་ནང་ལས་འབྲུག་པའི་ཨེ་མ་འགོ་ཐོག་ཐོན་མི་ཚུ་སྤྱི་ཟླ་དྲུག་པ་ཚུན་ཚོད་ཚོང་འབྲེལ་འཐབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་ནང་ལུ་ལྟ་བཤལ་གོང་འཕེལ་བཏང་མི་དང་འབྲེལ་ཏེ་སྦེ་རྫོང་ཁག་དེ་ནང་གི་གཡུས་ཁ་ལས་ཕར་གྱི་དགོན་ཁྱིམ་ལྔ་ལུ་ལྟ་བཤལ་ལས་ཁུངས་ལས་ལག་ཁྱེར་ཚུ་ཐོབ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་གཡུས་ཁ་ལས་ཕར་གྱི་དགོན་ཁྱིམ་འགོ་བཙུགས་མི་དེ་འགོ་དང་པ་ཨིན་མས། དགོན་ཁྱིམ་དེ་ཚུ་གིས་ལྟ་བཤལཔ་ཚུ་ལུ་སྡོད་གནས་ཀྱི་གདམ་ཁ་བྱིན་ཚུགས་པའི་ཁར་ས་གནས་ནང་གི་དཔལ་འབྱོར་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལྟ་བཤལ་གོང་འཕེལ་གྱི་འཆར་གཞིའི་ཆ་ཤས་ཅིག་སྦེ་ཆུ་ཁ་རྫོང་ཁག་བདག་སྐྱོང་གིས་རྒེད་འོག་ཚུ་ནང་ལས་ཕར་གནམ་དགུན་སྒར་བཅའ་ས་དང་ལ་ཤལ་འགྱོ་ས་ལ་སོགས་པའི་ལྟ་བཤལ་པའི་ཞབས་ཏོག་ཚུ་འགོ་བཙུགས་ཡོདཔ་ཨིན་མས། དེ་བཟུམ་མའི་ཞབས་ཏོག་ཚུ་གིས་རྫོང་ཁག་འདི་ནང་ལྟ་བཤལཔ་མང་སུ་ཅིག་སྦེ་འོང་བའི་རེ་བ་བསྐྱེདཔ་ཨིན་མས། ལག་ཁྱེར་ཐོབ་སྟེ་ཡོད་མི་མགྲོན་ཁྱིམ་ཚུ་ཡང་ཤན་མ་ཁ་དང་བྱབ་ཆུ་རྒྱལ་ཐང་ནང་དང་བོང་སྒོ་གཡུས་ཚན་ཚུ་ནང་ཨིན་མས། རྒྱལ་ཐང་ནང་རྒེད་འོག་བཟུམ་ཅིག་འབད་བ་ཅིན་ལགས་ཏེ་རྒེད་འོག་ལས་ད་དུས་ཡུན་འབད་བ་ཅིན་ཆུ་ཚོད་8་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་གིས་ད་ཧོམ་སི་ཊེ་ནང་ལུ་ཏེ་རྫོང་ཁག་ལས་འབྱོན་མི་འགོ་དཔོན་འདི་ཚུ་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་ཕར་གྱི་དེ་ལས་ང་བཅས་ཕར་ཕྱི་ཁ་ལས་འབྱོན་མི་མགྲོན་འདི་ཚུ་ལུ་ཏེ་ང་བཅས་ཧོམ་སི་ཊེ་གི་ད་ང་རའི་གི་ཧོངས་ལས་ཕྱག་དང་ཕྱོགས་རིས་མེད་པར་ཕྱག་ཞུ་ནི་ཟེར་ཞུ་ནི། ད་ད་ཚུན་ཚོད་འདི་ང་གཡུས་ཁ་ལུ་ཏེ་ཧོམ་སི་ཊེ་ཟེར་མེད་ལགས། ཏེ་ཕྱི་ཁ་ལས་མགྲོན་བྱོནམ་ད་ཏེ་ཨ་ཙི་རེ་ཨ་ནི་ཞག་མ་ཏོག་ཅིག་ཏེ་ད་ཚུན་ཧོམ་སི་ཊེ་གི་ངོས་འཛིན་མ་འབད་ལགས། ཏེ་ད་ཊི་སི་བི་དང་ཏེ་རྫོང་ཁག་ཁ་ཐུག་ལས་ཏེ་ང་ལུ་ཨ་ནི་ཅིག་ཏེ་གོ་སྐབས་ཅིག་གནང་སྦེ་ཏེ་ད་རིས་འབདཝ་ད་ཏེ་ལག་ཁྱེར་ཅིག་ཐོབ་ཅི་ཟེར་ཞུ་དོ་ལགས། དེ་བཟུམ་མའི་ལས་རིམ་འགོ་བཙུགས་མི་དེ་གིས་གཡུས་ཁའི་མི་ཚུ་སེམས་ཤུགས་བྱིན་ཚུགས་པའི་རེ་བ་འདུག། ཧེ་མ་འདི་བཟུམ་གྱི་ལྟ་སྐོར་གནས་ཁྱིམ་ཟེར་མིན་ནུག། བི་ལེཇ་ཧོམ་སི་ཊེ་ཟེར་མི་འདི་ཡོད་ར་མེད་ལགས། ད་ཁོང་ལུ་དཔྱེ་བལྟ་སྟེ་གཞན་འདི་ཚུ་ཡང་ཏེ་ག་ར་གིས་ཏེ་རྩ་འགེངས་འབད་འོང་མནོ་སྟེ་ང་བཅས་ཀྱིས་ཏེ་ཁོང་ལུ་བློ་སྟོབས་ཅིག་ཐོབ་བཅུག་ནི་གི་ཏེ་མི་སྡེ་དཔལ་འབྱོར་གོང་འཕེལ་ཡར་རྒྱས་འགྱོ་ནི་གི་ཁོང་ལུ་འབབ་ཁུངས་སྦེ་བཟོ་ནི་གི་ཏེ་དམིགས་ཡུལ་ལུ་བསྐྱེད་དེ་ཏེ་ང་བཅས་ཀྱིས་གཡུས་ཚན་ནང་ལས་ཕར་སྡོད་ས་བཅའ་ས་མགྲོན་འདི་ཚུ་ག་ཏེ་ལས་འོང་བའི་བཞག་ས་ཅིག་ཏེ་ང་བཅས་དམིགས་ཡུལ་འདི་གུ་བསྐྱེད་དེ་འབདཝ་ཨིན། ཧེ་མ་ལྟ་བཤལ་ལས་ཁུངས་ལས་ལག་ཁྱེར་གྱི་དོན་ལུ་ཐོ་བཀོད་འབད་མི་མི་41ཐོན་ཡོདཔ་ཨིན་རུང་ད་རེས་ཁ་ཚིག་སྡོད་མི་ལྔ་ལས་བརྒལ་མ་ཐོནམ་ཨིན་པས། གཞན་མི་ལེ་ཤ་ཅིག་གིས་ལག་ཁྱེར་ཐོབ་ནིའི་དོན་ལུ་ཞུ་བ་འབད་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤ་རོ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་ཡི་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་ཁྲིམས་དོན་ལྟེ་བ་འདི་ད་རེས་སྒོ་འབྱེད་འབད། ཤུལ་མའི་ཟླཝ་ཕྱེད་དེ་ཅིག་ལས་རྩི་རང་གི་འབྲུག་པའི་ཨེ་མ་ཧོནམ་ཚུ་ཁྲོམ་ཁ་ལས་ཐོབ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཡང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་ལགས་སོ་ལགས། ད་གཟའ་སྐར་འཕྲོད་སྦྱོར་འདི་མེན་པར་ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་ཇ་པཱན་རྒྱལ་ཁབ་ནང་ལུ་གཟིགས་སྐོར་གནང་སྟེ་ཡོད་མི་གི་ལས་རིམ་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་དམིགས་བསལ་ལོ་གསར་བམ་པར་2023འདི་སྤྱི་ཟླ་2པའི་གི་ཕྱི་ཚེས་24ལུ་བྱང་ཐང་2པའི་གི་ནང་ལུ་སྦེ་ཕྱི་རུ་ཆུ་ཚོད་7ལས་8 ཐོག་སྦེ་འགན་འཐུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། འགན་འཐུ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་དངུལ་ཀྲམ་ས་ཡ་3དང་ཨང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་ཨིནམ་མ་ཚད། གཞན་མི་དངུལ་ཅན་གྱི་གསོལ་རས་དང་ཨའི་ཕོན་གསུམ་ཡོདཔ་ལས་ད་ལྟོ་ལས་རྒྱན་ཤོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་05-253.91དང་17566471དང་ཡང་ན་ཐད་ཀར་ཨང་2-25གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙེ་བི་དུ་མེ་མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ཨ་མ་ཐོན་པ་དེ་ཏོ་གུ་ཤ། ཨ་མ་སྐྱིན་ཅིག་གི་པ་དེ་ཏོ། ཨ་མ་སྐྱིན་ཅིག་གི་ཏོ། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་སྟོན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་གསལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁ་གི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་གིས་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེན་ཨིན། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་ མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་སྤྱི་ལོ་2011གི་སྤྱི་ཟླ་11པའི་ནང་ཇ་པཱན་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། གཟིགས་སྐོར་འདི་ཡང་ཇ་པཱན་གྱི་མི་དབང་རྒྱལཔོ་ཨ་ཀི་ཧི་ཏོ་དང་རྒྱལམོ་མི་ཅི་ཀོ་གཉིས་ཀྱིས་མགྲོན་བརྡ་ཕུལ་བཞིན་དུ་ཨིན་པས། ཏེ་འབྲུག་པའི་རྒྱལ་བརྒྱུད་ཀྱིས་ཇ་པཱན་ལུ་གཟིགས་སྐོར་གནང་མི་འདི་འགོ་དང་པ་འབདཝ་ལས་གཟིགས་སྐོར་འདི་གལ་གནད་ཅན་ཅིག་ཨིན་པས། རྒྱལ་རབས་ཅན་གྱི་གཟིགས་སྐོར་འདི་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་25འཁོར་བའི་གི་དུས་སྟོན་དང་འབྲེལ་ཏེ་ཨིན་པས། སྤྱི་ཟླ་11པའི་གི་སྤྱི་ཚེས་15ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ན་རི་ཏ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཕེབས་གནང་ཡི། འདི་ཁར་ལུ་མི་དབང་རྒྱལ་བཙུན་རྣམ་གཉིས་མགྲོན་གཉེར་གཙོ་འཛིན་དང་ཆེ་མཐོའི་འགོ་དཔོན་ཚུ་གིས་སྦེ་ཕེབས་བསུ་ཞུ་ཡི། ཏེ་ད་རུང་འདི་ཁར་ལུ་འབྲུག་ལུ་ཇ་པཱན་གྱི་གཞུང་ཚབ་ཡང་ཡོདཔ་ཨིན། སྤྱི་ཟླ་11པ་འདི་ཇ་པཱན་ལུ་གནམ་སེར་ཁ་གི་དུས་ཚོད་དགའ་ཏོག་ཏོ་ཅིག་ཨིན་པའི་ཁར་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཞུ་ནི་གི་དོན་ལས་ཁྲོམ་ཚུ་ནང་ལས་ཕར་རྒྱལ་ཁབ་གཉིས་ཀྱི་རྒྱལ་དར་འདི་ཚུ་འཕྱར་ཏེ་ཡོད་ནི་དེ་གིས་ས་གནས་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཨ་ཀ་ས་ཀ་ཕོ་བྲང་ནང་ལུ་གདན་འདྲེན་ཞུ་ཡི། ཨ་ཀ་ས་ཀ་ཕོ་བྲང་འདི་སྤྱི་ལོ་1909གི་ལོ་ལུ་རྒྱལ་སྲས་ཀྱི་ཕོ་བྲང་སྦེ་བཞེངས་ཏེ་ཡོདཔ་ད་ད་རེས་མངའ་སྡེ་གི་དགོན་ཆེན་སྦེ་ལག་ལེན་འཐབ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་ཇ་པཱན་གྱི་སྲིད་བློན་ཡོ་ཤི་ཧི་རོ་ནོ་ད་དང་ཁོ་གི་ཨམ་ཧི་ཏོ་མི་ནོ་ད་གཉིས་ལུ་མཇལ་འཕྲད་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་ཡང་བཞུགས་གནང་ཡི། དེ་གི་སྐབས་ལུ་མི་དབང་མངའ་ཞབས་མཆོག་དང་སྲིད་བློན་གཉིས་ཀྱིས་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་ལེགས་ཤོམ་ཡོད་མི་ལུ་ཐུགས་ངལ་རངས་ཡོད་ལུགས་དེ་ཚུ་གསུངས་གནང་ནུག། ད་རུང་མི་དབང་མངའ་ཞབས་མཆོག་དང་སྲིད་བློན་གཉིས་ཀྱིས་ད་རེས་ཡོད་མི་མཐུན་ལམ་དང་མཉམ་འབྲེལ་དེ་ཚུ་ད་ལས་ཕར་འབད་རུང་རྩ་བརྟན་བཟོ་གནང་ནི་གི་ཁས་ལེན་གནང་ཡོདཔ་ཨིན། གཟིགས་སྐོར་ཉིནམ་གཉིས་པའི་གི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་རྒྱལ་པོའི་ཕོ་བྲང་ནང་ལུ་བྱོན་གནང་ཡི། དེ་ཁར་ལུ་Self-Defense Force དམག་སྡེ་གིས་མི་དབང་མཆོག་ལུ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་འབད་དེ་སྦེ་ཡོདཔ་ཨིན། ཏེ་ཇ་པཱན་གྱི་བརྡ་བརྒྱུད་བརྒྱ་ལས་བཅད་དེ་སྦེ་ཕོ་བྲང་དེ་ནང་ལུ་མི་དབང་རྒྱལ་བཙུན་རྣམ་གཉིས་བྱོན་ནི་གི་དོན་ལུ་སྒུག་སྟེ་སྦེ་སྡོད་ཡོདཔ་ཨིན། ཕོ་བྲང་དེ་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཇ་པཱན་གྱི་མི་དབང་རྒྱལ་པོའི་སྐུ་ཚབ་སྦེ་རྒྱལ་སྲས་ནཱ་རུ་ཧི་ཏོ་གིས་བསུ་བ་འབད་ཡོདཔ་ཨིན། དེ་སྒང་ཇ་པཱན་གྱི་མི་དབང་རྒྱལཔོ་ཨ་ཀི་ཧི་ཏོ་འདི་སྨན་བཅོས་གནང་སྟེ་སྦེ་སྨན་ཁང་ནང་ལུ་བཞུགས་ཏེ་ཡོདཔ་ཨིན་པས། ཏེ་ཇ་པཱན་གྱི་Self-Defense Force དམག་སྡེ་གིས་མི་དབང་རྒྱལ་བཙུན་རྣམ་གཉིས་ལུ་དྲག་པོའི་བརྩི་སྲུང་ཞུ་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་པོའི་རུ་ཁག་ལུ་གཟིགས་ཞིབ་གནང་ཡི། དེ་གི་སྐབས་ལུ་ཇ་པཱན་གྱི་སློབ་ཕྲུག་དེ་ཚུ་གིས་རྒྱལ་ཁབ་གཉིས་ཀྱི་རྒྱལ་དར་གཡུགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་མཆོག་ལུ་བསུ་བ་ཞུ་ཡོདཔ་ཨིན། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་སྲིད་བློན་བརྩིས་ཏེ་སྦེ་འགོ་དཔོན་དེ་ཚུ་ལུ་གདོང་བསུ་གནང་ཡོདཔ་ཨིན། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་པོའི་ཕོ་བྲང་ནང་ལུ་སྦེ་རྒྱལ་སྲས་ནཱ་རུ་ཧི་ཏོ་ལུ་མཇལ་འཕྲད་གནང་ཡི། ད་རུང་ཇ་པཱན་གྱི་མི་དབང་རྒྱལམོ་མི་ཅི་ཀོ་གིས་སྐུ་ངོ་བོ་སྦེ་ཨ་ཀ་ས་ཀ་ཕོ་བྲང་ནང་ལུ་བྱོན་ཞིནམ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་ལུ་མཇལ་འཕྲད་ཞུ་ཡོདཔ་ཨིན། ཉིནམ་དེ་ལུ་མཐུ་དཔོན་ལྷན་ཚོགས་ཀྱི་གཙོ་འཛིན་དང་ཇ་པཱན་གྱི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་གསོལ་སྟོན་ཅིག་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན། ཕྱི་རུ་ཁམས་ཅིག་ཁར་ལུ་མི་དབང་རྒྱལ་སྲས་ནཱ་རུ་ཧི་ཏོ་གིས་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་ཚོགས་གཏམ་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་ཨ་ཀི་ཧི་ཏོ་གིས་གནང་མི་གི་གསུང་འཕྲིན་འདི་ རྒྱལ་སྲས་ན་རུ་ཧི་ཏོ་གིས་སྦེ་ལྷག་སྟེ་ཕུལ་ཡོདཔ་ཨིན། གསུང་འཕྲིན་དེ་ནང་ལུ་མི་དབང་རྒྱལཔོ་ཨ་ཀི་ཧི་ཏོ་གིས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཇ་པཱན་ལུ་བྱོན་པ་ལེགས་སོ་ཡོད་ཟེར་གསུངས་ནུག། ད་རུང་མི་དབང་རྒྱལཔོ་ཨ་ཀི་ཧི་ཏོ་གིས་སྤྱི་ཟླ་གསུམ་པའི་གི་ནང་ལུ་ཇ་པཱན་ལུ་རང་བཞིན་གྱི་རྐྱེན་ངན་ས་ཡོམ་དང་རྒྱ་མཚོ་གི་རྦ་རླབས་འཁྲུགས་པའི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གི་ཁ་ཐུག་ལས་ཇ་པཱན་གྱི་རེཌ་ཀོ་རོསི་སོ་སའི་ཊི་ལུ་གྲོགས་རམ་མཛད་གནང་ཡོད་མི་ལུ་བཀའ་དྲིན་དགའ་ཚོར་ཡོད་ལུགས་དེ་ཚུ་བཀོད་གནང་ནུག། མི་དབང་རྒྱལཔོ་ཨ་ཀི་ཧི་ཏོ་གིས་རང་བཞིན་གྱི་རྐྱེན་ངན་གྱི་ནང་ལུ་ཉམས་རྒུད་བྱུང་མི་ཚུ་གི་དོན་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་ཐིམ་ཕུག་ལུ་སྦེ་ཐུགས་གསོ་གི་ལས་རིམ་དེ་ཚུ་འགོ་འདྲེན་འཐབ་གནང་ཡོད་མི་གི་སྐོར་ལས་བཀོད་དེ་ཡོདཔ་གིས་མ་ཚད་ཉམས་རྒུད་བྱུང་མི་ཚུ་གི་དོན་ལས་འབྲུག་རྒྱལ་ཁབ་ནང་ལུ་མ་དངུལ་བསྡུ་ལེན་གྱི་ལས་རིམ་ཁག་ལེ་ཤ་འགོ་འདྲེན་འཐབ་སྟེ་ཡོད་མི་ཚུ་གི་སྐོར་ལས་ཡང་གསུངས་གནང་ནུག། 3月12日にはティンプー市内で国王陛下の主催により災害における犠牲者に対する追悼式が行われたほか、貴国の各地で追悼式やさまざまな募金活動が行われました。 མི་དབང་མངའ་བདག་རིན་པོ་ཆེ་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཁ་ཐུག་ལས་ཇ་པཱན་གྱི་མི་དབང་སྐུ་འཁོར་དེ་ཚུ་ལུ་ལེགས་སྨོན་ཡོད་ལུགས་དེ་ཚུ་ཡང་གསུངས་གནང་ཡི། ད་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་རྩ་བརྟན་བཟོ་ནི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་ཇ་པཱན་གྱི་རྒྱལ་སྲས་ན་རུ་ཧི་ཏོ་གཉིས་ཀྱི་མཐུན་སྦྱོར་གྱི་སྐོར་ལས་གསུངས་གནང་ཡི། I would like to convey the prayers and good wishes of my father for their majesties and the imperial family. In doing so, I take the opportunity to acknowledge the pivotal role played by the personal bond between their majesties, Your Imperial Highness the Crown Prince and my father, in furthering the warm friendship between our two countries. Personally, I'd like to say that it's a special honor and happiness being here upon the invitation of their majesties so soon after our wedding. For it is to their majesties that Jetsun, my wife, and I will always look for inspiration and guidance during the course of our life together as we serve our nation. གཟིགས་སྐོར་ཉིནམ་གསུམ་པའི་གི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་Honorary Degree of Doctorate in Economics ཟེར་དཔལ་འབྱོར་ལས་དོན་གྱི་ནང་ལུ་མཁས་དབང་གི་གཟེངས་བསྟོད་བཞེས་གནང་ནི་གི་དོན་ལུ་ཀེ་ཨོ་གཙུག་ལག་སློབ་སྡེ་གི་ནང་ལུ་བྱོན་གནང་ཡི། མི་དབང་མཆོག་ལུ་མཁས་དབང་གི་གཟེངས་བསྟོད་ཕུལ་མི་དེ་མི་དབང་མཆོག་གིས་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་དང་གོང་འཕེལ་གྱི་ཕྱག་ལཱ་མཛད་གནང་ཡོད་མི་གི་ངོས་འཛིན་ལུ་ཨིན་པས། ད་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་གི་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་འཛམ་གླིང་ནང་ལུ་དར་ཁྱབ་མཛད་གནང་ཡོད་མི་ལུ་ཨིན་པས། ཏེ་ཀེ་ཨོ་གཙུག་ལག་སློབ་སྡེ་འདི་ཇ་པཱན་ལུ་ཡོངས་གྲགས་ཅན་གྱི་གཙུག་ལག་སློབ་སྡེ་རྙིང་ཤོས་ཅིག་ཨིན་པས། གཙུག་ལག་སློབ་སྡེ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་ལུ་མཁས་དབང་གི་གཟེངས་བསྟོད་འདི་གཙུག་ལག་སློབ་སྡེ་འདི་གི་གཙོ་འཛིན་གྱིས་སྦེ་ཕུལ་ཡོདཔ་ཨིན། འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་སློབ་ཕྲུག་ཚུ་ལུ་གསུང་བཤད་གནང་ཡི། My dear students, I've been king but for 5 years. I can only tell you my thoughts and experiences and hope that you can take away something from it. I feel in such a world of great diversity and change, one thing is clear. The independence and detachment of an individual is growing. In a technologically advanced world, the need to build small, genuine human relationships is no longer strong. A global village we may have become, but with islands of individuals. We must care about what happens to this earth. That requires something more than leadership, science and technology can offer. It requires values. ཀེ་ཨོ་གཙུག་ལག་སློབ་སྡེ་འདི་སྤྱི་ལོ་1858ལུ་གཞི་བཙུགས་འབད་དེ་སྦེ་ཡོདཔ་ཨིན་པས། ཏེ་གཙུག་ལག་སློབ་སྡེ་དེ་གིས་མཐོ་རིམ་ཤེས་ཚད་དང་མཐོ་རིམ་འོག་མ་གི་གནས་ཚད་ལུ་ལས་རིམ་ཁག་མ་འདྲཝ་25དེམ་ཅིག་གི་ནང་ལུ་སློབ་སྦྱོང་དེ་ཚུ་བྱིན་དོ་ཡོདཔ་ཨིན་པས། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་ཚོགས་ཁང་ཌའི་ཡེཊ་ནང་ལུ་བྱོན་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་རྣམ་གཉིས་འཐུས་དཔོན་ལྷན་ཚོགས་ཀྱི་གཙོ་འཛིན་དང་ཚོགས་ཁང་གི་ཚོགས་དཔོན་དེ་ལས་ཆེ་མཐོའི་འགོ་དཔོན་ཚུ་གིས་སྦེ་བསུ་བ་ཞུ་ཡོདཔ་ཨིན། ཌའི་ཡེཊ་ཟེར་མི་འདི་ཇ་པཱན་གྱི་ཁྲིམས་བཟོ་གི་ལྷན་སྡེ་མཐོ་ཤོས་ཅིག་ཨིན་པས། ཚོགས་ཁང་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་དབང་འབྲུག་རྒྱལ་བཞི་པ་མཆོག་དང་འབྲུག་གཞུང་དེ་ལས་འབྲུག་པའི་གི་མི་སེར་ཚུ་གི་ཁ་ཐུག་ལས་ལེགས་སྨོན་ཡོད་ལུགས་དེ་ཚུ་གསུངས་གནང་ཡི། With my deep respects to His Majesty the Emperor, Her Majesty the Empress, and the people of Japan, I hereby accept with great humility this opportunity to address the Diet of the nation of Japan. Your Excellency, the Speaker of the House of Representatives, Your Excellency, the President of the House of Councillors, Your Excellency, the Prime Minister, Excellencies, members of this august gathering, ladies and gentlemen. I stand here before you, a young man in the presence of great wisdom, experience, and achievement, in an institution of such eminence and consequence in world history. There is little I can say to be of much use to you. On the contrary, it is I who shall take away so much from this historic moment, and for this I remain eternally grateful. Following the devastating earthquake and tsunami in March, it was deeply moving to see so many Bhutanese visit temples and monasteries around the country, offering butter lamps in their humble yet genuine efforts to provide comfort and support to the Japanese people. I myself remember watching the news of the tsunami unfold, sitting helpless and unable to do anything. I have waited ever since to be able to say to you that I am deeply sorry for the pain and suffering of families who lost loved ones. མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་བཤད་གནང་མི་ནང་ཁྱེད་ཀྱིས་ཇ་པཱན་རྒྱལ་ཁབ་འདི་ནང་ལུ་ས་ཡོམ་གྱི་རྐྱེན་ལས་བརྟེན་ཏེ་སྦེ་རྒྱ་མཚོ་གི་རྦ་རླབས་འཁྲུགས་པ་ལུ་བརྟེན་རྐྱེན་ངན་དེ་བཟུམ་ཅིག་བྱུང་སྟེ་སྦེ་མྱ་ངན་ཕོག་སྟེ་ཡོད་མི་ཚུ་སངས་ནི་དང་དེ་ལས་གནས་སྟངས་འདི་ཚུ་ག་ཨིནམ་སྦེ་བཟོ་ནི་ཨིན་མི་གི་ནང་ལུ་བློ་གཏད་དང་རྒྱབ་སྐྱོར་འདི་ཚུ་ག་ཅི་བཟུམ་ར་འབད་དགོཔ་ཡོད་དེ་འབད་རུང་ང་བཅས་འབྲུག་པའི་མི་སེར་དང་ང་ར་གི་ཁ་ཐུག་ལས་འབད་ཆོག་ཆོག་ར་ཨིན་ཟེར་གསུངས་ཡི། Stronger and greater from such adversity, it is Japan and her people. Of this I am confident. Your Excellencies, Bhutan is but a small Himalayan nation of about 700,000 people. The country's enchanting physical characteristics, coupled with a richly compelling history, defines every fiber of the Bhutanese character. It is a beautiful country, and in spite of its geographical size, across the length and breadth of its varied topography lie scattered numerous temples, monasteries, and forts, reflecting the spirituality of generations of Bhutanese. Our environment remains pristine, and our culture and traditions strong and vibrant. Bhutanese continue to live lives of simplicity and modesty that foster a deep sense of harmony among our people, as we've done so for centuries. Today, in this fast-changing world, I'm most proud of the manner in which we live in a caring society, where our people value harmony above all, where our youth have exceptional talent, courage, and grace, and are guided by the values of their forefathers. ད་རུང་མི་དབང་མངའ་བདག་རིན་པོ་ཆེ་མཆོག་གི་གསུང་བཤད་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་དང་མི་སྡེ་གི་གནས་སྟངས་དེ་ལས་ཧེ་མ་ལས་དར་ཁྱབ་སོང་སྟེ་ཡོད་པའི་སྔར་སྲོལ་གྱི་ལམ་ལུགས་སྲོལ་བཟང་པོ་ཡོད་མི་འདི་ཚུ་དང་ང་བཅས་འབྲུག་པའི་གི་ན་གཞོན་བུ་ཚུ་དང་བུམོ་ཚུ་ག་ནི་བ་ལྕོགས་གྲུབ་དང་ལྡནམ་སྦེ་ཡོད་པའི་གི་སྐོར་ལས་གསུངས་པ་གིས་མ་ཚད་ད་རེས་ཇ་པཱན་རྒྱལ་ཁབ་ཀྱི་ ང་བཅས་འབྲུག་ལུ་གྲོགས་རམ་དང་རྒྱབ་སྐྱོར་མཛད་གནང་མི་དེ་གིས་ཕན་ཐོགས་སྦོམ་ར་བྱུང་སྟེ་ཡོད་པའི་སྐོར་ལས་གསུངས་གནང་ཡི། And Your Excellencies, if you permit me, I would like to say something very short in Dzongkha. ཇ་པཱན་རྒྱལ་ཁབ་ནང་ལུ་རྒྱལཔོ་དང་རྒྱལམོ་སྐུ་ཚེ་ཞབས་པད་བརྟན་ཕྲིན་ལས་དར་ཞིང་རྒྱས། རྒྱལ་ཁབ་དང་ཏེ་མི་སེར་ག་ར་བདེ་སྐྱིད་ཀྱི་ངང་ལུ་བསྐལ་པ་མ་སྟོངས་ཀྱི་བར་དུ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲིང་ལེགས་ཤོམ་སྦེ་སྡོད་པའི་གི་བཀྲ་ཤིས་སྨོན་ལམ་ཡོད། Your Excellencies, this is a little prayer that I've just said. Prayers that Japan and its people will always experience peace, stability, harmony, and will be blessed with prosperity as the years go by. Thank you very much for giving me this opportunity. Thank you, sir. མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་བྱི་སྦྱིན་སྒོ་ཤིང་ཏོག་གི་ལྷ་ཁང་ནང་ལུ་ཡང་བྱོན་གནང་ཡི། མི་དབང་རྒྱལ་བཙུན་རྣམ་གཉིས་དེ་ཁར་ལུ་ཕེབས་ད་ཤིང་ཏོག་གི་གཙོ་འཛིན་གྱིས་སྦེ་ཕེབས་བསུ་ཞུ་ཡོདཔ་ཨིན། ལྷ་ཁང་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཤིང་ཏོག་གི་ལྷ་ཚོགས་ལུ་ཐུགས་སྨོན་འདི་ཚུ་ཕུལ་གནང་ཡི། མེ་བྱི་སྦྱིན་སྒོ་ཤིང་ཏོག་གི་ལྷ་ཁང་འདི་མི་དབང་རྒྱལཔོ་མེ་བྱི་དང་ཁོ་གི་གསང་ཡུམ་མི་དབང་རྒྱལམོ་ཤོ་ཀེན་གཉིས་ལུ་གུས་བཏུད་སྦེ་བཞེངས་ཡོདཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ལྷ་ཁང་འདི་ནང་ལས་ཕྱི་ཁར་བྱོན་པའི་སྐབས་ཇ་པཱན་གྱི་ཨ་ལོ་ཚུ་བརྩིས་ཏེ་སྦེ་མི་བརྒྱ་ཕྲག་ལས་བཅད་དེ་མི་དབང་རྒྱལ་བཙུན་རྣམ་གཉིས་མཇལ་ནི་གི་དོན་ལུ་སྤུངས་ཏེ་ཡོདཔ་ད། མི་དབང་རྒྱལ་བཙུན་རྣམ་གཉིས་ཀྱིས་ཡང་མི་སེར་འདི་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་གསུང་གྲོས་གནང་ཡི། འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཀོ་ཏོ་ཀཱན་ཇུ་ཌོ་ཨིན་སི་ཊི་ཊིའུཊ་གི་ནང་ལུ་གཟིགས་ཞིབ་གནང་ཡི། ཏེ་དཔེ་ཁང་འདི་ནང་ལུ་ཡོད་པའི་ཨ་ལོ་ཚུ་གིས་ཇུ་ཌོ་གི་སྦྱོང་བརྡར་དང་དེ་ལས་འཐབ་ནི་གི་རིག་རྩལ་འདི་ཚུ་གི་སྐོར་ལས་འགྲེམས་སྟོན་ཅིག་ཡང་སྤྱན་འབུལ་ཞུ་ཡི། སྤྱི་ལོ་1882ལུ་གཞི་བཙུགས་འབད་དེ་གི་སྦེ་ཡོད་མི་ཀོ་ཏོ་ཀཱན་ཇུ་ཌོ་ཨིན་སི་ཊི་ཊིའུཊ་འདི་འཛམ་གླིང་ནང་གི་ཇུ་ཌོ་གི་ལྟེ་བ་ཨིན་པས། ཕྱི་རུ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་དང་འབྲུག་གི་སྤྱི་ཚོགས་མཐུན་གཞི་ཚོགས་པ་དང་ཇ་པཱན་དང་འབྲུག་གི་མཐུན་འབྲེལ་ཚོགས་པ་དེ་ལས་ཇ་པཱན་ལུ་འབྲུག་གི་དོན་གཅོད་སྐུ་ཚབ་དང་འབྲུག་གི་མཐུན་གཞི་ཚུ་གིས་འགོ་འདྲེན་འཐབ་སྟེ་ཡོད་པའི་གི་བསུ་སྟོན་གྱི་ལས་རིམ་ནང་ལུ་བྱོན་གནང་ཡི། ཏེ་དེ་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ཇ་པཱན་གྱི་མི་སེར་ཚུ་གི་ཁ་ཐུག་ལས་བསུ་བ་མ་བཏུབ་བཏུབ་སྦེ་ཕུལ་མི་འདི་ལུ་བཀའ་དྲིན་དགའ་ཚོར་ཡོད་ལུགས་འདི་ཚུ་གསུངས་གནང་ཡི། My wife and I, we received one of the most heartwarming welcome. People have given us nothing but support, love, and affection to a point where we feel emotional about it. And from my part, I pledge complete loyalty and dedication to ensuring that Bhutan and Japan's relationship blossoms as the years go by. There's so many of you here. What I would actually want to do is to hug each and every single one of you. Honestly, in show of appreciation for everything that you've done. ད་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་ཚོགས་ཐུན་གྱི་ལས་རིམ་འདི་ནང་ལུ་འཛོམས་ཏེ་ཡོད་མི་ཧེ་མ་ང་བཅས་འབྲུག་རྒྱལ་ཁབ་འདི་ནང་ལུ་གོང་འཕེལ་ཡར་རྒྱས་ཀྱི་ལས་རིམ་ཚུ་ནང་ལུ་ས་གནས་ཐེམ་ཐད་ཀ་དང་མཐའ་ཟུར་འདི་ཚུ་ནང་ལས་ཕར་ཕྱག་ལཱ་མཛད་གནང་ཡོད་མི་དེ་གིས་གོང་འཕེལ་དང་གྲུབ་འབྲས་སྦོམ་སྦེ་ར་བྱུང་བ་གིས་མ་ཚད་སེམས་ཀྱི་གཏིང་ལས་ར་ཁོང་འཐུས་མི་ཚུ་གིས་སྤྲོ་བ་དང་བརྩོན་ཤུགས་བསྐྱེད་དེ་སྦེ་ཕྱག་ལཱ་མཛད་གནང་མི་དེ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་གསུངས་གནང་ཡི། And I genuinely mean what I was saying. I do want to hug you, and since that is not possible, symbolically, I would like to hug my wife. This represents the love and affection that I hold for you. འདི་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཧྥུ་ཀུ་ཤི་མ་ལུ་མ་བྱོན་པའི་གི་ཧེ་མ་ཇ་པཱན་གྱི་རྒྱལ་སྲས་ནཱ་རུ་ཧི་ཏོ་དང་མི་དབང་རྒྱལམོ་མི་ཅི་ཀོ་གཉིས་ཀྱིས་སྦེ་སྐུ་ངོ་སྦེ་ཞབས་སྐྱེལ་ཕུལ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཧྥུ་ཀུ་ཤི་མ་ལུ་ཤིན་ཀཱན་སེན་བུ་ལེཊ་ཊེན་གྱི་ནང་ལུ་སྦེ་བྱོན་ཡོདཔ་ཨིན། ཧྥུ་ཀུ་ཤི་མ་འདི་ཇ་པཱན་ལུ་མངའ་སྡེ་ཕྱུག་ཤོས་ཅིག་ཨིནམ་ད་མངའ་སྡེ་འདི་ཇ་པཱན་གྱི་སོ་ནམ་གྱི་ས་གོ་གཙོ་བོ་ཅིག་ཨིན་པས། The King and Queen Consort of Bhutan have expressed ཏེ་མི་དབང་རྒྱལ་བཙུན་རྣམ་གཉིས་མངའ་སྡེ་འདི་ནང་ལུ་བྱོན་མི་གི་སྐོར་ལས་བརྡ་བརྒྱུད་རྒྱང་བསྒྲགས་དང་གསར་ཤོག་དེ་ལས་ཡོངས་འབྲེལ་འདི་ཚུ་གི་ནང་ལས་ཕར་སྙན་ཞུ་དར་ཁྱབ་སྦོམ་སྦེ་ར་འགྱོ་སྟེ་སྦེ་ཧྥུ་ཀུ་ཤི་མ་སི་ཊེ་ཤཱན་ནང་ལུ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཕུལ་ནི་གི་དོན་ལུ་མི་སྟོང་ཕྲག་ལས་བཅད་དེ་སྦེ་སྒུག་སྡོད་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཧྥུ་ཀུ་ཤི་མ་སི་ཊེ་ཤཱན་ནང་ལུ་ཕེབས་པའི་གི་སྐབས་ཧྥུ་ཀུ་ཤི་མ་གི་མངའ་སྡེ་གི་སྤྱི་ཁྱབ་ཀྱིས་སྦེ་ཕེབས་བསུ་ཞུ་ཡི། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་དང་པ་ར་ས་ཀུ་ར་གའུ་ཀ་གཞི་རིམ་སློབ་གྲྭ་ནང་ལུ་གཟིགས་ཞིབ་གནང་ཡི། དེ་ཁར་ལུ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཞུ་ནི་གི་དོན་ལུ་ཁྲོམ་ཁ་ལས་ཕར་སློབ་ཕྲུག་དེ་ཚུ་གི་ཕམ་ཚུ་བརྩིས་ཏེ་སྦེ་མི་སྟོང་ཕྲག་ལས་བཅད་དེ་སྦེ་གྱལ་གནང་སྟེ་སྡོད་ནུག། ཏེ་སློབ་གྲྭ་དེ་ནང་ལུ་མི་དབང་རྒྱལ་བཙུན་རྣམ་གཉིས་སློབ་ཕྲུག་ཨ་ལུ་ཚུ་གིས་དགའ་སྤྲོ་གི་ཐོག་ལས་སྦེ་ཕེབས་བསུ་ཞུ་ཡི། 今日は国王様、王妃様をお迎え དེ་ཁར་ལུ་སློབ་ཕྲུག་ཚུ་གིས་མི་དབང་རྒྱལ་བཙུན་རྣམ་གཉིས་ལུ་བྱོན་པ་ལེགས་སོ་ཞུ་བའི་གི་ཤུལ་ལས་ཧེ་མ་རྒྱ་མཚོ་གི་རྦ་རླབས་འཁྲུགས་པའི་གི་སྐབས་ཉམས་རྒུད་བྱུང་སྟེ་ཡོད་མི་ཅིག་གིས་བརྩམས་ཏེ་ཡོད་མི་གི་ཞབས་བྲོ་ འཕྲུལ་སི་སི་ཅིག་འཐེན་ཏེ་སྦེ་ཕུལ་ཡི། ད་རུང་སློབ་ཕྲུག་ཚུ་གིས་ཇ་པཱན་གྱི་ཉ་རོཔ་ཚུ་གི་ཞབས་ཁྲ་ཡོ་ས་ཀོའི་ཟེར་མི་འདི་ཡང་ཕུལ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་སློབ་ཕྲུག་འདི་ཚུ་དང་གཅིག་ཁར་ལུ་དུས་ཡུན་རིངམོ་སྦེ་མཇལ་འཕྲད་མཛད་གནང་ཡི། སློབ་གྲྭ་འདི་ནང་ལུ་སྤྱི་ཟླ་གསུམ་པའི་གི་ནང་ས་ཡོམ་དང་རྒྱ་མཚོ་གི་རྦ་རླབས་འཁྲུགས་པའི་གི་སྐབས་ཉམས་རྒུད་བྱུང་སྟེ་གི་སྦེ་ཡོད་མི་སློབ་ཕྲུག་40ལྷགཔ་ཅིག་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་འདི་ཁར་འཛོམས་ཏེ་གི་སྦེ་ཡོད་མི་སློབ་ཕྲུག་འདི་ཚུ་ལུ་གསུང་བཤད་བཏང་གནང་ཡི། Do you all know that dragons exist? 竜見たことありますか？ Okay, how many of you all think dragons exist? 存在してると思ってる人は手挙げてください。 Okay, do you think dragons drink water? 竜は水を飲むでしょうか？ How many of you all think dragons drink water? はい、水を飲むと思ってる方、手を挙げてください。 Dragons feed on experiences. One of the reasons why I say there is a dragon is there is a dragon in each and every single one of us. So I share the story with all the young students in Bhutan, and I call the story Train Your Dragon. There is a dragon in each and every single person. ですから私たち一人一人の中に人格という竜が存在するんです。 And they become stronger and stronger over the years. そして、 And they must always be in control of that dragon. そして何よりも大切なことは、 Next time we come back to Japan, we promise to come and visit Lama Tenzin. 今度日本に再び訪問するときは、またこの学校に来るということを約束したいと思います。 གཟིགས་ཞིབ་གནང་ཚར་བའི་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་ཧ་ར་ག་མ་ཨོ་བྷ་མ་རྫོང་སྡེ་ནང་གི་གྲུ་ཆགས་ས་གི་ས་གནས་སོ་མ་པོརཊ་ནང་ལུ་ཡང་བྱོན་གནང་ཡི། རྫོང་སྡེ་འདི་སྤྱི་ཟླ་གསུམ་པའི་གི་ནང་རྒྱ་མཚོ་གི་རྦ་རླབས་འཁྲུགས་པའི་གི་སྐབས་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོད་པའི་གི་ས་གོ་ཅིག་ཨིན་པས། ཏེ་ས་གནས་འདི་ནང་ལུ་མི་གྲངས་160དེམ་ཅིག་ལུ་ཤི་རྐྱེན་དང་གཞན་མི་སྡོད་ཁྱིམ་500ལྷགཔ་ཅིག་མེདཔ་བཏང་སྟེ་སྦེ་ཡོདཔ་ཨིན་པས། ས་གནས་འདི་ནང་གི་མི་སེར་ཚུ་ས་ཡོམ་དང་རྒྱ་མཚོ་གི་རྦ་རླབས་ཀྱི་འཇིགས་སྣང་སངས་མ་ཚུགས་པར་ཡོད་དེ་ར་འབད་རུང་མི་སེར་བརྒྱ་ལས་བཅད་དེ་སྦེ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་ཕུལ་ནི་གི་དོན་ལུ་འཛོམས་ཏེ་སྦེ་ཡོདཔ་ཨིན། སོ་མ་ཁྲོམ་ཚོགས་ཀྱི་ཁྲོམ་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ལུ་རྒྱ་མཚོའི་རྦ་རླབས་འཁྲུགས་པའི་གི་ཤུལ་ལས་གནོད་སྐྱོན་བྱུང་ཡོད་མི་དང་ མི་ཚུ་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་གི་སྐོར་ལས་སྙན་ཞུ་འདི་ཚུ་ཕུལ། ཏེ་ཨམ་ཅིག་གིས་རྒྱ་མཚོའི་རྦ་རླབས་འཁྲུགས་པའི་གི་ཤུལ་ལུ་མོ་གི་སྡོད་ཁྱིམ་གྱི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཡང་བསྟུན། 涙が出る、涙が出る。 རྐྱེན་ངན་བྱུང་བའི་ཤུལ་ལས་ང་ལུ་ཡོད་རུང་མེད་རུང་ཨ་ནི་ཤུལ་འདི་ར་ཨིན། འདི་ཚུ་མཐོངམ་ད་མིག་ཆུ་ཡང་རང་དབང་མེད་པར་ཤོརཝ་མས། ありがとうね。ハッピー。 ཨིན་རུང་ད་རེས་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་བའི་སྐབས་ངེ་གི་སྡུག་བསྔལ་ཚུ་ག་ར་ཚར་གཅིག་བརྗེད་ར་བརྗེད་སོ་ཡི། ང་གནམ་མེད་ས་མེད་སེམས་དགའ་ཡི། ད་རུང་ཨམ་འདི་གིས་མི་དབང་རྒྱལ་བཙུན་རྣམ་གཉིས་ཀྱིས་རྫོང་སྡེ་འདི་ནང་ལུ་གཟིགས་ཞིབ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ལུགས་འདི་ཚུ་ཞུ་ཡི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་དབུ་བཞུགས་ཀྱི་ཐོག་ལས་འབད་དེ་མི་དབང་རྒྱལ་བཙུན་རྣམ་གཉིས་ཀྱིས་རྒྱ་མཚོའི་རྦ་རླབས་ལུ་བརྟེན་ཏེ་སྦེ་ཉམས་རྒུད་བྱུང་སྟེ་ཡོད་མི་ཚུ་གི་དོན་ལུ་ཐུགས་སྨོན་འདི་ཚུ་ཡང་གནང་ཡི། མི་དབང་མངའ་ཞབས་མཆོག་གིས་ཕྱག་ཞུ་སྟེ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་དགོ་མི་འདི་ཡང་ཉམས་རྒུད་བྱུང་མི་ཚུ་གི་དོན་ལུ་དམིགས་བསལ་གྱི་གསུང་ཆོས་དང་ཐུགས་སྨོན་འདི་ཚུ་གནང་ནི་གི་དོན་ལུ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ས་གནས་འདི་ནང་ལུ་ས་བཅུད་བུམ་གཏེར་ཅིག་ཡང་བཙུགས་གནང་ཡི། དེ་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་རང་བཞིན་གྱི་རྐྱེན་ངན་འདི་ཚུ་ལས་བརྟེན་ཏེ་སྦེ་ཉམས་རྒུད་བྱུང་ཡོད་མི་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་ཐུགས་གསོ་མཛད་གནང་ཡི། དེ་ལས་འདི་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་ཧེ་མ་གི་རྒྱལ་ས་ལྟེ་བ་ཀེའོ་ཊོ་མངའ་སྡེ་གི་ནང་ལུ་གཟིགས་ཞིབ་གནང་ཡི། ཏེ་ད་རེས་མི་རློབས་14000་དེ་ཅིག་ཡོད་མི་ཀེའོ་ཊོ་མངའ་སྡེ་འདི་ཇ་པཱན་ལུ་ཁྲོམ་ས་སྦོམ་ཤོས་བདུན་པ་ཨིན་པས། ཀེའོ་ཊོ་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཡུ་ནེསི་ཀོ་གི་འཛམ་གླིང་གི་སྲོལ་རྒྱུན་གྱི་ས་གོ་རོ་ཀོན་ཇི་གོལ་ཌེན་ཊེམ་པཱལ་གྱི་ནང་ལུ་གཟིགས་ཞིབ་གནང་སྟེ་སྦེ་ཐུགས་སྨོན་ཚུ་ཡང་ཕུལ་གནང་ཡི། ས་གནས་འདི་ནང་ལུ་ཡང་ཆརཔ་རྐྱབ་སྟེ་ར་འབད་རུང་མི་དབང་རྒྱལ་བཙུན་རྣམ་གཉིས་མཇལ་ནི་གི་དོན་ལུ་མི་སེར་བརྒྱ་ལས་བཅད་དེ་སྦེ་གྱལ་གནང་སྟེ་སྦེ་སྒུག་སྡོད་ནུག། མི་དབང་རྒྱལ་བཙུན་རྣམ་གཉིས་ཀྱི་གཟིགས་ཞིབ་འདི་གི་སྐོར་ལས་ཇ་པཱན་གྱི་བརྡ་བརྒྱུད་ཚུ་གིས་ཡང་ས་གནས་ཐེམ་ཐེ་ཁ་ལས་ཕར་ཡོངས་རྫོགས་སྦེ་ར་སྙན་ཞུ་འབད་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་ཀེའོ་ཊོ་རང་ལུགས་བཟོ་རིག་གི་སློབ་གྲྭ་ནང་ལུ་ཡང་གཟིགས་ཞིབ་གནང་ཡི། སློབ་གྲྭ་འདི་གིས་རང་ལུགས་ཀྱི་བཟོ་རིག་དཔེར་ན་ལུ་རྫ་བཟོ་དང་པ་ཏྲ་དེ་ལས་ཚ་བཟོ་དང་གསེར་ཆུ་གི་རིག་རྩལ་དང་ཁྱད་རིག་ཚུ་གི་ནང་ལུ་ཡུན་རིང་གི་སྦྱོང་བརྡར་འདི་ཚུ་བྱིནམ་ཨིན་པས། དེ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་ཏ་ཚུ་མུ་ར་ཐག་རིས་ཀྱི་བཟོ་གྲྭ་ཁང་ནང་ལུ་ཡང་གཟིགས་ཞིབ་གནང་ཡི། ཏེ་བཟོ་གྲྭ་ཁང་དེ་གིས་ཇ་པཱན་གྱི་རྒྱལ་ཡོངས་གྱོན་ཆས་ཀི་མོ་ནོ་བཟོ་ནི་གི་དོན་ལས་ལག་ལེན་འཐབ་མི་གོས་ཆེན་སྤུས་ཚད་ལེགས་ཤོམ་འདི་ཚུ་བཟོ་སྐྲུན་འབདཝ་ཨིན་པས། ཀིའོ་ཀྲོ་ལུ་བཞུགས་པའི་གི་རིང་ལུ་མི་དབང་རྒྱལ་བཙུན་རྣམ་གཉིས་ལུ་བསུ་བ་གི་ལས་རིམ་ཁག་མང་རབས་ཅིག་འགོ་འདྲེན་འཐབ་མི་ཚུ་གི་གྲས་ལས་གཅིག་ཇ་པཱན་གྱི་ལུགས་སྲོལ་གྱི་ཐོག་ལས་སྦེ་མེ་ཏོག་བྱིན་ནི་གི་ལས་རིམ་ནང་ལུ་ཡང་བྱོན་གནང་ཡི། ཏེ་ཨི་ཀེ་བ་ན་ཟེར་ཇ་པཱན་གྱི་ལུགས་སྲོལ་གྱི་ཐོག་ལས་མེ་ཏོག་བྱིན་ནི་གི་ལས་རིམ་འདི་སྤྱི་ལོ་729ལས་ར་འགོ་བཙུགས་ཏེ་ཡོདཔ་ཨིན་པས། ཕྱི་རུ་ཁམས་ཅིག་ཁར་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་ཇ་པཱན་གྱི་ཇ་ཡི་དུས་སྟོན་ཅིག་འགོ་འདྲེན་འཐབ་སྟེ་ཡོདཔ་ད་འདི་ཁར་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་གྱི་རྒྱལ་ཡོངས་གྱོན་ཆས་ཀི་མོ་ནོ་ཟེར་མི་འདི་བཞེས་ཏེ་སྦེ་གྲལ་བཞུགས་མཛད་གནང་ཡི། ཇ་པཱན་གྱི་ཇ་ཡི་དུས་སྟོན་འདི་ཡང་ཁོང་གི་ལུགས་སྲོལ་རྙིང་ཤོས་ཅིག་ཨིན་པས། འདི་གི་ཤུལ་མ་མངའ་སྡེ་འདི་ནང་གི་སྤྱི་ཁྱབ་དང་ཁྲོམ་དཔོན་གཉིས་ཀྱིས་ཚོགས་ཐུན་གྱི་ལས་རིམ་ཅིག་འགོ་འདྲེན་འཐབ་གནང་ཡི། གཟིགས་ཞིབ་ཉིནམ་མཇུག་གི་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་སེན་ཏོ་ཨིམ་པེ་རི་ཡལ་པེ་ལེསི་ཟེར་མི་ཕོ་བྲང་ནང་ལུ་གཟིགས་ཞིབ་གནང་ཡི། ཏེ་སྤྱི་ལོ་1630ལུ་བཞེངས་ཏེ་གི་སྦེ་ཡོད་མི་ཕོ་བྲང་འདི་རྒྱལ་ཁྲི་ལས་དགོངས་ཞུ་མཛད་དེ་ཡོད་མི་རྒྱལཔོ་ཚུ་གི་ཕོ་བྲང་སྦེ་ལག་ལེན་འཐབ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ཀྱིས་ཇ་པཱན་ལུ་ཉིན་གྲངས་ལྔ་གི་རིང་མངའ་སྡེ་གི་གཟིགས་སྐོར་གནང་མི་འདི་གལ་གནད་ཅན་ཅིག་ཨིན་པས། ཏེ་ཇ་པཱན་གྱི་མི་སེར་ཚུ་གིས་སླབ་མི་ནང་ལུ་གཟིགས་ཞིབ་འདི་གིས་རྒྱལ་ཁབ་གཉིས་ཀྱི་བར་ན་ལུ་མཉམ་འབྲེལ་རྩ་བརྟན་བཟོ་ནི་གི་ཡིད་ཆེས་བྱུང་ཡི་ཟེར་ཨིན་པས། འབྲུག་རྒྱལ་ཁབ་ཀྱི་དོན་ལས་གཟིགས་སྐོར་འདི་གིས་འབྲུག་གི་གོང་འཕེལ་གྱི་ལས་རིམ་ནང་ཇ་པཱན་གྱིས་གྲོགས་རམ་འབད་ཡོད་མི་ལུ་བཀའ་དྲིན་དགའ་ཚོར་ཞུ་ནི་དང་སྤྱི་ཟླ་གསུམ་པའི་གི་ནང་ལུ་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་སྦེ་ཉམས་རྒུད་བྱུང་སྟེ་ཡོད་མི་ཚུ་ལུ་སེམས་ཕམ་དང་སེམས་གསོ་འབད་ཚུགས་ཏེ་ཡོདཔ་ལས་གལ་གནད་ཅན་ཅིག་ཨིན་པས། ད་རུང་གཟིགས་སྐོར་གྱི་སྐབས་འབྲུག་གི་ཁ་ཐུག་ལས་གོང་འཕེལ་གྱི་ལྟ་བ་འདི་ཇ་པཱན་གྱི་མི་སེར་ཚུ་ལུ་ངོ་སྤྲོད་དང་དར་ཁྱབ་འབད་ནི་གི་དོན་ལུ་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ཇ་པཱན་གྱི་བརྡ་བརྒྱུད་ཚུ་གིས་གཟིགས་སྐོར་ལས་རིམ་འདི་གྲུབ་འབྲས་ཅན་ཅིག་ཨིནམ་སྦེ་བཀོད་ནུག། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་ཀྱིས་གཟིགས་སྐོར་འདི་གིས་ཇ་པཱན་དང་འབྲུག་གི་མཐུན་ལམ་ལྷག་པར་དུ་རྩ་བརྟན་བཟོ་ནི་གི་ནང་ལུ་བློ་སྟོབས་དང་ཡིད་ཆེས་སྦོམ་སྦེ་ར་གནང་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྣམ་གཉིས་སྤྱི་ལོ་2011སྤྱི་ཟླ་11པའི་གི་སྤྱི་ཚེས་20ལུ་ཀན་སའི་རྒྱལ་སྤྱིའི་གནམ་གྲུ་ཐང་ནང་ལས་སྦེ་བེང་ཀོག་ལུ་བྱོན་གནང་ཡི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་ལུ་ཡོད་མི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་ཁྲིམས་དོན་ལྟེ་བ་དེ་ད་རིས་སྒོ་འབྱེད་འབད་ནུག། ད་རིས་ཐིམ་ཕུག་སྡེབ་སྲིད་ཕར་ཁ་ལས་ནགས་ཚལ་མེ་ཤོར་མི་དེ་ནང་ལུ་སྐྱེས་ལོ་30་གྲངས་ནང་འབད་མི་མེ་བསད་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཤུལ་མའི་ཟླཝ་ཕྱེད་དེ་ཅིག་ལས་རྩི་རང་གི་འབྲུག་པའི་ཨེ་མ་ཧོནམ་ཚུ་ཁྲོམ་ཁ་ལས་ཐོབ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དགུང་ལོ་103་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྤ་རོ་ལུ་ཡོད་མི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་གནམ་གཤིས་འགྱུར་བ་དང་མཐའ་འཁོར་དང་འབྲེལ་བའི་གི་ཁྲིམས་དོན་ལྟེ་བ་དེ་ད་རིས་སློབ་སྡེ་གི་གཙོ་འཛིན་ཡང་ཨིན་མི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། ཏེ་ལྟེ་བ་དེ་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལོ་ལྔའི་གནམ་གཤིས་འགྱུར་བའི་ལས་འགུལ་གྱི་ཆ་ཤས་ལས་རིམ་ཅིག་ཨིན་མས། ལྟེ་བ་གཞི་བཙུགས་དང་འབྲེལ་སྤྱི་ལོ་2023་ལས་2030་གི་འཐབ་ཇུས་འཆར་གཞི་འདི་ཡང་གསར་བཏོན་འབད་ནུག། ཏེ་འཆར་གཞི་དང་འཁྲིལ་བ་ཅིན་སང་ཕོད་ལས་སློབ་གྲྭ་དེ་ནང་མཐའ་འཁོར་དང་འབྲེལ་བའི་གཙུག་ལག་མཐོ་རིམ་གྱི་ཤེས་ཡོན་འགོ་བཙུགས་ནི་སྦེ་འདུག། ADR clinic, human dignity clinic, དེ་ལས་social entrepreneurship clinic. ད་རེས་སློབ་གྲྭ་འདི་ནང་སློབ་སྦྱོང་གསུམ་འབད་ནི་ཡོད། ད་ལས་ཕར་མཐའ་འཁོར་དང་འབྲེལ་བའི་སློབ་སྦྱོང་འགོ་བཙུགས་པའི་སྒང་ལས་ཁྲིམས་དོན་དང་འབྲེལ་བའི་བསླབ་བྱ་དང་ལམ་སྟོན་དགོ་མི་ཐོན་པ་ཅིན་ལྟེ་བ་དང་མཐའ་འཁོར་དང་འབྲེལ་བའི་ཤེས་ཡོན་སྦྱང་མི་སློབ་ཕྲུག་ཚུ་གིས་ཞབས་ཏོག་ཚུ་བྱིན་ཚུགས། Give services to the people in need or the community in need ཨིན་མས། ད་རུང་འཆར་གཞི་དེ་ནང་ལུ་ད་རེས་ཁྲིམས་ཀྱི་སློབ་གྲྭ་དེ་ནང་སྤ་རོ་གི་གྲོས་འཛོམས་ཚོགས་འདུ་བཟུམ་སྦེ་རྒྱལ་སྤྱིའི་གནས་ཚད་དང་མཐུན་པའི་མཐའ་འཁོར་གྱི་ཞལ་འཛོམས་འགོ་འདྲེན་འཐབ་ནི་ནང་གཙོ་རིམ་བཟུང་ནི་ཨིན་མས། ཞལ་འཛོམས་དེ་ཡང་ལོ་གཉིས་ཀྱི་ The fire also caught settlements in Upper Devsi. Some residents in the area fled along with their belongings. As of this evening, the flames in the north and around Buddha Dordenma statue were contained, but the firefighters could not contain the fire at South Devsi due to rough terrain. The Desuung Chief Program Officer said that the firefighters withdrew for today. As of now, there is no power supply in the Devsi area. The cause of the fire is not known yet. Namgay Dem, BBS News. An update from the BPC states that apart from three buildings, power supply has been restored in the Devsi area. Now, in what could be a milestone in promoting tourism in Chhukha, five village homestays in the district received certification from the Department of Tourism recently. This is the first time the district will have homestay facilities. Now, besides providing an alternative accommodation facility to all visitors, the initiative is expected to enhance the local economy. The Chhukha District Administration, as part of its Tourism Action Plan, has promoted various tourism products like the introduction of winter camping sites and hiking trails in various gewogs. Such initiatives are expected to bring in more tourists and visitors to the district. Providing accommodation to visitors is also sorted with the new homestay initiative. The five certified homestays are in Shemakha, Chapcho, Ketena, and Bongo villages. Since we didn't have any homestay facilities, it was quite challenging to host guests and visitors. Now that we have been certified, we look forward to giving the best service. I have my homestay at Bachu village under Ketena, which is about 8 hours from Gedu. Whenever Dzongkhag officials visit our village, they stay at my house. But now that I'm certified, I can provide accommodation services to all visitors in our village. The initiative is only expected to encourage more villagers. Our main motive is to help our residents in enhancing their income and also contribute to the growth of the local economy. We hope the farmers get inspired. Initially, there were 41 villagers who registered for certification from the Department of Tourism. Only five could meet the required criteria for now. Several others are also seeking certification. For Pasang Dorji in Chhukha, this is Kipchu for BBS News. Over in Zhemgang, finding a public toilet at Panbang town is exhausting. The problem is not that the town does not have a public toilet, but the facility is quite far and remains locked most of the time. Today, visitors have to request shops and restaurants to relieve themselves or defecate in the bushes nearby. The once quiet town of Panbang is bustling these days. People from nearby places visit the town to buy goods and avail various services. Moreover, after the pandemic, the number of people traveling between central, eastern and southern districts via the town has increased. Panbang is also becoming a popular ecotourism destination. However, finding a public toilet in the town is a hassle. We have a new public toilet built, but it is far away from the core town and people hardly go there to use it. My shop is just nearby the main street and everyone come here to use my toilet, which is difficult for me to keep it clean all the time. Most men somehow manage without a toilet when they have to answer nature's call, but for women, it is very uncomfortable. So we need easily accessible public toilets for both men and women. Besides being locked, the newly built public toilet is more than half a kilometer away from the town. The Panbang Drungpa says the toilet has yet to be opened to the public. The Drungpa added there is no plan to construct an additional toilet for the town. However, the Drungkhag office is planning to propose a budget in the upcoming 13th five-year plan. For now, the problem is here to stay. For Pema Samdrup in Zhemgang, Sherub Dorji, BBS News. Now, what began as a trial project to plant Bhutanese chilies in Tsirang in 2019 has proved successful. The success of the project has brought smiles on the faces of the farmers in Sergithang Gewog. Tsirang boasts of being the first early green chili producer in the country, and the district is expecting a record quantity this year by mid next month. Almost 100 households of Sergithang May, Tashithang and Semden Jong Chiwogs of Sergithang Gewog have planted early Bhutanese chilies, popularly known as Sha Ema. This year, the plantation spans to over 70 acres of land, 20 acres more than the previous years. A bountiful harvest is expected this year. Easy market and better prices encouraged farmers to grow the spice. I have cultivated more of early Bhutanese chilies this time with a hope to generate more income. I was happy last year because I could earn around 70,000 ngultrum from selling green chilies. I'm expecting around 100,000 ngultrum this season. Green chilies always fetch better prices since the production from Tsirang hit the market early compared to other districts. This is how chili plantation has gone up by threefold this time. It is also easy to grow because of the dry season. Green chili prices was beyond our expectation in the previous years. This is why most fellow farmers started cultivating more green chilies. Almost every household have planted the spice in at least 50 decimal land this time. Agriculture officials are asking the farmers to sell the early Bhutanese chilies at an affordable price ranging between 300 to 350 ngultrum a kilogram. Vegetable vendors from Thimphu, Paro and local vegetable vendors are spoiling the prices of the early Bhutanese chilies. This is how our farmers are fetching chili prices beyond their expectations. This could be another reason why many farmers here have been showing interest in growing chili over the years. With large-scale production of green chilies this time around, farmers of the three Chiwogs are skeptical about fetching a high price. We heard there are plenty of imported green chilies in the market. We are worried with the news since our green chilies are almost ready for market. We normally get discouraged when we cannot sell our farm produce after putting so much effort and investment. But the Tsirang District Agriculture Sector is willing to step in if farmers face any market issues. གཞན་ཁར་ག་ཏེ་ལས་འདི་ཐོན་ནི་གི་དགོ་མི་ཚུགས། Firstly, I feel our farmers will not face marketing issue because no other districts in the country will start producing early Bhutanese chilies by March. Even if farmers face any severe marketing issue, we will seek intervention from the ministry and the Department of Agriculture, Marketing and Cooperatives. མཉམ་འབྲེལ་གྱི་ལྟེ་བ་ཨ་ནི་དང་གཅིག་ཁར་འབྲེལ་བ་འཐབ་སྦེ་སྦེ། The Gewog Agriculture Extension Office facilitated farmers in buying chili seeds from Paro. The early Bhutanese chili production from the Gewog will last till June. For Pema Tshong in Tsirang, Tsering Deki for BBS News. After almost three decades of service to education in Bhutan, Sanjeev Mehta, currently an economics professor with the Royal Thimphu College, received the Pravasi Bharatiya Samman Award conferred by the President of India. The award is the highest honor conferred to overseas Indians. Professor Sanjeev Mehta from Bhutan in the field of education. Sanjeev Mehta received Pravasi Bharatiya Samman Award on 10th of January this year for his exceptional contribution in the field of education. I look forward to contributing again much more dedicated and with greater determination to actually see that Bhutan achieves its new journey that it has started this year in terms of new policy reform, institutional reforms. The award was started in 2003 and is conferred every 2 years. This year saw 27 recipients of the award. I'll be a small nut and bolt in this piece. I'll work to my best capacity to fulfill His Majesty's dream. This award, it's not I see as a personal achievement. I think this is an award that represents the work that is done by Indian teachers in Bhutan. So maybe I am an embodiment of that. Sanjeev Mehta started his career with the Sherubtse College in 1993, after which he joined the United Nations Development Programme and helped design the economic development policy of Bhutan. For his contributions, he received the National Order of Merit from His Majesty the King in 2014. Tsering Deki for BBS News. A recap of our main stories. The Jigme Singye Wangchuck School of Law launches its Climate Change and Environmental Law Center. The forest fire in Thimphu claims a life. And Bhutanese chilies from Tsirang to hit the market soon. Now, in weather updates from the NCHM, partly to mostly cloudy weather with light rain towards evening and night hours is expected over the country's northern, central and eastern parts during the next 72 hours. Gusty wind is likely over isolated places of the western and eastern parts of the country during the next 24 hours. And that is it from the newsroom tonight. Details are on our website, www.bbs.bt. We are also on Facebook, Twitter and Instagram. Do follow us. Thank you for watching. The Bhutan Lottery announces special Losar Bumper 2023 with prize money of ngultrum 3 million, 1 million and 0.5 million for the first, second and third positions respectively. Other cash prizes and additional three iPhone giveaway as a part of Losar celebration to be won, so grab your tickets now at ngultrum 300 per ticket. Tickets are available at BLL lottery agents and sellers. Watch the live draw on BBS 2 on 24th of February 2023 from 7 PM onwards. For details, please call 05253091 or 17566471, toll-free number 2025 for ticket inquiry. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 AM on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Drukair Corporation Limited announces the sale of Swift Dzire model 2010, Toyota Hilux model 2004, Toyota Hilux model 2008, Toyota Innova model 2006, one unserviceable belt loader and one serviceable belt loader model 2004, and one passenger step model 2004 through public auction at catering premises, Paro International Airport, on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569, or email at yeshedendup@drukair.com.bt and norbu_gyaltsen@drukair.com.bt. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. གི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད། སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having traveled straight from Samdrup Jongkhar, driving across the Eastern Highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, clear the land before settling here. Smoke from sang purified the air, which was filled with laughter and excitement as the people joyfully welcomed Their Majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གྱོན་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བྱོན་དོ་ཟེར་ཞུ་གེ་ལགས། དེ་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། Situated in the lap of a stunning panoramic alpine landscape, Merak consists of roughly 250 houses huddled together on a slope between rolling pasture lands where the yak and sheep graze. The people still lead semi-nomadic lives, taking their livestock high up in the mountains in summer for grazing. Yaks, sheep, and ponies are of immense significance here. The distinct red clothes worn by the people here, made of dyed sheep wool, are waterproof, extremely durable and warm. In the absence of roads all the way to the village, ponies help transport all the goods that the people require, brought from Trashigang in exchange for the yak butter, milk, cheese, meat, and hair. Merak and Sakteng are well known for the unique and unchanging way of life. However, as the well-being of the people have always been a priority for our kings, despite the difficult landscape in which these villages are situated, development and progress has found its way in. Both Merak and Sakteng have community health centers and schools and have been connected with electricity and telecommunication. Roads are being carved out through the high altitudes and are expected to reach the villages soon. ནཱ་ཡོད་མི་གློག་མེ་གི་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་སུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ཉིན་ར་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཅིག་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་ བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་འོང་། མངའ་བདག་རིན་པོ་ཆེ་གིས་གསོ་རིག་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gesab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་། ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་རྩྭ་འབྲོག་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ་ཤིག། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ནིང་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐལཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་གདུང་ཤོག། ཡ་ལེགས་པ་ཨ་ནི་རང་རང་ས་ཕའི་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་ཅོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅིག་ཏི་བི་ག་ཁ་ཤི་ཁ་ཏོ། གཅིག་གཉིས་བདུན་བདུན། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་མོ་ཨམ་ཅ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁ་ཡ་ནི་ཟེར་ར་བྱིན་རླབས་ཞུ་བ་ན། ཡ་ལེགས་སོ་ཚུར་ཐམས་ཅད་ཀྱིས་རང་། For jubilant occasion, the people offered symbolic bulwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ན་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར་ད་རུང་གནང་ནི་གི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams, and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ཨ། ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. On 27th May, after spending two rewarding days in Merak, Their Majesties travelled to Sakteng. people of Merak lined up along the road leading out of their village, their hearts full and their soul full of allure of farewell reverberated across the crisp mountain air as they watched their majesties follow the ancient trail to Sakteng. The traditional route connecting the two villages passes through the arduous but gorgeous Nakchungla Pass, which sits at 4,000 meters above sea level. Legend has it that while the revered deity Am Jomo was trying to lead her people across the famed Nakchungla Pass, many of them could not cross the mountain. Those who were able to cross the mountain settled in present-day Merak, while those who fell back discovered and populated the Sakteng Valley. Different species of rhododendrons and other flowers adorned the path as their majesties crossed the Nakchungla Pass. The area falls under Sakteng Wildlife Sanctuary, which is the only reserve protected for the Migyur and is considered the paradise of rhododendrons in the country, with almost 35 species of rhododendrons. The rain, which lasted almost throughout the 8-hour journey, made the trek difficult as their majesties walked through slippery and leech-infested paths. After over 8 hours, their majesties arrived in Sakteng village late at night. Despite the late hour, the people welcomed their majesties with boundless joy. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བར་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒས་ཤོས་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ། ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུམ་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གི་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་དོ་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རྩམ་འབྲོག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེད། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་ཞལ་མཇལཝ་ད་ལུ་ཏེ་བྱ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོ་སྐྱེ་ནི་མ་ཆབ་ས་ག་རང་ང་ཕའི་ག་ཐ་ནི་ལ་དབྱངས་འདོ་བ་ཐུར་བསྟན་འདོ་བ་ཐུར་ཆ་སེ་བིན་འདོ་བ་ག་དབྱངས་གི་ལ་ཨན་ཝན་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུགས་ཀ་ནེ་ཤུགས་ཀ་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཨིན་ཐུང་། ལེགས་སོ་ལེགས་སོ་ལེགས་སོ། The people and the students performed various cultural items, including some of their most sacred dances, such as the Yakcham. The Yakcham of Merak and Sakten shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Lhakhang visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཁྱེད། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. His Majesty hosted a tokha for the people who gathered to offer Bilwa. ང་བཅས་གནམ་མེད་ས་མེད་བསགས་དང་གི་དགེ་བ་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited hakhangs and homes in and around Sakten village. Young and old in the village were blessed with the opportunity to meet and interact with Their Majesties. The royal visit to Merak and Sakten had a fairy tale-like quality to it for those who were fortunate enough to accompany Their Majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesties' visit was especially touching for those who got to witness the deep and enduring connection between the king and his people. Kuzuzangpo, welcome to the English News Bulletin of the BBS News. I am Sherab Dorji. Here are our headlines. The Jigme Singye Wangchuck School of Law launches its Climate Change and Environmental Law Center. Forest fire in Thimphu claims a life. And chilies from Tsirang to hit the market soon. In commemoration of His Majesty the King's 43rd birthday, the Jigme Singye Wangchuck School of Law in Paro launched its Climate Change and Environmental Law Center today. Her Royal Highness Princess Sonam Dechen Wangchuck, who is the president of the school and who pioneered the project, graced the launch. The center is part of a 5-year climate change project of the Jigme Singye Wangchuck School of Law. Along with the launch of the Climate Change and Environmental Law Center, its strategic paper 2023 to 2030 was also launched. As per the plan, the school will offer Masters of Laws and the Environmental Clinic will start by 2024. ཀི་ལི་ནིཀསི་ང་བཅས་ཨོལ་རེ་ཌི་ལོ་སི་ཀུལ་ནང་ཨོལ་རེ་ཌི་གསུམ་ཡོད་པ་ལགས། ADR clinic, Human Dignity Clinic, དེ་ལས་Social Entrepreneurship Clinic ཟེར་ལགས། དེ་བཟུམ་སྦེ་ར་similarly we would have environmental clinic. In that way, if someone wants to have legal advice དང་legal ཨ་ནི་དེ་ཚུ་དགོཔ་འབད་བ་ཅིན, the center and environmental clinic together with the students can give services to the people in need or the community in need ཨིན་པ་ལགས། Similarly, there are plans to conduct a biennial international climate conference like the Paro Forum, which is underway at the law school. Paro Forum is a 3 days conference ལགས. So we have stakeholders from all over the world. So we have policymakers, we have climate scientists, we have youths, we have foreign officials working at NGOs who have come here to basically brainstorm as to how they make decisions when it comes to climate change and how we can give climate justice to countries like Bhutan ལགས. The project aims to provide quality education and research on sustainability, environment, law, and climate justice. It will also strengthen coordination among local, regional, and international partners. The center will provide legal and policy advisory services to ensure its financial sustainability. The Karuna Foundation and the Asia Foundation is funding the project. For Namgay Wangchuk in Paro, Namgay Dem, BBS News. To mark the 43rd birthday of His Majesty the King, 43 members of Chiten Phende Association went from the Paro Kyichu Lhakhang till Taktsang doing changcha or prostration. The program ended today with a tsokor and by lighting 1,000 butter lamps. 38 male and five female, mostly recovering alcoholics and drug users, chanted Chamdro as they prostrated along the Paro Drugyel highway towards Taktsang. 42-year-old Rinchen Norbu from Pema Gatshel works for a firm in Thimphu and has been sober for 3 years. Through Chiten Phende Association's rehabilitation program, Rinchen could defeat his longing for alcohol. He said such engagement programs and meeting his peers on occasions like this reminds him of the right decision he took to stop alcohol. He pays gratitude to His Majesty the King, who is the royal patron of Chiten Phende Association. We consider the first month of Bhutanese calendar as a sacred month, and it is also His Majesty's birthday. This is a very special day for me. Moreover, we get to exercise and keep ourselves fit and accumulate merit at the same time. I'm happy that I'm able to take part in this program and will continue to do so in the future. I'm happy that I'm getting an opportunity to celebrate His Majesty's birthday with my recovering friends. Firstly, it benefits our health, and second, it helps us stay away from alcohol and other substances. And finally, we are able to pray for the well-being of all sentient beings. This is an annual event on Chiten Phende's calendar. ད་ང་བཅས་ར་ཆང་དང་སྨྱོ་རྫས་ལས་དྲག་མི་འདི་ཚུ་གིས་དུས་ དུས་འདི་ད་རིས་བ་ལྷགཔ། There couldn't be any better day than today to express our gratitude to His Majesty the King. Firstly, our King is the royal patron of Jigten Phende Association. Secondly, our members are all from humble backgrounds and sought help from the Jigten Phende Association. It was fortunate that we were able to help them overcome any form of addictions. So it's one way to be grateful and express gratitude for the second chance in life. ཏེ་ང་བཅས་བཀའ་དྲིན་དགའ་ཚོར་བསམ་ནི་གི་ལས་རིམ་འདི་བཟུམ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན། Meanwhile, the Jigten Phende Association is also advocating on the harmful effects of alcohol and substance abuse and how to stay away from it. For Namgay Wangchuk in Paro, Tsering Deki for BBS News. Now, in what is a tragic incident, a man in his 30s lost his life while battling the fire which broke out above Chang Depsi in Thimphu. According to sources, the man slipped into a gorge which was raging with fire while trying to stop the fire from reaching the house where he stays. The fire started around 11 in the morning. Smoke from the fire engulfed Thimphu city for a few hours this afternoon. Strong winds meant it made it impossible for the firefighters to stop the fire from spreading further. Strong winds changed the course of the fire and diverted it away from Chang Depsi towards the left hill behind the Buddha Dordenma statue. The fire also caught settlements in Upper Depsi. Some residents in the area fled along with their belongings. As of this evening, the flames in the north and around Buddha Dordenma statue were contained, but the firefighters could not contain the fire at South Depsi due to rough terrain. The Desuung Chief Program Officer said that the firefighters withdrew for today. As of now, there is no power supply in the Depsi area. The cause of the fire is not known yet. Namgay Dem, BBS News. An update from the BPC states that apart from three buildings, power supply has been restored in the Depsi area. Now, in what could be a milestone in promoting tourism in Chhukha, five village homestays in the district received certification from the Department of Tourism recently. This is the first time the district will have homestay facilities. Now, besides providing an alternative accommodation facility to all visitors, the initiative is expected to enhance the local economy. The Chhukha District Administration, as part of its tourism action plan, has promoted various tourism products like the introduction of winter camping sites and hiking trails in various gewogs. Such initiatives are expected to bring in more tourists and visitors to the district. Providing accommodation to visitors is also sorted with the new homestay initiative. The five certified homestays are in Shemakha, Chapcho, Ketena, and Bongo villages. Since we didn't have any homestay facilities, it was quite challenging to host guests and visitors. Now that we have been certified, we look forward to giving the best service. I have my homestay at Bachu village under Ketena, which is about 8 hours from Gedu. Whenever Dzongkhag officials visit our village, they stay at my house. But now that I'm certified, I can provide accommodation services to all visitors in our village. The initiative is only expected to encourage more villagers. Our main motive is to help our residents in enhancing their income and also contribute to the growth of the local economy. We hope the farmers get inspired. Initially, there were 41 villagers who registered for certification from the Department of Tourism. Only five could meet the required criteria for now. Several others are also seeking certification. For Pasang Dorji in Chhukha, this is Kipchu for BBS News. Over in Zhemgang, finding a public toilet at Panbang town is exhausting. The problem is not that the town does not have a public toilet, but the facility is quite far and remains locked most of the time. Today, visitors have to request shops and restaurants to relieve themselves or defecate in the bushes nearby. The once quiet town of Panbang is bustling these days. People from nearby places visit the town to buy goods and avail various services. Moreover, after the pandemic, the number of people traveling between central, eastern and southern districts via the town has increased. Panbang is also becoming a popular ecotourism destination. However, finding a public toilet in the town is a hassle. We have a new public toilet built, but it is far away from the core town and people hardly go there to use it. My shop is just nearby the main street and everyone come here to use my toilet, which is difficult for me to keep it clean all the time. Most men somehow manage without a toilet when they have to answer nature's call, but for women, it is very uncomfortable. So we need easily accessible public toilets for both men and women. Besides being locked, the newly built public toilet is more than half a kilometer away from the town. The Panbang Drungpa says the toilet has yet to be opened to the public. The Drungpa added there is no plan to construct an additional toilet for the town. However, the Drungkhag office is planning to propose a budget in the upcoming 13th five-year plan. For now, the problem is here to stay. For Pema Samdrup in Zhemgang, Sherub Dorji, BBS News. Now, what began as a trial project to plant Bhutanese chilies in Tsirang in 2019 has proved successful. The success of the project has brought smiles on the faces of the farmers in Sergithang Gewog. Tsirang boasts of being the first early green chili producer in the country, and the district is expecting a record quantity this year by mid next month. Almost 100 households of Sergithang May, Tashithang and Semden Jong Chiwogs of Sergithang Gewog have planted early Bhutanese chilies, popularly known as Sha Ema. This year, the plantation spans to over 70 acres of land, 20 acres more than the previous years. A bountiful harvest is expected this year. Easy market and better prices encouraged farmers to grow the spice. I have cultivated more of early Bhutanese chilies this time with a hope to generate more income. I was happy last year because I could earn around 70,000 ngultrum from selling green chilies. I'm expecting around 100,000 ngultrum this season. Green chilies always fetch better prices since the production from Tsirang hit the market early compared to other districts. This is how chili plantation has gone up by threefold this time. It is also easy to grow because of the dry season. Green chili prices was beyond our expectation in the previous years. This is why most fellow farmers started cultivating more green chilies. Almost every household have planted the spice in at least 50 decimal land this time. Agriculture officials are asking the farmers to sell the early Bhutanese chilies at an affordable price ranging between 300 to 350 ngultrum a kilogram. Vegetable vendors from Thimphu, Paro and local vegetable vendors are spoiling the prices of the early Bhutanese chilies. This is how our farmers are fetching chili prices beyond their expectations. This could be another reason why many farmers here have been showing interest in growing chili over the years. གུང་གྲངས་ལས་འབད་རུང་ས་ཆ་ལས་འབད་རུང་ཡར་འགྱོ་མི་འདི་ཨ་ནི། With large-scale production of green chilies this time around, farmers of the three Chiwogs are skeptical about fetching a high price. We heard there are plenty of imported green chilies in the market. We are worried with the news since our green chilies are almost ready for market. We normally get discouraged when we cannot sell our farm produce after putting so much effort and investment. བཙོང་མ་ཚུགསཔ་ད་ང་བཅས་ཚ་གྱང་སྦོམ་སྦེ་ཡོད་ཞུ་ནི། But the Tsirang district agriculture sector is willing to step in if farmers face any market issues. གཞན་ཁར་ག་ཏེ་ལས་འདི་ཐོན་ནི་གི་འགོ་མི་བཙུགས། Firstly, I feel our farmers will not face marketing issue because no other districts in the country will start producing early Bhutanese chilies by March. Even if farmers face any severe marketing issue, we will seek intervention from the ministry and the Department of Agriculture, Marketing and Cooperatives. མཉམ་འབྲེལ་གྱི་ལྟེ་བ་ཨ་ནི་དང་གཅིག་ཁར་འབྲེལ་བ་འཐབ་སྦེ་སྦེ། The Gewog Agriculture Extension Office facilitated farmers in buying chili seeds from Paro. The early Bhutanese chili production from the Gewog will last till June. For Pema Tshewang in Tsirang, Tsering Deki for BBS News. After almost three decades of service to education in Bhutan, Sanjeev Mehta, currently an economics professor with the Royal Thimphu College, received the Pravasi Bharatiya Samman Award conferred by the President of India. The award is the highest honor conferred to overseas Indians. Professor Sanjeev Mehta from Bhutan in the field of education. Sanjeev Mehta received Pravasi Bharatiya Samman Award on 10th of January this year for his exceptional contribution in the field of education. I look forward to contributing again much more dedicated and with greater determination to actually see that Bhutan achieves its new journey that it has started this year in terms of new policy reform, institutional reforms. The award was started in 2003 and is conferred every 2 years. This year saw 27 recipients of the award. I'll be a small nut and bolt in this piece. I'll work to my best capacity to fulfill His Majesty's dream. This award, it's not I see as a personal achievement. I think this is an award that represents the work that is done by Indian teachers in Bhutan. So maybe I am an embodiment of that. Sanjeev Mehta started his career with the Sherubtse College in 1993, after which he joined the United Nations Development Programme and helped design the economic development policy of Bhutan. For his contributions, he received the National Order of Merit from His Majesty the King in 2014. Tsering Deki for BBS News. A recap of our main stories. The Jigme Singye Wangchuck School of Law launches its Climate Change and Environmental Law Center. The forest fire in Thimphu claims a life. And Bhutanese chilies from Tsirang to hit the market soon. Now, in weather updates from the NCHM, partly to mostly cloudy weather with light rain towards evening and night hours is expected over the country's northern, central and eastern parts during the next 72 hours. Gusty wind is likely over isolated places of the western and eastern parts of the country during the next 24 hours. And that is it from the newsroom tonight. Details are on our website, www.bbs.bt. We are also on Facebook, Twitter and Instagram. Do follow us. Thank you for watching. The Bhutan Lottery announces special Losar Bumper 2023 with prize money of ngultrum 3 million, 1 million and 0.5 million for the first, second and third positions respectively. Other cash prizes and additional three iPhone giveaway as a part of Losar celebration to be won, so grab your tickets now at ngultrum 300 per ticket. Tickets are available at BLL lottery agents and sellers. Watch the live draw on BBS 2 on 24th of February 2023 from 7 p.m. onwards. For details, please call 05253091 or 17566471, toll-free number 2025 for ticket inquiry. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Drukair Corporation Limited announces the sale of Swift Dzire model 2010, Toyota Hilux model 2004, Toyota Hilux model 2008, Toyota Innova model 2006, one unserviceable belt loader and one serviceable belt loader model 2004, and one passenger step model 2004 through public auction at catering premises, Paro International Airport on 3rd of March 2023 at 10:30 AM. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569 or email at yeshedendup@drukair.com.bt and norbu_gyaltsen@drukair.com.bt. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. གི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng. two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the Eastern Highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, clear the land before settling here. Smoke from sang purified the air, which was filled with laughter and excitement as the people joyfully welcomed Their Majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གྱོན་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བྱོན་དོ་ཟེར་ཞུ་གེ་ལགས། དེ་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། Situated in the lap of a stunning panoramic alpine landscape, Merak consists of roughly 250 houses huddled together on a slope between rolling pasture lands where the yak and sheep graze. The people still lead semi-nomadic lives, taking their livestock high up in the mountains in summer for grazing. Yaks, sheep, and ponies are of immense significance here. The distinct red clothes worn by the people here, made of dyed sheep wool, are waterproof, extremely durable and warm. In the absence of roads all the way to the village, ponies help transport all the goods that the people require, brought from Trashigang in exchange for the yak butter, milk, cheese, meat, and hair. Merak and Sakteng are well known for the unique and unchanging way of life. However, as the well-being of the people have always been a priority for our kings, despite the difficult landscape in which these villages are situated, development and progress has found its way in. Both Merak and Sakteng have community health centers and schools and have been connected with electricity and telecommunication. Roads are being carved out through the high altitudes and are expected to reach the villages soon. ནཱ་ཡོད་མི་གློག་མེ་གིས་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་སུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངལ་རངས་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཅིག་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gyaltsab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་བརྩམས་སྒྲུང་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ནིང་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་གདུང་ཤོག། ཡ་ལེགས་པ་ཨ་ནི་རང་རང་ས་ཕའི་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་ཅོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅིག་ཨི་བི་ག་ཁ་ཤི་ཁ་བཏབ། གཅིག་གཉིས་བདུན་བདུན། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་མོ་ཨམ་ཅ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་ཨ་ནི་སེ་ར་བྱིན་རླབས་ཞུ་བ་ན། ཡ་ལེགས་སོ་ཚུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ན་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ། དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར། ད་རུང་གནང་ནི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams, and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ཨ། ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. On 27th May, after spending two rewarding days in Merak, Their Majesties travelled to Sakteng. The people of Merak lined up along the road leading out of their village, their hearts full and their soul full of alo of farewell reverberated across the crisp mountain air as they watched their majesties follow the ancient trail to Sakteng. The traditional route connecting the two villages passes through the arduous but gorgeous Nakchungla Pass, which sits at 4,000 meters above sea level. Legend has it that while the revered deity Am Jomo was trying to lead her people across the famed Nakchungla Pass, many of them could not cross the mountain. Those who were able to cross the mountain settled in present-day Merak, while those who fell back discovered and populated the Sakteng Valley. Different species of rhododendrons and other flowers adorned the path as their majesties crossed the Nakchungla Pass. The area falls under Sakteng Wildlife Sanctuary, which is the only reserve protected for the Migyur and is considered the paradise of rhododendrons in the country, with almost 35 species of rhododendrons. The rain, which lasted almost throughout the 8-hour journey, made the trek difficult as their majesties walked through slippery and leech-infested paths. After over 8 hours, their majesties arrived in Sakteng village late at night. Despite the late hour, the people welcomed their majesties with boundless joy. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བ་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒན་ཤོས་ཚུ་གིས་ད་ལྟོ་རྡོབ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོབ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུམ་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་དོ་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རྩམ་འབྲོག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེན། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་རང་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུ་འབད་རུང་གནམ་མེད་ས་མེད་མཇལ་མཇལཝ་ད་ལུ་ཏེ་བྱ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོག་བཀོལ་ནི་མ་ཆབ་ས་ག་རང་ཕའི་ག་ཐ་ནི་ལ་དབྱངས་འདྲ་བ་ཐུར་རྟེན་འདྲ་བ་ཐུར་ཆ་སེ་བིན་འདྲ་བ་ག་དབྱངས་གི་ལ་ཨ་ནི་ཨ་ནི་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ། ཡིན། ཀུམ། ལེགས་སོ་ལེགས་སོ། ལེགས་སོ། The people and the students performed various cultural items, including some of their most sacred dances, such as the Yakcham. The Yakcham of Merak and Sakten shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ད་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Lhakhang visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཁྱེད། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. Majesty hosted a tokha for the people who gathered to offer Bilwa. ང་བཅས་གནམ་མེད་ས་མེད་བསགས་སྟངས་ཀྱི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་འདི་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་འདི་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited Lhakhangs and homes in and around Sakten village. Young and old in the village were blessed with the opportunity to meet and interact with Their Majesties. The royal visit to Merak and Sakten had a fairy tale-like quality to it for those who were fortunate enough to accompany Their Majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesties' visit was especially touching for those who got to witness the deep and enduring connection between the king and his people. ལགས། ཡོད་ལགས། ལེགས་ཤོམ་སྦེ་ར་ཡོད། ཏེ་ནཱ་ཡང་ལེགས་ཤོམ་སྦེ་ར་བཞུགས་ཡོད་ག་ལགས། ཡོད་ལགས། ཞིམ་ཧ་ལམ་ཅིག་ར་སྡོད་ཡོད་ལགས། ལགས་སོ། ཧ་ལམ་ཅིག་ར་མེན་སྨོ་ལགས། ཨིན་ལགས་ཞིམ། ལགས་སོ། ཏེ་ད་རིས་ཀྱི་རིག་གསར་ཐོན་ནི་གི་ལས་རིམ་ནང་ལུ་ཞབས་ཁྲ་ག་ཅི་ཟེར་མི་འཐེན་ནི་འབད་དོ་ལགས། སེམས་ཁར་དགའ་བ་སྦོམ་ཅིག་སྦེ་འཐེན་ནི་འབད་དེ་ལགས་ཞིམ། ལགས་སོ། གོ་སྐབས་ཕུལ་གེ་ལགས། ལགས་སོ་ལགས། ཐུང་ཀུ་ཅིག་འཐེན་གེ་མས་ལགས་ཞིམ། ལགས་སོ་ལགས། ས་ཐག་རིང་ས་ཅིག་གི་ཡ་མ་བཟུང་མི་དགུང་ན་མི་དགའ་བའི། ཁྱེད་ཀྱི་ང་ལུ་དགའ་བའི་སེམས་འཕྲོ་ལ་མ་བཏང་མི། ཕ་ཕ་ཡ་མ་སོང་ཚུར་ཚུར་ཤོག་ས། ཡིད་དུ་ཡིད་ན་ཚུར་ཆ་མ་བཅུག་ཨིན་མོ། ཁྱེད་ཀྱི་ཡ་མ་སོང་ག་ར་དགའ་མི་ཨིན་ལས་ཁྱེད་ར་དགའ། ག་ར་དགའ་མི་ཨིན་ལས་ཁྱེད་ར་དགའ། ལགས་སོ་ལགས་ཞིམ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ཧན་ཏོང་ཏོ་སྦེ་ར་འཐེན་གནང་ཡི། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་སོ། ག་ཏེ་ལས་གསུངས་དོ་ལགས། ཡང་ཁྱོད་ཨོ་རྒྱན་བཟང་མོ་ཞུ་དོ་ལགས། ལགས་སོ། ཨོ་རྒྱན་བཟང་མོ། ད་ཅི་ཧན་ཏོང་ཏོ་སྦེ་ར་ཕུལ་གནང་ཡི། ད་རུང་གོ་སྐབས་ཕུལ་གེ་ལགས་ནཱ་ལུ། དགུང་སྟོད་ཚ་རི་ཕུག་པའི་ཚེ། མནོ་བསམ་བརྒྱ་དང་སྟོང་སྦེ་བཏང་། མནོ་བསམ་བརྒྱ་དང་སྟོང་གི་སྦུག་ལས། དགའ་བའི་མནོ་བསམ་འཕེལ་ཏེ་མིན་འདུག། དགའ་བའི་མནོ་བསམ་འཕེལ་ཏེ་མིན་འདུག། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་ད་ལྟོ་གི་རིང་ལུ་འབད་བ་ཅིན་བརྒྱུད་འཕྲིན་གནང་མི་མེདཔ་ལས་ཏེ་ཨའུ་ས་ཕ་ལེ་ཟེར་མི་གླུ་གཞས་འདི་ཕུལ་གེ། ག་ར་གིས་ཐུགས་སྤྲོ་བའི་སྒོ་ལས་སྙན་གསན་གནང་ལགས། ཨའུ་ས་ཕ་ལེ་འགྱོ་མི་བུམོ་ཁྱོད། དུས་ཚོད་མེད་རུང་ཚར་གཅིག་གཟིགས་ན། ངེ་གི་རྣམ་རྒྱལ་ངེ་གི་ལས་འཕྲོ། གཞན་དང་གྱེས་ནོ་གོ་མ་ཆོད་ས། ཧིང་གི་བློ་སེམས་གཞན་ལུ་བྱིན་ཚར་རུང་ག་བཟུམ་སྟོན་ན་བསམ་པ་རྫོགས་ནི་མས། བསམ་པ་རྫོགས་ནི་སྐལ་བ་འབད་རུང་ར་ཁྱོད་ཀྱི་དོན་ལུ་སྒུག་སྒུག་འགྱོ་ནི་མས། སེམས་ཀྱི་ཆབ་ན་ཟས་ཀྱི་ཆབ་འོང་ལོ། ཁྱོད་ཀྱི་སེམས་ཁར་ས་གོ་བཟོ་གནང་བས། ངེའི་སེམས་སྡུག་གུ་པ་ཏྲ་གོ་ཚ་ཡི། སེམས་ཀྱི་རི་མོ་ཡལ་བའི་དུས་ཅིག་མེད། ནམ་མཁའ་ཟེར་རུང་ལས་འཕྲོ་ཟེར་རུང་སེམས་ལུ་ཐུག་མེད་མནོ་བསམ་བཏང་ན། ལགས་སོ། ཏེ་ད་ལྟོ་གི་གླུ་གཞས་འདི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2་ཏིག་ཏིག་བརྡུངས་ཏེ་ཡོད། ཏེ་ད་ད་ལྟོ་ཆུ་ཚོད་2་ཀྱི་ལས་རིམ་ནང་ལུ་འབད་བ་ཅིན་རྒྱལ་རབས་ཀྱི་ལས་རིམ་ཨིན། འདི་ནང་ལུ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་གི་མཛད་རྣམ་ལེའུ་དྲུག་པ་འདི་གསན་ཚུགས། ག་ར་གིས་ཐུགས་སྤྲོ་བའི་སྒོ་ལས་གསན་གནང་། སྤྱི་ལོ་1882 རབ་བྱུང་15པའི་གི་ཆུ་རྟ་ཟླཝ་དྲུག་པའི་གི་ཚེས་15གི་ཉིནམ་དྲན་གསབ་སེང་གེ་རྣམ་རྒྱལ་གྱིས་དཔོན་གྱི་སྐུ་མདུན་བཅར་ཏེ་སྐུ་རྩེད་གནང་གེ་ཟེར་ཞུ་བཞིན་དུ་དཔོན་སློབ་ཡང་དྲན་གསབ་ལུ་ཐུགས་བདག་སྟེ་མ་འཛིན་པར་སྐུ་རྩེད་གནང་བཞུགས་པའི་གི་ནངས་པ་དྲོ་པ་མི་ག་ཡང་མ་ལོང་པའི་གི་ཧེ་མ་ལས་དྲན་གསབ་སེང་གེ་རྣམ་རྒྱལ་དང་མང་ཐོས་དོན་གྲུབ་ཆུ་སྨད་པ་དབང་རྒྱལ་གསུམ་སྐུ་མདུན་ལུ་འཛུལ་ཏེ་སྒྲིག་ཁ་བསྒྲིགས་ཏེ་གཟིམ་ཅུང་ནང་ར་བཀྲོངས་ད་ནུག། དེ་སྐབས་རྒྱ་གར་ལུ་སྐུ་ཞབས་པདྨ་བསྟན་འཛིན་བཀྲོངས་པའི་གི་སྐབས་པད་གླིང་རྒྱལ་པོ་ཀུན་བཟང་བསྟན་པའི་ཉི་མ་ལྷ་ལུང་ལུ་བཞུགས་ཡོདཔ་ལས་དེ་འཕྲོ་ལས་པདྨ་བསྟན་འཛིན་གྱི་རྣམ་ཤེས་ལྷ་ལུང་ལུ་ལྷོད་དེ་ཁོ་སེང་གེ་རྣམ་རྒྱལ་གྱི་བཀྲོངས་ལུགས་ཁ་གསལ་ཞུ་ནི་འདུག་ཟེར་པད་གླིང་རྒྱལ་པོ་གིས་གསུངས་ནུག། དེ་སྦེ་སྐུ་ཞབས་པདྨ་བསྟན་འཛིན་འདི་གཡོ་ངན་གྱི་བསླུ་ཐབས་འོག་ལུ་འཇམ་ཏོང་ཏོ་སྦེ་གཤགས་དགོ་པའི་གི་རྒྱུ་མཚན་ཡང་ཧེ་མ་ཁོ་ར་དཔོན་སློབ་ཀྱི་ཁྲི་ཐོག་ཁར་ཕེབས་ཞིནམ་ལས་ལོ་ངོ་གསུམ་གྱི་བར་ན་ཤར་ཕྱོགས་ལུང་པ་ལས་ལྷོད་པའི་གི་འབུལ་བ་ཕྱག་ཕྱིད་ཀྱི་ཡོ་བྱད་ཚུ་གཞུང་ལུ་ཕུལ་མ་བཏུབ་པར་བཀྲོངས་ས་ལུ་བཀག་བཞགཔ་ལས་ཏེ་གཞུང་ལུ་ཡོད་མི་ལྷ་ཁང་དང་མགོན་ཁང་ཚུ་ནང་མཆོད་མེ་ཡོ་བྱད་ཚུ་བྱིན་ཆོགཔ་མ་ཚད་ཏེ་མགོན་ཁང་ཚུ་ནང་རྒྱུན་གྱི་གསོལ་མཆོད་སྐབས་ལུ་རྐང་མགྱོགས་པ་ཚུ་གིས་སྣོད་ཁར་སྦུབ་སྟེ་མཆོད་པ་ཆེ་ཙེ་ལས་བཞེས་ཟེར་སྲུང་མ་ལུ་བསྐུལ་བའི་གི་ལོ་རྒྱུས་ཡང་ཏེ་སྤུངས་ཐིམ་དགེ་སློང་རྒན་གཞོན་ཚུ་གིས་བཤད་སྲོལ་འདོན་ནུག། ལྷ་དང་སྲུང་མ་དམ་ཅན་རྒྱ་མཚོ་གི་བསྙེན་བཀུར་གྱི་རྒྱུན་ བཅད་ད་ནི་དེ་གིས་ཏེ་ཁོ་རའི་གི་དབང་དང་རླུང་རྟ་ཉམས་པའི་གི་རྒྱུ་མཚན་འདི་ཨིན་ཟེར་མས། ཏེ་དེ་སྐབས་སྐུ་ཞབས་པདྨ་བསྟན་འཛིན་གྱིས་གཞུང་ལུ་ཞུ་དོན་སྔར་འབུལ་བ་ཕུལ་ནི་ཡོད་མི་དེ་དབྱིན་གཞུང་ལས་ས་ཁྲལ་ཐོབ་ནི་ཡོད་ནི་དེ་གིས་ཕུལ་ཏེ་སྡོད་ཡོདཔ་ཨིན་རུང་དུས་ཅི་ལས་ས་ཁྲལ་འདི་ཕྱི་གླིང་པ་གིས་རེ་མ་སྟེར་ཟེརཝ་ད་ཏེ་ད་ལྟོ་ཕྱི་གླིང་གཞུང་ལས་ཐོབ་ནི་ཡོད་མི་འདི་ཨ་རྒས་འཇིགས་མེད་རྣམ་རྒྱལ་གྱིས་དམག་གི་སྐབས་སྟོབས་ཐོབ་པའི་གི་སྟོབས་རིན་ཨིནམ་ལས་ཏེ་ང་བཅས་སྒེར་གྱི་དབང་བ་གི་ཏི་རུ་མ་གཏོགས་གཞུང་གི་ཏི་རུ་མེད་ནི་དེ་གིས་ཏེ་འབུལ་བ་ཕུལ་ཐབས་མིན་འདུག་ཟེར་བའི་གི་ཞུ་ལན་ལུ་གཞུང་སྒེར་དོན་ལས་ཏེ་སྐུ་ཞབས་འཇིགས་མེད་རྣམ་རྒྱལ་དམག་ལུ་འབྲུག་གཞུང་གི་ཆ་རྐྱེན་འབག་སྟེ་ཕེབས་ཡོདཔ་བཞིན་དུ་ཏེ་ང་བཅས་བླམ་དགོན་སྡེ་ཚུ་ཡང་ཏེ་ཉིན་མཚན་ལྟོས་མེད་དགྲ་ལྷའི་གི་འཕྲིན་བཅོལ་དང་མནན་སྲེག་འཕང་གསུམ་གྱི་ལས་སྦྱོར་དང་བཟློག་ཐབས་ལུ་འབད་རྩོལ་འགྲན་ཟླ་ར་འབད་བའི་གི་གྲུབ་འབྲས་ཨིན་ཟེརཝ་ད་ལྷག་པར་དུ་སྐུ་ཞབས་འཇིགས་མེད་རྣམ་རྒྱལ་ཁོ་རའི་གི་སྲས་ཚུ་གིས་ཐོབ་ཐང་གི་ལོ་རྒྱུས་ག་ཅི་ཡང་མ་ཤེསཔ་ཨིན་མས། ཐོབ་ཐང་གི་ལོ་རྒྱུས་ག་ཅི་ཡང་མ་ཤེས་པ་ཅིན་ཏེ་ཁྱོད་ཀྱིས་འབུལ་བ་བཀག་དགོ་པའི་གི་འོས་འབབ་མེད་ཟེར་གསུངས་རུང་མ་གསན་པར་འབུལ་བ་བཀག་པ་ལུ་བརྟེན་ཏེ་སྦེ་ཏེ་དགྲ་བོའི་ལག་པར་གཤགས་དགོཔ་ཐོན་པའི་གི་རྒྱུ་མཚན་དེ་ཨིན་ཟེར་བཤད་ནི་འདུག། ཏེ་ཆེ་ཚེ་དཔོན་སློབ་བཀྲོངས་པའི་གི་ཤུལ་ལས་དྲིན་གཟོ་བ་སེང་གེ་རྣམ་རྒྱལ་གྱིས་དཔོན་སློབ་ཀྱི་ཁྲི་ཐོག་ཁར་བཟེད་དེ་ཁོ་དཔོན་སློབ་ཐོབ་པའི་གི་དགའ་ཚོར་ཨིན་ཟེར་བུམ་ཐང་སྡེ་བཞི་པའི་གི་མི་སེར་ཚུ་ལུ་རྩྭ་ཁྲལ་དང་ཤིང་ཁྲལ་ཙམ་མ་གཏོགས་གཞན་ལོ་ངོ་གཅིག་གི་ཁྲལ་གྱི་རིགས་ག་ཅི་ཡང་ཕུལ་མ་དགོ་པའི་གི་དགོངས་ཡངས་བཀའ་ཤོག་བཀྲམ་ད་ནུག། དཔོན་སློབ་གཤགས་མི་པདྨ་བསྟན་འཛིན་གྱི་སྲསམོ་ཡུམ་པདྨ་ཆོས་སྐྱིད་ཀྱིས་དེ་འཕྲོ་ལས་ར་སྲས་ཨོ་རྒྱན་དབང་ཕྱུག་སྤ་རོ་དཔོན་སློབ་མཛད་བཞུགས་ས་ཨ་ཞང་དཔོན་སློབ་བཀྲོངས་པའི་གི་གནས་ཚུལ་ཁ་གསལ་ཞུ་བར་བོད་སྤྱི་ནམ་ཤུལ་རྐྱབ་སྟེ་སྦེ་བཏང་གནང་ཡོདཔ་ལས་ཏེ་སྲས་ཨོ་རྒྱན་དབང་ཕྱུག་དང་འཕྲིན་རྫོང་པ་ཀུན་བཟང་འཕྲིན་ལས་གཉིས་དེ་དེ་འཕྲོ་ལས་ཤུལ་བདའ་རྐྱབ་སྟེ་དབང་འདུས་ཆོས་གླིང་ལུ་བྱོན་ཞིནམ་ལས་ཡུམ་སྲས་ཚུ་གསང་བའི་གི་བསྟུན་གྲོས་མཛད་ཐོག་ལས་ཡུམ་པདྨ་ཆོས་སྐྱིད་ཀྱིས་སེང་གེ་རྣམ་རྒྱལ་འབད་སར་བྱོན་ཏེ་ཕོ་རྒནམ་པདྨ་བསྟན་འཛིན་བྱུང་མི་ཁོ་ར་གིས་འབད་བཞག་ཉེས་གསོགཔ་ལས་དེ་སྦེ་ཐལ་སོང་མི་དེ་ལུ་ང་མ་དགའཝ་རྩ་ལས་ར་མེད་ཟེརཝ་ད་ད་ལས་ཕར་དབང་འདུས་ཆོས་གླིང་གི་གཞིས་ཁ་དང་སྲསམོ་ཆོས་སྒྲོན་བཅས་པའི་གི་སྐྱིད་སྡུག་ཁྱོད་ར་གིས་གཟིགས་དགོ་ཟེར་དོན་ཤ་ཤ་གིས་ཞུ་བ་འབད་རུང་སེང་གེ་རྣམ་རྒྱལ་དོགས་པ་ཟ་སྟེ་ཧིང་དྭངས་མའི་དཀྱིལ་ལས་དེ་སྦེ་ར་ཨིན་པ་ཅིན་དབུ་མནའ་བཞེས་དགོ་ཟེར་སླབ་ལས་ཡུམ་པདྨ་ཆོས་སྐྱིད་ཀྱིས་གནད་དོན་འདི་ངེས་བདེན་ཨིན་པའི་གི་དབུ་མནའ་བཞེས་ནུག། རྒྱལ་རབས་གསལ་བའི་གི་སྒྲོན་མེ་དང་འཁྲིལ་བ་ཅིན་ཨོ་རྒྱན་དབང་ཕྱུག་གིས་དེ་འཕྲོ་ལས་དམག་རྐྱབ་སྟེ་འབད་རུང་སེང་གེ་རྣམ་རྒྱལ་ཆམ་ལུ་ཕབ་ཚུགས་ནི་ཨིན་པས། ཨིན་རུང་ཨ་ཞང་པདྨ་བསྟན་འཛིན་གཤགས་མི་གི་ལྕམ་དངོས་གྲུབ་དཔལ་མོ་མ་སྨད་ཚུ་སེང་གེ་རྣམ་རྒྱལ་གྱི་ལག་པར་ཡོདཔ་ལས་ཁོང་མ་སྨད་ཚུ་གི་སྲོག་ལུ་བར་ཆད་རྐྱབ་དགོ་འདྲོགས་ཏེ་སྦེ་ཨོ་རྒྱན་དབང་ཕྱུག་ཡུམ་སྲས་གཉིས་ཐབས་ཤེས་ཀྱིས་གསང་བའི་གྲོས་བསྟུན་མཛད་ཐོག་ལས་གཡོ་སྒྱུ་མགོ་སྐོར་གྱིས་དགྲ་འདི་དམ་ལུ་བཏགས་པའི་གི་ནང་བསྟུན་མཛད་དགོཔ་བྱུང་ཡི་ཟེར་མས། སེང་གེ་རྣམ་རྒྱལ་འདི་ཡུམ་པདྨ་ཆོས་སྐྱིད་ཀྱིས་དབུ་མནའ་བཞེས་མི་ལུ་ཡིད་ཆེསཝ་ལས་བློ་བདེ་སྟེ་སྡོད་པའི་གི་བར་ན་ཟླ་བ་དྲུག་པའི་གི་གནམ་གང་ལུ་སེང་གེ་རྣམ་རྒྱལ་གྱི་གཤེད་གཟའ་ཕོགཔ་ལས་ཆམ་ལུ་ཕབ་པའི་གི་དུས་ཚོད་དེ་ཁར་འགྲིག་སྟེ་ལག་དམར་ཡང་ཤེ་ང་མགོ་སེར་དང་ཐིམ་ཕུ་རྫོང་དཔོན་ཀུན་བཟང་འཕྲིན་ལས་དེ་ལས་རྟ་དཔོན་སྤང་ཤོག་པ་གསུམ་ཐོན་ཏེ་སེང་གེ་རྣམ་རྒྱལ་འདྲེན་ནི་གུ་ཐག་བཅད་ནུག། དགུང་ལོ་བགྲེས་ཚར་བའི་གི་དུས་ཚོད་དེ་ཁར་ལྷོད་པའི་གི་སྒང་ལས་བུམ་ཐང་བྱ་དཀར་ལྟ་རྫོང་ནང་སེང་གེ་རྣམ་རྒྱལ་དང་དཔོན་སློབ་ཨོ་རྒྱན་དབང་ཕྱུག་གཉིས་དཔོན་སློབ་ཀྱི་གོ་གནས་འགྲན་འགྲན་ཨིན་ནི་དེ་གིས་རྒྱབ་ལ་གཅིག་གུ་བཞུགས་པའི་གི་ལགཔ་གཡས་པའི་གི་ཁ་ཐུག་ཨོ་རྒྱན་དབང་ཕྱུག་བཞུགས་ཏེ་ཞལ་འཛོམས་གནང་ཡོད་ས་ལུ་དབང་འདུས་ཆོས་གླིང་ལས་སོན་རྩ་ལྷམ་བསྒྲིགས་ཏེ་བག་མེད་བཟུམ་བཟོ་སྟེ་སྦེ་ནང་གི་ལག་དམར་བ་ཚུ་རྫོང་ནང་བཙུགས་ཏེ་དེ་བཟུམ་ཕྱི་ཁ་ཆུ་སྨད་པ་དབང་རྒྱལ་དང་མང་སྡེ་པ་དོན་གྲུབ་ལ་སོགས་པའི་གི་དགྲ་འདི་ཚུ་ཡང་ལག་བཏང་མི་གྲ་སྒྲིག་བཏོན་བཞག་སྟེ་ག་ར་ཚུད་ཚརཝ་ཅིག་སྐུ་མདུན་ལུ་སོན་རྩ་བཙུགས་ཏེ་སོན་རྩ་བཞེས་ཚར་བའི་གི་འཕྲོ་ལས་ཆང་འབག་ཤོག་ཟེར་གསུངས་པའི་གི་བརྡ་དང་འགྲིགས་ཏེ་ཤ་ངབ་མགོ་སེར་དང་དེ་ལས་ཐིམ་རྫོང་ཀུན་བཟང་འཕྲིན་ལས་དེ་ལས་རྟ་དཔོན་སྤང་ཤོག་གསུམ་ནང་ན་འཛུལ་ཏེ་དཔའ་རྟགས་འབདཝ་ཅིག་དྲིན་གཟོ་བ་སེང་གེ་རྣམ་རྒྱལ་གྱིས་སྐུ་གཟུགས་བགྲེས་པོ་ཟེར་ཡར་ལོང་པའི་སྐབས་ཨོ་རྒྱན་དབང་ཕྱུག་གིས་སེང་གེ་རྣམ་རྒྱལ་གྱི་ཕྱག་གཡས་པ་གིས་བསྙེན་པའི་གི་འཕྲོ་ལས་ཕྱག་གཡས་པ་གི་རྩེབ་ས་མཆན་ལོགས་ལས་ཕར་སོར་བའི་གི་སྒང་ལས་རྒྱབ་ཁ་ལས་ཚུར་ཐིམ་ཕུ་རྫོང་དཔོན་ཀུན་བཟང་འཕྲིན་ལས་ཀྱིས་དཔའ་རྟགས་འབད་དེ་སེང་གེ་རྣམ་རྒྱལ་གྱི་མགུ་ཏོ་གུ་བླུགས་པའི་གི་དཔའ་རྟགས་ཡར་འཐུ་ལུ་མེད་པའི་གི་བར་ན་ཤ་ང་མགོ་སེར་གྱི་གཟུགས་ཁ་ལས་དཔའ་རྟགས་འབད་བླུགས་པའི་གི་སྒང་ལས་མགུ་ཏོ་བཞི་ཀ་རྐྱབ་མ་ཚད་ཀུན་བཟང་འཕྲིན་ལས་ཀྱི་གྱི་ཐག་གུ་མགོ་སེར་གྱི་གྱི་འགྲམ་རྐྱབ་པའི་པར་ཤུལ་ལས་ཡང་མཐོང་ནི་འདུག་ཟེར་སླབ་སྲོལ་འདུག། རྩ་ཚན་30པ། དངུལ་ཕོགས་ལྷན་ཚོགས། དང་པ། དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་འདི་ཁྲི་འཛིན་གཅིག་གི་འགོ་ཁྲིད་ཐོག་རང་སྐྱོང་ཅན་ཅིག་ཨིནམ་ད་བློན་ཆེན་གྱི་གྲོས་འདེབས་ཐོག་དུས་དང་དུས་ཚོད་ལུ་བཙུགས་དགོ། གཉིས་པ། དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་འདིའི་དགོངས་དོན་བཞིན་ལུ་འོས་འབབ་རིམ་པའི་རྩིས་ཐོ་དང་བསྟུན་རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ་སྤྱི་ཚོགས་དང་ས་གནས་ཀྱི་གཞུང་གི་འཐུས་མི་སྡེ་ཁག་རྩ་ཁྲིམས་ཅན་གྱི་གོ་གནས་ཆགས་མི་དང་དེའི་འཐུས་མི་ཚུ་སྤྱི་གཡོགཔ་གཞན་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བསྐྱར་བཟོའི་གྲོས་འདེབས་ཕུལ་དགོ། གསུམ་པ། སྤྱི་ཚོགས་ཀྱིས་བརྩམས་པའི་ཆ་རྐྱེན་དང་བསྒྱུར་བཅོས་ཚུ་ལས་མ་འགལ་བར་ལྷན་རྒྱས་གཞུང་ཚོགས་ཀྱི་གནང་བ་ཁོ་ན་དང་བསྟུན་ལྷན་ཚོགས་ཀྱི་གྲོས་འདེབས་ཚུ་ལག་ལེན་འཐབ་དགོཔ་ཨིན། ལགས་སོ་ལགས། ད་ལྟོ་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ཨེཕ་ཨེམ་མེ་ག་ཧརཊས་99.92་98ཀྱི་ཐོག་ལས་སྦེ་རྫོང་ཁ་སྙན་སེང་གི་ལས་རིམ་ག་ནི་བ་ཐུགས་དགྱེས་པའི་སྒོ་ལས་སྙན་གསན་ཞུ་མི་འདི་ཚུ་གིས་ད་ལྟོ་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་མཛད་རྣམ་ལེའུ་དྲུག་པ་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་རྩ་ཚན་ཏེ་ལེའུ་30པ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ད་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཆུ་ཚོད་2དང་སྐར་མ་30གི་རིག་གསར་ཐོན་ནི་གི་ལས་རིམ་འདི་ཨིན་པས་ཟེར་ཞུ་ནི། ཏེ་སྙན་གསན་མི་ག་ར་གིས་ང་གིས་ནཱ་ལས་རིག་གསར་ཐོན་ནི་གི་ལས་རིམ་ཟེར་ཞུ་ཅི། ག་ར་གི་ཐུགས་ཁ་ལུ་རང་རང་སོ་གི་ཐུགས་དགྱེས་པའི་གི་རིག་གསར་གླུ་གཞས་ག་ནི་བ་ཧན་ཏོང་ཏོ་ག་ནི་བ་དགའ་ཏོག་ཏོ་འདི་ཚུ་འདྲེན་འདྲེནམ་འོང་ཟེར་ཞུ་ནི། ཏེ་ཨ་ནི་གླུ་གཞས་འདི་ཚུ་ཡང་རང་རང་སོ་གི་ཐུགས་ཁར་བསྣམ་ནི་མེན་པར་འབད་ཞིན་ན་ད་མ་ཆུ་ཚོད་2དང་སྐར་མ་30གི་རིག་གསར་ཐོན་ནི་གི་ལས་རིམ་ནང་ལུ་གྲལ་ཁར་གཏོགས་ཏེ་གིས་སྦེ་དེ་ནང་ལུ་ཐོན་བཀའ་དྲིན་བསྐྱང་གནང་། ང་བཅས་ག་ར་ཐུགས་དགྱེས་པའི་སྒོ་ལས་སྙན་གསན་གེ་ཟེར་ཞུ་ནི་ལགས། ད་ཆུ་ཚོད་2དང་སྐར་མ་30གི་རིག་གསར་ཐོན་ནི་གི་ལས་རིམ་འདི་མ་རིང་ཚུན་གྱི་ནང་འཁོད་ལུ་ད་རེས་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་སྙན་སེང་གི་ལས་རིམ་འདི་སྙན་གསན་ཞུ་མི་འདི་ཚུ་ཐུགས་དགྱེས་ནི་གི་དོན་ལས་དེ་ནང་ལས་གླུ་གཞས་འདི་ཚུ་གཞུང་སྒྲ་བོད་སྒྲ་རིག་གསར་སྦེ་སྤེལ་སྤེལ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་གླུ་གཞས་འདི་ཚུ་གི་གྲལ་ཁ་ལས་ནམ་མཁའི་སྦུག་ལུ་ཤར་མི་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཕུལ་དོ། སྙན་གསན་མི་ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་གནང་ལགས། ཏེ་གླུ་གཞས་འཐེན་མི་འདི་འབད་བ་ཅིན་ལྷ་མོ་འབྲུག་པ་ཨིན་པས། ག་དེ་སྦེ་འདུག་ག་ཚར་གཅིག་ཐུགས་དགྱེས་པའི་སྒོ་ལས་སྙན་གསན་བཀའ་དྲིན་བསྐྱང་གནང་ཞུ་ལགས། ལགས་སོ་ལགས། ད་ད་ལྟོ་གི་གླུ་གཞས་འདི་ག་ནི་བ་ཧིང་ཏོག་ཏོ་སྦེ་དེ་ཅིག་སྦེ་སྙན་གསན་ཚར་ཡི། ད་ད་རུང་ཡང་ནཱ་ལས་མར་ཐུགས་སྤྲོ་བའི་གི་གླུ་གཞས་འདི་ཚུ་རིམ་པ་སྒྲིག་སྟེ་སྦེ་ར་ཕུལ་གེ་ལགས། ཏེ་འདི་མ་ཕུལ་གྱི་སྔོན་མ་ད་མ་ཆུ་ཚོད་2དང་སྐར་མ་30གི་རིག་གསར་ཐོན་ནི་གི་ལས་རིམ་ནང་གྲལ་ཁར་གཏོགས་ནི་གི་དོན་ལས་ག་ར་གིས་སྐད་འཕྲིན་ཨང་325162326862 326864དང་བཀྲ་ཤིས་ཀྱི་འཕྲིན་ལས་ལག་ལེན་འཐབ་མི་ཡོད་འབད་བ་ཅིན་7719342 7719343གི་ཐོག་ལས་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ད་རུང་ནཱ་ལས་མར་གླུ་གཞས་འདི་ཚུ་གི་གྲལ་ཁ་ལས་ད་ལྟོ་བཟུམ་ཅིག་འབད་བ་ཅིན་ང་ཁྱོད་ལུ་དགའ་ཟེར་སླབ་མི་འདི་སེམས་དྲན་པ་ཉམས་ཏེ་སླབ་སླབ་མེན་ཟེར་རིག་གསར་གྱི་གླུ་གཞས་ག་ནི་བ་ཧིང་ཏོག་ཏོ་ཅིག་ཡོད་མི་འདི་ཕུལ་དོ། སྙན་གསན་མི་ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་བཀའ་དྲིན་བསྐྱང་གནང་ཞུ་ལགས། ང་ཁྱོད་ལུ་དགའ་ཟེར་སླབ་མི་འདི་སེམས་དྲན་པ་ཡང་ཉམས་ཏེ་སླབ་སླབ་མེན། ང་ཁྱོད་ལུ་ཕ་ཟེར་སླབ་མི་འདི་སེམས་མེད་པ་ཡང་མེད་པ་སླབ་སླབ་མེན། ཧེ་ལས་ར་ཁྱོད་ལུ་དགའཝ་ལས་ཨིན། དེ་ལས་ར་ཁྱོད་ལུ་དགའཝ་ལས་ཨིན། གུ་གུ་འདི་ཡང་སླབ་མེན་ན་ལོ། གུ་འདི་ཡང་སླབ་མེན་ན་ཁྱོད་ང་ལུ་ཧེ་ལས་སླབ་ཨིན་ན། སེམས་ཐེ་ཚོམ་ཡང་ཆགས་མི་དགོ། བློ་དོགས་པ་ཡང་ཟ་མི་དགོ། ང་ཁྱོད་ལུ་ཧེ་ལས་ར་དགའ། གཏམ་སྦོམ་སྦེ་ང་མི་སླབ་ཚིག་གསུམ་ར་ཨིན། མི་ག་ཅི་ཨིན་ན་ཁྱོད་ཀྱིས་ཤེས་པས་འབད་ན། གཏམ་སྦོམ་སྦེ་ང་མི་སླབ་ཚིག་གསུམ་ར་ཨིན། འདི་ག་ཅི་ཨིན་ན་ཁྱོད་ཀྱིས་ཤེས་པས་འབད་ན། ཁྱོད་ལས་ལྷག་གཞན་ལུ་ང་མི་དགའ། ཁྱོད་ལས་ལྷག་གཞན་དང་གཉེན་མི་སྡོམ། སེམས་ཁར་རྣམ་རྟོག་ཡང་འཆརཝ་མེན་སྨོ། ཧིང་ཁར་འཚབ་འཚུབ་ཡང་འབདཝ་མེན་སྨོ། ཁྱོད་ང་ལུ་ཤོབ་ཡང་སླབ་མེན་ན། སེམས་གཞན་སེམས་ཡང་མནོ་སྟེ་མེན། བློ་བདེ་བ་ཡང་ཆགས་ཏེ་མེན། ང་ཁྱོད་ལུ་ཧེ་ལས་ར་དགའ། བློ་ཁོག་འདི་ང་མི་སླབ་དྲང་ནི་ར་ཨིན། སངས་རྒྱས་པ་ནུབ་རུང་ཁྱོད་ལུ་དགའ་ནི་མི་བཞག། ད་ལྟོ་ཕུརཔ་ཟམ་དང་སེང་གེ་གི་གླུ་གཞས་ག་ནི་བ་ཧན་ཏོང་ཏོ་ཅིག་འཐེན་ཏེ་ཡོད་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ཏེ་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཉི་མ་གི་ཆུ་ཚོད་2་དང་སྐར་མ་22་ལྷགཔ་ཅིག་འདུག། དེ་འབདཝ་ད་ཏེ་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ཆུ་ཚོད་2་དང་སྐར་མ་30་ལུ་རིག་གསར་གྱི་གླུ་གཞས་འཐེན་ནི་གི་གོ་སྐབས་ཕུལ་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ག་ར་གིས་ཐུགས་དགྱེས་པའི་གི་སྒོ་ལས་ཨ་རྟག་བཟུམ་སྦེ་ར་གྲལ་ཁར་གཏོགས་གནང་འོང་ནི་རེ་བ་ཡོད། འདི་ནང་ལུ་གོ་སྐབས་ལེན་ནི་གི་དོན་ལས་སྐད་འཕྲིན་ཨང་332351དང་326862 326864་དང་བཀྲ་ཤིས་ཀྱི་འཕྲིན་ལས་ལག་ལེན་འཐབ་མི་ཡོད་པ་ཅིན་7719342 7719343་གི་ཐོག་ལས་འབྲེལ་བ་འཐབ་འགྱོ་ཅི་པ་ཅིན་ཐད་རི་བ་རི་ར་ད་རེས་རིག་གསར་འཐེན་ནི་གི་ལས་རིམ་ནང་གོ་སྐབས་ཐོབ་ཚུགས་ཟེར་ཞུ་ནི། ད་རིག་གསར་འཐེན་ནི་གི་ལས་རིམ་འདི་མ་རིང་ཚུན་གྱི་ནང་འཁོད་ལུ་ད་རེས་སྙན་གསན་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལས་གླུ་གཞས་འདི་ཚུ་རིམ་པ་སྒྲིག་སྟེ་སྦེ་ར་ཕུལ་གེ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་གླུ་གཞས་འདི་ཚུ་གི་གྲལ་ཁ་ལས་ས་རིམ་བྱ་རིམ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཕུལ་དོ། ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་བཀའ་དྲིན་བསྐྱང་གནང་ཞུ་ལགས། ད་རིས་ཁ་བའི་ཉིནམ་ལུ་མི་རྣམས་ཀུན་གྱི་སྦུག་ལུ་མི་ཁ་མཛེས་པའི་བུམོ་ཚུ་ད་རིས་འདི་ཁར་འཛོམས་ནུག། ད་ནམ་སྐྱོད་ཡོད་ག་ང་མི་ཤེས། ད་ནམ་སྐྱོད་ཡོད་ག་ང་མི་ཤེས། ཐ་ཡི་ཨི་ལས་འབད་རུང་འོ་ཆུ་ལུ་ལས་ཨིན་རུང་ཁྱོད་དགའ་བའི་ཁ་བཟུམ་ནམ་མཁའི་སྐར་མ་འདྲ་རུང་ད་ནམ་སྐྱོད་ཡོད་ག་ང་མི་ཤེས། ད་ནམ་སྐྱོད་ཡོད་ག་ང་མི་ཤེས། ད་ངེ་གི་སེམས་ལུ་ས་ག་དེ་ལྟ་ན་ཕྱི་ལུ་ལྟ་རུང་ཅི་ཡང་ལས་འབད་ད་ནམ་སྐྱོད་ཡོད་ག་ང་མི་ཤེས། ད་ནམ་སྐྱོད་ཡོད་ག་ང་མི་ཤེས། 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 Disco, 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 disco. Let's go, baby. ལགས་སོ་ལགས། ད་ད་ལྟོ་གི་གླུ་གཞས་འདི་གེ་སར་དང་བདེ་སྲུང་པའི་དབུ་རྒྱན་གཉིས་ཀྱིས་འཐེན་ཏེ་ཡོད་མི་འདི་ཧན་ཏོང་ཏོ་སྦེ་དེ་ཅིག་སྦེ་སྙན་གསན་ཚར་ཡི་ལགས། ད་ད་རེས་ནཱ་ལས་མར་ད་རེས་ལས་རིམ་གྱི་ཐོག་དང་འཁྲིལ་ཏེ་གི་སྦེ་ལས་རིམ་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ད་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཉིནམ་གི་ཆུ་ཚོད་2་དང་སྐར་མ་30་ཀྲིག་ཀྲི་བརྡུང་སྟེ་གི་སྦེ་ཡོད་ལགས། དེ་འབད་ནི་འདི་གིས་ཏེ་ད་རེས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་ཆུ་ཚོད་2་དང་སྐར་མ་30་གི་རིག་གསར་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་འདི་ནང་ལུ་གོ་སྐབས་ལེན་ནི་གི་དོན་ལས་ད་རེས་ཚར་གཅིག་ཨང་གྲངས་འདི་ཚུ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་332351་དང་3268682། 326864་དང་བཀྲ་ཤིས་ཀྱི་འཕྲིན་ལས་ལག་ལེན་འཐབ་མི་ཡོད་པ་ཅིན་7719004་2། 7719004་3་གི་ཐོག་ལས་འབྲེལ་བ་འཐབ་འགྱོ་ཅི་འབད་བ་ཅིན་ད་རེས་ཐད་རི་བ་རི་ར་རིག་གསར་འཐེན་ནི་གི་ལས་རིམ་ནང་གོ་སྐབས་ཐོབ་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་བརྒྱུད་ལམ་ནང་ལུ་ཁོང་གཉིས་སུ་གཅིག་གིས་གོ་སྐབས་ལེན་པའི་སྒང་འདུག། རིམ་པ་སྒྲིག་སྟེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལེགས་སྦེ། ག་སོང་དོ། བསམ་རྩེ་རྫོང་ཁག་ངག་དབང་རམ་ཏེ་ལས་རིན་ཆེན་རྡོ་རྗེ་ལོག་ཅི་འདུག་ལགས། རིན་ཆེན་ག་དེ་སྦེ་ཡོད་དེ་ཏོ་དེ་སྦེ་རེ་ག། ད་རེས་ནངས་པ་འདི་ཨ་ཙི་ཅིག་རྩ་ཁྲིམས་ཀྱི་མེ་ཆ་ནང་ར་ཡོད་ཟེར་ཞུ་གེ་ལགས། ཡ་ཨིན་ན་རིན་ཆེན་ཏེ་སྨན་འདི་ཚུ་དུས་ཚོད་ཁར་ཟ། ཆུ་ཚོད་འདི་ཚུ་དུས་ཚོད་ཁར་འཐུང་བཏུབ་གོ་ཤིག། ཨ་ནི་འབད་བ་ཅིན་ད་རེས་ནངས་པ་ཚད་རིམས་འདི་ཨ་ཙི་མགྱོགས་པ་སངས་པས་མེན་ན་སྨོ་ཤིག། ལགས་སོ་ལགས། ལེགས་སྦེ་གི་དེ་སྦེ་སོ་གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་སྦེ། ལགས་སོ། ད་འདི་དང་གཅིག་ཁར་ད་རེས་རིག་གསར་འཐེན་ནི་གི་ལས་རིམ་འདི་ནང་ལུ་འགོ་དང་པ་ར་ཁྱོད་ཀྱིས་གོ་སྐབས་ཐོབ་སྟེ་འདུག། ལས་རིམ་ནང་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་འགོ་བཙུགས་གནང་ཤིག་ལུ་ཞུ་དེ། ལགས་སོ་ལགས། ལེགས་སྦེ་དྲི་བ་གི་ཐོག་ལུ་ཨ་ཙི་ཅིག་ཕུལ་གེ་ལགས། ལགས་སོ། ངེ་ད་གི་འགོ་བཙུགས་གནང་ཤིག་རིན་ཆེན། ལགས་སོ་ལགས། ཀུ་རེ་ཀུ་རེ་འཛམ་གླིང་ནང་ལས་མ་དག་པོ་དྲག་པོ་ང་། ཀུ་རེ་ཀུ་རེ་འཛམ་གླིང་ནང་ལས་མ་དག་པོ་དྲག་པོ་ང་། སེམས་སྐྱོ་བའི་ཤི་ར་མེད། སེམས་སྐྱོ་བའི་ཤི་ར་མེད། ཤ་དང་སྲིང་མོ་འཛོམས་པའི་བུམོ་ཅིག་དང་ང་ཡང་བདེ་གི་མེད། ཤ་དང་སྲིང་མོ་འཛོམས་པའི་བུམོ་ཅིག་དང་ང་ཡང་བདེ་གི་མེད། དེ་འབདཝ་ད་བུམོ་ཅིག་གི་གདོང་ཡང་བསྟན་མ་བཏུབ། དེ་འབདཝ་ད་བུམོ་ང་ལུ་གདོང་ཡང་བསྟན་མ་བཏུབ། ཁྱད་མེད་ས་ཁྱད་མེད། ཁྱད་མེད་ས་ཁྱད་མེད། ང་གཞུང་དུ་ཕམ་ལུ་བྱ། རྒྱན་ལྡན་ལེགས་ཤོམ་ལྷབ་ཞིནམ་ལས། ང་གཞུང་དུ་ཕམ་ལུ་བྱ་ཞུ་ནི། ཁྱད་མེད་ས་ཁྱད་མེད། ང་རྒྱན་ལྡན་ལེགས་ཤོམ་ལྷབ་ཞིནམ་ལས། ང་གཞུང་དུ་ཕམ་ལུ་བྱ་ཞུ་ནི། འོ་ནེ་ཅིག་སྦེ་བཞག་གེ་ལགས། ལེགས་སྦེ་ཨ་ཙི་དེ་བ་ཡར་སོང་ཡི་ལགས། ལེགས་སྦེ། ལགས་སོ། རིན་ཆེན་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ག་ར་སྤྲོ་བ་བྱུང་བྱུང་ནི་རེ་བ་ཡོད། གོ་སྐབས་ཐོབ་པ་ཅིན་ད་རེས་གོ་སྐབས་ལེན་གནང་སྟེ་དེ་མེན་པ་ཅིན་སྙན་གསན་པར་ཞུ་གནང་བཏུབ་གོ་ཤིག་ལགས། ལགས་སོ། ལེགས་སྦེ་བཀའ་དྲིན་ཆེ་གོ་སྐབས་གནང་མི་ལགས། ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་སོང་དོ། བསམ་རྩེ་དགའ་བ་གླིང་ལས་ཀུ་མར་སུ་དོ་མེན་ལགས། བསམ་རྩེ་ལས་སྨོ་ལགས། ཨོ་ལགས། ཀུ་མར་ག་དེ་སྦེ་འདི་ཏོག་ཏོ་སྦེ་རེ་ག། ཡ་ལགས། ད་རིས་སྐབས་ཅིག་དེ་ལས་ཞུ་སྦེ་ཏེ་ནཱ་ག་དེ་སྦེ་ག་སྨོ་ལགས། ང་ཡང་འདི་ཏོག་ཏོ་སྦེ་ར་ཡོད། ཀུ་མར་ཁྱོད་སེམས་རྟོགས་ཁ་ལུ་དཔེ་ཆ་ལྷབ་དོ་སླབ་མི་འདི་ཨིན་པ་ཏེ་སྨོ་ཤིག། ཨོ་ལགས། ག་དེ་སྦེ་འདི་ཏོག་ཏོ་སྦེ་ར་ག་ཏེ་བསམ་རྩེ་ལུ། ཡ་ལགས། ད་རིས་སྐབས་ཅིག་དེ་ལས་ཞུ་སྦེ་ར་ཡོད་ལགས། ཏེ་ཀུ་མར་ཁྱོད་ཀྱིས་ཨ་རྟག་ར་རྫོང་ཁ་དངོས་ཟིན་གྱི་ལས་རིམ་ནང་གྲལ་ཁར་གཏོགས་གླུ་གཞས་འདི་ཚུ་ག་ནི་བ་ཧན་ཏོང་ཏོ་སྦེ་འཐེན་ནི་ཡོད། ཏེ་ད་རེས་ཁྱོད་ལུ་གོ་སྐབས་ཕྲང་ཕྲང་ས་ར་ཕུལ་གེ། འགོ་བཙུགས་གནང་ཤིག་ཀུ་མར། ཨེ་ལགས་སོ་ལགས། ཕྱི་ཕྱི་12་ཟླ་བ་ནམ་ཡང་བྱོན་མེན་ན། ལེགས་པའི་མེ་ཏོག་པདྨ་སྙིང་གཏམ་ཟེར་ཡང་མེན་ན། ཨའི་ཏའི་ཏའི་བུ་ད་ག་ས་དང་འདི་ཡང་ཨིན་པས་པའི་འདྲ་མེན། མེ་ཏོག་པདྨ་ཡང་མེན་པས། ངེའི་པའི་འདྲ་ཨིན་པས་ལེ་ནི་ལེ། ཁྱེད་ནི་མི་ལེ་ཅུ་ཅུམ་པ་ལ་ནི་ཅི་ཅི། ཁྱེད་ད་རི་མི་ཅི་ཐེམ་པ་ལ་ནི་ནི་ནི། ཨིན་དང་མིན་ཅིན་མི་རུ་སེམས་ལུ་བདེ་སྐྱིད་ཡང་མེད། སྙིང་གཏམ་འདི་ཅི་མིན་འདུག། ན་ཆུང་བདེ་སྐྱིད་འབྱུང་གནས་ཉི་པའི་དྲིན། ཡ་ཧ་ལ་ཀ་ཏུ་ཡ་ལ་ཡ་ཡ། ཡ་ཧ་ལ་ཀ་ཏུ་ཡ་ལ་སོ་ཡ། ལགས་སོ་ལགས། ལགས་ཨམ་ཆི་ཟ་གི་སྨོ་ལགས། ལགས་སོ། ཀུ་མར་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ག་ར་སྤྲོ་བ་བྱུང་བྱུང་ནི་རེ་བ་ཡོད། གོ་སྐབས་ཐོབ་པ་ཅིན་ད་རུང་གོ་སྐབས་ལེན་ཏེ་ར་སྡོད་གནང་། ཉན་སྦེ་ར་སྡོད་གནང་། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་ཏེ་ལས་གསུངས་དོ། ཕྱག་སྟོན་ལས་རྡོ་རྗེ་གཡུ་སྒྲོན་ཞུ་དོ་ལགས། རྡོ་རྗེ་གཡུ་སྒྲོན་ག་ཅི་ར་འབདཝ་ད་ཅི་ད་ལྟོ། དེ་རེ་རེ་དེ་ཨིན་ལགས། རྡོ་རྗེ་གཡུ་སྒྲོན་གྱིས་ཏེ་ད་ལྟོ་ཞབས་ཁྲ་འབད་བ་ཅིན་ག་ཅི་འཐེན་ནི་འབད་དོ། བོད་ཀྱི་གཞན་གྱི་ལམ་འཐེན་ནི་འབད་དོ་ལགས། ཧེ་ཧེ་རེ་འདྲ་ཡི་ས་ཅིག་ཉན་ད་གེ། འགོ་བཙུགས་གནང་ཤིག་རྡོ་རྗེ། བོད་ཀྱི་གཞན་གྱི་ལམ་ནི་གཞན་གྱི་སྟོང་གི་ཀ་མི་ཕན་རྒྱལ་ར་ཆོས་ཀྱི་དོན་ལས་ཆོས་ཉིད་ཀྱི་འབྲེལ་བ་ཅིག་ག་ཨིན། བཀའ་དྲིན་ཆེ་ལགས། རྡོ་རྗེ་ཧན་ཏོང་ཏོ་སྦེ་འཐེན་གནང་སྟེ་བཀའ་དྲིན་ཆེ། སྟོབས་གོ་ཤིག། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཚེ་དབང་ང་ནཱ་སྤུ་ན་ཁ་གི་རྟ་མགྲིན་ཨིན་ལགས། ག་དེ་སྦེ་ར་ཡོད། རྟ་མགྲིན་སྤུ་ན་ཁ་ལུ་བདེ་ཏོག་ཏོ་སྦེ་ར་ཡོད་ག་ཏེ། ཨིན་ལགས། ནཱ་ཡང་གཟུགས་བཟང་སྦེ་ར་བཞུགས་ནི་སྨོ་ལགས། ཡོད། བདེ་ཏོག་ཏོ་སྦེ་ར་ཡོད། ཏེ་ད་ལྟོ་བཟུམ་ཅིག་འབད་བ་ཅིན་ག་ཅི་ར་འབད་དོ། ད་ལྟོ་དེ་སྦེ་ར་སྡོད་ཡོད་ལགས། དེ་སྦེ་ར་སྡོད་པའི་བསྒང་མས་སྨོ་ཤིག། ཨིན་ལགས། ལགས་སོ། ཅིག་འབད་དེ་དེ་སྦེ་ར་སྡོད་ད་པ་ཅིན་སྨོ་ཤིག་ད་རེས་ནངས་པ། ཨིན་མས་ལགས། ལགས་སོ། རྟ་མགྲིན་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཆུ་ཚོད་2དང་སྐར་མ་30གི་རིག་གསར་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྦེ་ཕུལ་བའི་བསྒང་ར་ཨིན། གོ་སྐབས་ཕུལ་གེ། འགོ་བཙུགས་གནང་ཤིག་ལགས། ནཱ་ཚེ་དབང་ལས་ཅིག་ཞུ་ནི་སྦེ་ཨིན་ས་ལགས་ང་འདི། ད་ང་འབདན་ད་རེས་ཞབས་ཁྲ་འཐེན་ནི་ཚར་ཁ་ར་མི་ཚུགས་ཐུག་གོ་ཤིག། ད་ད་རེས་ནངས་པ་འདི་ཚར་རིམ་ཅིག་ཐོབ་སྦེ་ད་ཤུལ་ལས་འབད་བ་ཅིན་ཏེ་ཕུལ་གེ། ད་རེས་གོ་སྐབས་ཁྱོད་ར་ར་ལེན་གནང་སྦེ་ཐུག་གོ་ཤིག་རྟ་མགྲིན། ང་ཡང་ནཱ་ཚར་རིམ་ཐོབ་སྦེ་ཨིན་ལགས། ནཱ་ལས་ཅིག་ཞུ་གེ་ལགས་ལྟ་མ། ག་དེམ་ཅིག་སྦེ་ང་མཇུག་ལུ་གོ་སྐབས་ཐོབ་པ་ཅིན་དུས་ཚོད་འདྲཝ་ཅིག་འབད་བ་ཅིན་ཕུལ་གེ། ཐུག་གོ་ཤིག་རྟ་མགྲིན། ལགས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུངས་དོ། ཕྱག་སྟོན་ལས་སངས་རྒྱས་ལྷ་མོ་ཞུ་དོ་ལགས། སངས་རྒྱས་ལྷ་མོ་ཏེ་ད་ལྟོ་ཁྱོད་ཀྱི་རྒྱང་བསྒྲགས་འདི་ཉན་སྦེ་སྡོད་ཡི་ག། དེ་ཨིན་ལགས། སངས་རྒྱས་ཀྱི་ཞབས་ཁྲ་འབད་བ་ཅིན་ག་ཅི་འཐེན་ནི་འབད་དོ། གཏམ་མེད་གཏམ་མེད་ལམ་མེད་འཐེན་ནི་ཨིན་ལགས། ཧེ་ཧེ་ར་འདྲ་ཡི་ཚར་ཅིག་ཉན་ད་གེ། སངས་རྒྱས་འགོ་བཙུགས་གནང་ཤིག། གཏམ་མེད་གཏམ་མེད་མོ་གི་རུ་ཞིག་གམ་ཅིག་རྒྱབ་པའི་གདོང་གི་པ། ནམ་མཁའ་ལྷ་ཡི་སྲས་མོ་འཛོམས། ཁྱེད་ཀྱི་གདོང་གི་དགའ་འཛོམས། བཀའ་དྲིན་ཆེ་ལགས། བཀའ་དྲིན་ཆེ། སངས་རྒྱས་ག་ནི་བ་ཧན་ཏོང་ཏོ་སྦེ་འཐེན་ཏེ་ཐུག་གོ་ཤིག། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལེགས་སྦེ། ག་གསུངས་དོ། ད་ལྟོ་དབུས་ཀྱི་བུ་དབང་རྒྱལ་ཞུ་དོ་ལགས། ལགས། ལགས། ག་ཏེ་ལས་གསུངས་དོ་ལོ་ལགས། ད་རེས་ཞབས་ཁྲ་གི་རིག་གསར་གྱི་ལགས་ལེགས་སྦེ། ཨིན་ཨིན། ད་རེས་རིག་གསར་གྱི་ལས་རིམ་ཨིན། ལགས་སོ་ལགས། ལེགས་སྦེ་ད་ལྟོ་ལུ་ད་བར་སྐུ་གཟུགས་བཟང་པོ་ཞུ་གེ་ལགས། ལགས་སོ། ཏེ་ནཱ་ག་ཏེ་ལས་གསུངས་དོ་ལགས། ང་ད་རེས་ནཱ་མོང་སྒར་ལས་ཞུ་དོ་ལགས། མོང་སྒར་ལས་ནཱ་གི་མཚན་ཅིག་ཡ་ལགས། ད་ལྟོ་དབུས་ཀྱི་བུ་དབང་རྒྱལ་ལགས། ག་དེ་སྦེ་ཡོད་དབང་རྒྱལ། བདེ་ཏོག་ཏོ་སྦེ་ར་གོ་ཤིག། ད་རེས་ནངས་པ་བདེ་ཏོག་ཏོ་ཟེར་རུང་ཏིག་ཏིག་ཨིན་ལགས་ལེགས་སྦེ། ག་ཅི་འབད་དཔ་ཏེ། ནི་ད་ནཱ་ལུ་ལེགས་ཤོམ་སྦེ་ར་ཞུ་ནི་སྨོ་ལགས། ཡོད་ཡོད། བདེ་ཏོག་ཏོ་སྦེ་ར་ཡོད་དབང་རྒྱལ། ད་རེས་ནངས་པ་འབད་བ་ཅིན། ལགས་སོ་ལགས། ལེགས་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། འགོ་བཙུགས་གནང་ཤིག་ལགས། ལགས་སོ་ལགས། ད་ཞབས་ཁྲ་འདི་ད་སྐད་རིགས་བཏང་དགོ་ལགས་ཉི་མ་ར། མཁྱེན་མཁྱེན། ཞབས་ཁྲ་འདི་གི་སྦེ་མནོ་བསམ་བཏང་སྦེ་འཐེན་ཤིག་ཐུག་གོ་ཤིག་དབང་རྒྱལ། ལགས་སོ་ལགས། ལགས་སོ་ལགས་སོ། ཨེ་ཀྱེ་ཧེ་ཉམ་ཆུང་བུ་ང་བུ་ང་། རང་དབང་མེད་པའི་སེམས་འདི། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས་དབང་རྒྱལ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལོག་སྟེ་ར་ཀུ་མར་ཞུ་དོ་ལགས། ཀུ་མར་གོ་སྐབས་ཕྲང་ཕྲང་ས་ར་ཕུལ་དོ། འགོ་བཙུགས་གནང་ཤིག། ལགས་སོ་ལགས། མེ་ཏོག་ཆུ་ཟིལ་གྱིས་མ་བཅོམ་ལས། སྲིད་ལྗོངས་ང་ཆགས་པའི་རེ་བ་ཡོད། སྲིད་ལྗོངས་ཁྱོད་ང་ལ་མ་བྱོན་ལས། མེ་ཏོག་ང་སིལ་གྱིས་བཅོམ་ཚར་ཡི། མེ་ཏོག་ང་སིལ་གྱིས་བཅོམ་ཚར་ཡི། ཕ་མེད་པ་སྲིད་ལྗོངས་ང་ཆགས་སའི་མེ་ཏོག་ཅིག་ལུ། ལུ་ཨིན། སྤང་གཤོང་ང་ཤ་ཆུ་ཡི་བི་ཀ་ས་བ་ཆེ་ཆུང་མིན་འདུག་མ། སྤང་གཤོང་ང་སྐམ་ཆ་ཆེ་ཆུང་དང་ས་བ་ཆེ་ཆུང་དེ་འདྲ་མེད། ས་བ་ཆེ་ཆུང་དེ་འདྲ་མེད། ལགས་སོ་ལགས། ཨམ་ཅིག་ལེགས་ཤོམ་སྦེ་བྱུང་མ་བཏུབ་ལགས། ལགས་སོ། ཀུ་མར་ཧན་ཏོ་ཏོ་སྦེ་ར་གོ་དེ་ག་ར་སྤྲོ་བ་བྱུང་བྱུངམ་སྨོ། ཏེ་ད་རེས་ད་མ་ཁྱོད་ར་ཚར་ཅིག་བློ་འདི་གིས་སྦེ་ཉན་ད་ག་དེ་སྦེ་ཐོན་ནུག་ག་ཏོ་གོ་ཤིག། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུང་དོ། ལགས་སོ་ལགས་སྦེ། ང་དགའ་གླིང་ནོར་གྱི་ལྗང་ས་ལས་ནམ་མཁའ་ལྷ་མོ་ཞུ་དོ་ལགས་ལགས་སྦེ། འདི་ཏོ་ཏོ་སྦེ་ག་ནམ་མཁའ། ཨེ་ལགས་ལགས་སྦེ། ང་འདི་ཏོ་ཏོ་ཨིན་ལགས། ནཱ་ལས་སྦེ་ལེགས་ཤོམ་སྦེ་བྱོན་ནུག་སྨོ་ལགས། ཡོད། འདི་ཏོ་ཏོ་སྦེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཁྱོད་ར་ཉན་སྦེ་སྡོད་སྡོདཔ་རིག་གསར་ཐོན་ནི་གི་ལས་རིམ་འདི་ང་བཅས་ཀྱིས་ནཱ་ལས་གོ་རིམ་སྒྲིག་སྦེ་ཕུལ་བའི་སྒང་ར་ཨིན། ནམ་མཁའ་གོ་སྐབས་ཕུལ་དོ། འགོ་བཙུགས་གནང་ཤིག་ལགས། ལགས་སོ་ལགས་ལགས་སྦེ། བཀའ་དྲིན་ཆེ་ལགས། ཏེ་ང་ཐུང་ཀུ་ཅིག་ཕུལ་ལགས། ད་ཉན་ཏེ་ར་ལགས། ལགས། འགོ་བཙུགས་གནང་ཤིག་ལགས། ནམ་མཁའ་གི་ས་དེ་ན་བ་མེ་བུ་ཅི་ག་ཏེ་རོ་བུ་ཅི་ག་ཏེ་རོ་ནི་ས་བ་མ་ད་བུ་ཅི་ག་ཏེ་རོ་བུ་ཅི་ག་ཏེ་རོ་ནི་ས་བ་མ་ད་ནམ་མཁའི་ཆ་དེ་རུང་ལགས་སོ། ག་ནི་བ་ཧན་ཏོང་ཏོ་སྦེ་ཐོན་ཏེ་ནམ་མཁའ་བཀའ་དྲིན་ཆེ། ད་རེས་ཉན་སྦེ་ར་སྡོད་ན་བཏུབ་གོ་ཤིག་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས་ནམ་མཁའ། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས་ཅོ། ག་གསུང་དོ། མོང་སྒར་ལས་ཀུན་བཟང་ཞུ་དོ་ལགས། ཀུན་བཟང་ཏེ་ད་ལྟོ་བཟུམ་ཅིག་འབད་བ་ཅིན་མོང་སྒར་ལུ་ག་ཅི་ར་འབད་དོ་ཏེ། དེ་ལགས་ཅོ་ནེ་སྦེ་ར། ད་རེས་ངལ་གསོ་སྦེ་ཨིན་ན། ཨིན་ལགས་ཅོ། ད་ངལ་གསོ་སྦེ་སྡོད་འབདཝ་ད་ཁྱོད་ར་གི་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཐོན་ནི་སྦེ་གྲལ་ཁར་གཏོགས་དོ་འོང་། ཀུན་བཟང་གོ་སྐབས་ཕུལ་གེ། འགོ་བཙུགས་གནང་ཤིག། ཨ་ཅོ་ཞབས་ཁྲ་འདི་ང་གིས་འདི་མི་ཤེས་ལགས། ཨ་ཅོ་གིས་ཅིག་འཐེན་གནང་མེན་ན། ད་ད་ལྟོ་འབད་བ་ཅིན་ཀུན་བཟང་ཁྱོད་ར་དྲག་དོ་འོང་བཏུབ་གོ་ཤིག། ཨ་ཅོ་ཅིག་འཐེན་གནང་མེན་ན། ད་ལྟོ་ཡ་ལགས་ཀུན་བཟང་། འོང་ལགས་ཅོ། ད་ཁྱོད་ཀྱིས་རྒྱང་བསྒྲགས་ཀྱི་ཐོག་ལས་ཉན་ནི་སྨོ་ཡང་ཅིན་ད་ལྟོ་ཉན་ནི་སྦེ་སྨོ་ཀུན་བཟང་། རྒྱང་བསྒྲགས་ཉན་ནི་ག་ར་ཨིན་ལགས། ཨ་ཅོ་རྒྱང་བསྒྲགས་ཀྱི་ཐོག་ལས་འཐེན་རུང་བཏུབ་ལགས། ལགས་སོ་བཏུབ། ང་གིས་ཐུང་ཀུ་ཅིག་ཕུལ་གེ། ཏེ་ད་ཅི་སྤུ་ན་ཁ་ལས་རྟ་མགྲིན་གྱིས་འཐེན་དགོ་པའི་སླབ་དོ། ཨིན་ནི་སྐད་འདི་ལེགས་ཤོམ་ཅིག་མེན། ཨིན་རུང་ཏེ་མར་ལས་ཞུ་བ་འབད་མི་འདི་ཚུ་གིས་མ་འཐེན་པ་ཅིན་ད་རུང་ཐུགས་མི་དགྱེས་འོང་ཟེར་མནོ་སྦེ་ཐུང་ཀུ་ཅིག་ཕུལ་གེ། བཏུབ་གོ་ཤིག། ལགས་སོ་ལགས་ཅོ། མེ་ཏོག་བཙུམ་ལྡན་ཁྱོད་མཐོང་མས། མེ་ཏོག་ཁ་འཇམ་ལྡན་ཁྱོད་ར་བལྟ་དགོ་ནོ། ནམ་ཁྱོད་ཉིད་དགེ་ཆོས་ཀྱི་གསུང་གི་ཚུལ། ཧ་པ་འདི་དགེ་ཆོས་ཀྱི་དྲི་བཟང་ཚུལ། དུ་ཧེ་འདི་དགེ་ཆོས་ར་དགོ་ནི་ཟེརཝ་མས། འཛམ་གླིང་ནང་ལུ་མཐོང་ནུག་བུམོ་ཁྱོད། ང་ཡང་འཛམ་གླིང་ནང་ལུ་མཐོང་ཡི། ཞིང་ཁམས་ནང་ལུ་འགྱོ་རུང་བུམོ་ཁྱོད། ང་ཡང་ཞིང་ཁམས་ནང་ལུ་འགྱོ་ནི། དམྱལ་བ་ནང་ལུ་སྐྱེ་རུང་བུམོ་ཁྱོད། ང་ཡང་དམྱལ་བ་ནང་ལུ་སྐྱེ་ནི། ངེ་གི་གཟུགས་ཀྱི་གྱིབ་མ་སྦེ་ཁྱོད། ཁྱོད་ཀྱི་གཟུགས་ཀྱི་གྱིབ་མ་སྦེ་ང་། ཁྱོད་ང་དང་མེད་པ་ཅིན། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས་ཅོ་བཀའ་དྲིན་ཆེ་ལགས་གནམ་མེད་ས་མེད། ལགས་སོ་བཀའ་དྲིན་ཆེ་ལགས་ཀུན་བཟང་། ལགས་སོ་ལགས་ཅོ་གནམ་མེད་ས་མེད། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས་ལེགས་སྦེ། ག་གསུང་དོ། བསམ་གྲུབ་ལྗོངས་མཁར་ལས་ལེགས་སྐྱིད་ཞུ་དོ་ལགས། ལེགས་སྐྱིད་བསམ་གྲུབ་ལྗོངས་མཁར་ལུ་ག་དེ་སྦེ་འདུག། ད་རིས་གནམ་སྤུ་སུ་ཅིག་སྦེ་འདུག་པོ་ཡང་ཅིན་ཉིམ་ཤར་སྦེ་འདུག་པོ་ཡང་ཅིན་ཆརཔ་རྐྱབ་ནི་སྦེ་ཏེ། ད་ལྟོ་ང་སྡོད་ས་ནང་འདི་ཧ་ལམ་གནམ་སྤུ་སུ་ཅིག་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་པས་སྨོ་ལགས། ད་རིས་འབྲུག་རྒྱལ་ཁབ་ཀྱི་ས་གནས་ག་ཏེ་གནམ་སྤུ་སུ་ཅིག་སྦེ་འདུག་པོ་ཏེ་ད་ཨ་ཙི་ཙི་དྲོད་འདི་བཏགས་ཅི་ན་སྨོ་ཤིག། ཨིན་མས་ལགས། ཐད་རི་བ་རི་ཨིན་མས་ཟེར་ཞུ་དོ་ལགས། ཏེ་ཁྱོད་ར་གི་ཁ་ཐུག་ལས་རིག་གསར་གྱི་གླུ་གཞས་ག་ནི་བ་ཧན་ཏོང་ཏོ་ཅིག་གྲ་སྒྲིག་རྐྱབ་རྐྱབ་འོང་། གོ་སྐབས་ཕུལ་གེ། འགོ་བཙུགས་གནང་ཤིག་ལགས། ལགས་སོ་ལགས། ཐག་རིང་ས་ཁྱོད་ཡར་མ་སོང་། ཐག་རིང་ས་ང་ཡར་མི་འགྱོ། ཐག་རིང་ས་ཁྱོད་ཡར་མ་སོང་། ཐག་རིང་ས་ང་ཡར་མི་འགྱོ། གཅེས་སེམས་ཅིག་ལུ་ག་དེ་འབད་རུང་ར། ཉམས་ཅིག་སྡོད་པའི་རང་དབང་མིན་འདུག། ལགས་སོ་ལགས། ད་ད་ལྟོ་གླུ་གཞས་འཐེན་སྡོད་པའི་གི་བར་ན་ར་སྟབས་མ་བདེཝ་ཅིག་ཐོན་ཟེར་ཞུ་ནི། ཏེ་ཁྱོད་ར་སྙན་གསན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་རུང་གོ་སྐབས་ལེན་གནང་འོང་མནོ་བའི་རེ་བ་ཡོད། ཏེ་ད་རུང་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་རིག་གསར་འཐེན་ནི་གི་ལས་རིམ་དང་གྲལ་ཁར་གཏོགས་མི་འདི་ཚུ་ལུ་འཕྲོ་མཐུད་དེ་སྦེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། འོ་ལགས་སྦེ་ནམ་མཁའ་ལྷ་མོ་ཞུ་དོ་ལགས། དགའ་གླིང་ལས་ནམ་མཁའ་གོ་སྐབས་ཕྲང་ཕྲང་ས་ར་ཕུལ་ད་གེ། འགོ་བཙུགས་གནང་ཤིག་ལགས། ལགས་སོ་ལགས། ཐུང་ཀུ་ཅིག་ཕུལ་གེ་ལགས། སྤུ་ན་ཁ་ལུ་ཏེ་སྦོམ་རྟ་མགྲིན་དང་ཏེ་རྡོ་རིང་ནང་ལུ་ཨའུ་གཉིས་ལུ་ངེ་ལས་ཞུ་མི་ཨིན་ཟེར་ན་ཞུ་ནི་ཨིན་ལགས། ལགས། བ་སང་སེང་གེ་གཅིག་པོ་ལྷ་ཡི་ལུ་ཡི་ ལགས་སོ། ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ནམ་མཁའ་ག་ར་གིས་ཏེ་ལེགས་ཤོམ་སྦེ་སྙན་གསན་སོང་མནོ་བའི་རེ་བ་ཡོད། བཀའ་དྲིན་ཆེ་ལགས། ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཉིནམ་ཆུ་ཚོད་2་དང་སྐར་མ་30་གི་རིག་གསར་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ཏེ་འདི་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་ག་ནི་བ་ཐུགས་དགྱེས་པའི་གི་སྒོ་ལས་གྲལ་ཁར་གཏོགས་ཏེ་གི་སྦེ་རིག་གསར་གྱི་གླུ་གཞས་འདི་ཚུ་རང་གི་འཆམ་མཐུན་ཕམ་སྤུན་ཆ་འདི་ཚུ་ལུ་ཏེ་འཐེན་པའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་ག་ར་གིས་སྤྲོ་བ་བསྐྱེད་དེ་གི་སྦེ་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། ཏེ་ད་རུང་ནཱ་ལས་མར་ཆུ་ཚོད་3་གྱི་ཚོང་འབྲེལ་གྱི་ལས་རིམ་འདི་རན་པ་ལུ་དུས་ཡུན་དག་པ་ཅིག་འདུག། དེ་གི་ནང་འཁོད་གོ་སྐབས་ལེན་མི་འདི་ཚུ་ལུ་ཕྲང་ཕྲང་ས་ར་ཏེ་འཕྲོ་མཐུད་དེ་སྦེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ། ང་འབད་བ་ཅིན་ཐིམ་ཕུག་ལས་བུམོ་ཚེ་རིང་དབང་མོ་ཞུ་དོ་ལགས། ཚེ་རིང་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཉི་མ་གི་ལྟོ་ཟ་ཡི་ག། ཟ་ཡི་ལགས། ད་ཅི་ལས་ར་ཟ་ཡི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཞབས་ཁྲ་འཐེན་ནི་གི་ལས་རིམ་འདི་ཕུལ་བའི་བསྒང་ར་ཨིན། ཚེ་རིང་ཁྱོད་ར་ཉན་སྦེ་སྡོད་དེ་འོང་སྟེ་སྨོ་ཤིག། ཨིན་ལགས། ཏེ་དབང་འདུས་ལས་ཨིན་མི་ག་ཆ་རོགས་དབང་ཆུ་ལུ་ཐུང་ཀུ་ཅིག་ཕུལ་གེ་ལགས། ལགས་སོ། འགོ་བཙུགས་གནང་ཤིག་ལགས། ལགས་སོ་ལགས། གངས་ལུ་གངས་ཀྱི་ཁ་འོག་ལྷོ་བའི་གངས་རི་གུ་ལུ་མེ་ལེ་རུ་མེ་ཏོག་སྦེ། རྒྱ་མཚོ་ཆེན་མོའི་སྦུག་ལུ་མེ་ཨ་ཧ་ཨ་ཧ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 ། ཉི་མའི་ཁ་བྲལ་བའི་ལྟད་མོ་མེ་ཏོག་ཉི་མ་ཨིན་ཏེ་ད། ཉི་མའི་ཁ་བྲལ་བའི་ཇོ་མོ་ལྷ་རི་ཉི་མ་ཨིན་ཏེ་ད། མི་ཁྲོམ་འཛོམས་ས་ལུ་བུ་ཆུ་ག་ཨིན་ཤེས་པས། ད་ཤ་འཛོམས་ས་ལས་བྱ་ར་བྱ་ཨིན་འོ། ཨ་ཧ་ཨ་ཧ་ཧ་ཧ། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ཚེ་རིང་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ག་ར་སྤྲོ་བ་བྱུང་བྱུངམ་འོང་། ཉན་སྦེ་ར་སྡོད་གནང་བཏུབ་གོ་ཤིག། ལགས་སོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུང་དོ། ང་བསམ་གྲུབ་ཨོ་རོང་ལས་ཀརྨ་གཡང་འཛོམས་ཞུ་དོ་ལགས། ཀརྨ་གཡང་འཛོམས་ག་ཏེ་ལས་ལོ་ལགས། ཨོ་རོང་ལས་ལགས། ག་དེ་སྦེ་ཀརྨ་འདི་ཏོག་ཏོ་སྦེ་ག་ཨོ་རོང་ལུ། ཡོད་ལགས། ལེགས་ཤོམ་སྦེ་ཡོད། ད་ལྟོ་ཏེ་ངེའི་བུ་འདི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་རིག་གསར་ཐོན་ནི་གི་ལས་རིམ་འདི་གོ་རིམ་སྒྲིག་སྦེ་ཕུལ་ག་ར་ཨིན། ཀརྨ་ཁྱོད་ར་